དེ་ལས་འབདན་ཐེབས་ཨིན་ནི་འདི་གིས་མེན་ནམ་ཟེརཝ་ད་ལུ་དེ་ཡང་མེན་ཟེར། ཤེས་རིག་བློན་པོ་གིས་ཞུ་མི་ནང་དེ་སྦེ་འབད་དགོ་མི་དེ་ཡང་སྤ་རོ་དང་བསམ་རྩེ་གི་ཤེས་རིག་མཐོ་རིམ་སློབ་གྲྭ་གཉིས་ནང་ལས་མཐར་འཁྱོལ་མི་སློབ་དཔོན་600དེ་ཅིག་མགྱོགས་པ་ར་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལས་ཕར་བཏང་འོང་ཟེར་ཨིན་མས། ཏེ་ཁོང་གཏན་འཇགས་ཀྱི་ལས་བྱེདཔ་ཚུ་ཕར་བཙུགསཔ་ད་ལུ་ཏེ་ཁག་འབག་གི་ལས་བྱེདཔ་ཚུ་དུམ་གྲ་ཅིག་ཏེ་ད་རུང་བཏོན་བཞག་བཞགཔ་མ་གཏོགས་ཏེ་ཁོང་མ་པ་ལས་ཞབས་ཏོག་མི་དགོ་ཟེར་མེན་པས། ཏེ་ནཱ་ང་ར་འདི་ཚར་གཅིག་ག་ར་ལུ་ཏེ་རྫོང་ཁག་གི་ཤེས་རིག་འགོ་དཔོན་ཚུ་ལུ་དྲིས། ཏེ་ང་ར་གིས་ཏེ་ར་ཡ་མི་སྟོབས་འགོ་དཔོན་ཚུ་ལུ་དྲིས་སྦེ་འབདཝ་ད་ལུ་ད་དུམ་གྲ་ཅིག་ཏེ་ད་ལྟོ་གཏན་འཇགས་ཀྱི་ལས་བྱེདཔ་ཚུ་བཙུགས་ཚར་བའི་ཤུལ་ལུ་ད་རུང་ཏེ་དགོཔ་ལེ་ཤ་ར་ཐོན་འོང་ལགས། ཨ་ནི་དང་འཁྲིལ་ཏེ་གིས་ད་རུང་ལོག་བཙུགས་ནི་གི་ཏེ་འཆར་གཞི་ཡོད། བློན་པོ་གིས་འབད་བ་ཅིན་དུས་ཅི་ཁག་འབག་གི་གནས་ཡུན་ཚང་མི་ཁག་འབག་གི་སློབ་དཔོན་200མ་ལམ་ཅིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། འབྲུག་མཉམ་རུབ་ཚོགས་པ་གིས་ཏེ་གཞུང་སྐྱོང་ནི་འགོ་བཙུགས་ཏེ་གིས་སྦེ་ལོ་བཞི་ལང་སྟེ་ཡོད་རུང་ད་ལྟོ་ཡང་སྐྱེད་མའི་འཐུས་བྱིན་ནི་འདི་ཁས་བླངས་ཏེ་ཏེ་འགྲུབ་མ་ཚུགས་པར་ཡོདཔ་ཨིན་པས། ཏེ་ད་རེས་རྒྱལ་ཡོངས་ཚོགས་འདུ་གི་དྲི་བཀོད་ཀྱི་ལས་རིམ་དེ་ནང་ལུ་གསོ་བའི་བློན་པོ་ལུ་གནད་དོན་འདི་གུ་ལུ་སྙན་ཞུ་ཕུལ་དགོ་པའི་ཞུ་བའི་སྐབས་ལུ་བློན་པོ་གིས་དེ་གི་སྐོར་ལས་ལཱ་ཚུ་འབད་བའི་སྒང་ར་ཡོད་རུང་འཐུས་བྱིན་ནི་གི་ཐད་ཁར་ལུ་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲི་འགྱོཝ་ད་ལུ་འགྱོ་ནི་ལུ་རག་ལས་འོང་ཟེར་ཞུ་ཡི། ཁ་ཐོད་ལ་ཡ་གི་འཐུས་མི་བསྟན་འཛིན་གྱིས་ཞུ་མི་ནང་སྐྱེད་མའི་འཐུས་བྱིན་མི་དེ་གིས་ཨམ་སྲུ་ཚུ་གིས་ཨ་ལུ་མང་སུ་སྦེ་སྐྱེ་ནི་གི་སེམས་ཤུགས་ཐོབ་ནི་ཨིནམ་ལས་དེ་གིས་རྒྱལ་ཁབ་ནང་ལུ་ཨ་ལུ་སྐྱེ་བའི་ཚད་གཞི་མར་ཕབ་འགྱོ་མི་གི་དཀའ་ངལ་སེལ་ནི་ལུ་ཕན་ཐོགས་འོང་ཟེར་ཨིན་མས། དེ་གུ་ནད་ཡམས་ཀོ་བིཌ་དེ་གིས་བཟའ་ཚང་ལེ་ཤ་ཅིག་ལུ་ཐོ་ཕོག་སྟེ་ཡོདཔ་ལས་འཐུས་བྱིན་མི་དེ་གིས་ཁོང་ལེ་ཤ་ཅིག་ལུ་ར་ཕན་ཐོགས་ནི་མས་ཟེར་ཞུ་ཡི། ཏེ་ང་བཅས་ར་མི་རྗེ་གསོ་བའི་བློན་པོ་གིས་སྦེ་ཏེ་མེ་ཊར་ནི་ཊི་ཨེ་ལའུ་ཝནསི་འདི་ཏེ་ང་བཅས་ར་ཨ་ལུ་སྐྱེ་མི་གི་འཐུས་འདི་གི་ཁས་བླངས་འབད་མི་འདི་ཏེ་ཚོགས་ཐེངས་ཀྱི་གསུམ་པ་དེ་ཅིག་ནང་ལས་ཏེ་1000 golden days ཟེར་ཏེ་གནམ་མེད་ས་མེད་མིང་ཡང་ཏེ་མཚན་གནམ་མེད་ས་མེད་ལེགས་ཤོམ་བཏགས་གནང་ཡི། འདི་1000 golden days འདི་1000 year སྦེ་མ་ལུསཔ་སྦེ་ཏེ་ཁྲལ་ར་གནང་ཚུགསཔ་ཅིག་སྦེ་ཏེ་ག་ནི་གིས་ན་ཏེ་འདི་མ་ལུསཔ་འོང་ཟེར་མནོ་ཡི་ཟེར་ཞུ་ནི་སྦེ་ཨིན་ལགས། ལུས་མ་བཅུག་ཟེར་ཏེ་སྨོན་ལམ་བཏབ་དོ། འདི་ལུ་གསོ་བའི་བློན་པོ་གིས་སྐྱེད་མའི་འཐུས་འདི་ཨའི་དང་ཨ་ལུའི་འཕྲོད་བསྟེན་གྱི་སྲིད་བྱུས་འོག་ལུ་སྦེ་བྱིན་འོང་ཟེར་ཨིནམ་ད་སྲིད་བྱུས་འདི་ཨའི་དང་ཨ་ལུའི་འཕྲོད་བསྟེན་ཞབས་ཏོག་དང་མ་དངུལ་གྱི་རྒྱབ་སྐྱོར་བྱིན་ནི་ལུ་དམིགས་ཡུལ་བསྐྱེདཔ་ཨིན་མས། ཏེ་ད་རེས་ལྷན་ཁག་གི་ཞབས་ཏོག་ཚུ་ཧ་ལམ་ཅིག་ཡར་དྲག་བཏང་ཚར་ཏེ་འབད་རུང་འཐུས་བྱིན་ནི་གི་ཐད་ཁར་ལྷན་ཁག་གི་རྒྱུན་སྐྱོང་མ་དངུལ་ནང་ལས་བཏང་དགོཔ་ལས་འགོ་བཙུགས་མ་ཚུགས་ཟེར་ཞུ་ཡི། ད་འཛིན་སྐྱོང་གི་མ་དངུལ་གྱི་གནས་སྟངས་འདི་དྲག་དྲག་འགྱོ་བ་ཅིན་འདི་ཨ་ནི་ཕུལ་ནི་གི་ང་བཅས་གསོ་བའི་ལྷན་ཁག་གི་ཧོངས་ལས་འདི་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་20་རྒེད་འོག་205གི་ཨམ་སྲུ་ཨ་ལུ་སྐྱེ་ནི་ཡོད་མི་འདི་ཚུ་གི་ཐོ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་MCH tracking system ཟེར་སླབ་མས་ལགས། ཨ་ནི་འདི་ཚུ་ག་ར་ང་བཅས་ཀྱིས་བཀལ་ཏེ་གིས་ད་རེས་ག་ར་ང་བཅས་ཀྱིས་མོ་ནི་ཊར་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཚོགས་ཁང་གི་ཕྱི་ཁར་སྦེ་ང་བཅས་རྒྱང་བསྒྲགས་ཀྱིས་གསོ་བའི་བློན་པོ་ལུ་དྲི་བ་ཞུ་བའི་སྐབས་བློན་པོ་གིས་གསུངས་མི་ནང་འཐུས་འདི་ག་དེམ་རེ་བྱིན་ནི་ཨིན་ན་ཐག་མ་བཅད་པར་ཡོད་ཟེར་ཨིན་མས། ཨིན་རུང་འཐུས་འདི་ཨ་ལུ་ཕོག་ནང་ཆགས་པའི་ཉིནམ་ལས་ལོ་2མ་ལངམ་ཚུན་ཚོད་བགོ་བཤའ་རྐྱབ་སྟེ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ད་རེས་རྩི་རང་ལུ་ཏེ་ཚོགས་པའི་གི་ཡོངས་ཁྱབ་དྲུང་ཆེན་དང་ཚོགས་པའི་གི་འདེམས་ངོ་གསུམ་གསལ་བསྒྲགས་འབད་དེ་སྦེ་ཡོདཔ་ཨིན། ཚོགས་པའི་ཡོངས་ཁྱབ་དྲུང་ཆེན་འདི་ལྷུན་རྩེ་ལས་ཀུན་ལེགས་དབང་འདུས་ཨིནམ་ད་ཁོ་གིས་མི་མང་སྲིད་བྱུས་ནང་ལུ་གཙུག་ལག་མཐོ་རིམ་ཤེས་ཡོན་གྱི་ཤེས་ཚད་སྦྱངས་ཡོདཔ་ཨིན་མས། ཏེ་ཁོ་གིས་ལོ་31དེ་ཅིག་གི་རིང་གཞུང་གི་ལས་སྡེ་ཁག་ཚུ་ནང་ལུ་ཕྱག་ཞུ་ནུག། དེ་ལས་སྐྱེས་ལོ་54ལང་མི་ཀེ་ཝལ་རམ་ཨ་དྷི་ཀ་རི་འདི་གསེར་གྱི་ཐང་རྩི་རང་སྟོད་ཀྱི་འདེམས་ངོ་ཨིན་མས། ཁོ་གིས་ཚོང་རིག་ནང་ལུ་གཙུག་ལག་མཐོ་རིམ་ཤེས་ཡོན་གྱི་ཤེས་ཚད་ཡོདཔ་ད་ཁོ་གིས་ལོ་10དེ་ཅིག་གི་རིང་སྒེར་སྡེ་ནང་ལུ་ལཱ་འབད་དེ་ཡོདཔ་མ་ཚད་སྤྱི་ལོ་2018ལུ་འབྲུག་ཕུན་སུམ་ཚོགས་པའི་འདེམས་ངོ་སྦེ་བཅའ་མར་གཏོགས་ཡོདཔ་ཨིན་མས། ཏེ་འབྲུག་རྗེས་སྒང་རྩེ་ས་གི་འདེམས་ངོ་འདི་སྐྱེས་ལོ་46ལང་མི་ག་ནེཤ་མཱན་གུ་རུང་འདི་ཨིནམ་ད་ཁོ་གིས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གི་ལེགས་སྦྱར་བ་དང་སློབ་དཔོན་སྦེ་ཕྱག་ཞུ་ནུག། དེ་ལས་སྐྱེས་ལོ་40ལང་མི་སུ་ཟན་བླ་མ་འདི་གསར་སྤང་རྫོང་ཁག་ཤོམ་སྤང་ཁ་འདེམས་ངོ་ཨིན་མས། མོ་གིས་ཚོང་རིག་ནང་ལུ་གཙུག་ལག་མཐོ་རིམ་ཤེས་ཡོན་གྱི་ཤེས་ཚད་ཡོདཔ་ད་ལོ་18དེ་ཅིག་གི་རིང་འབྲུག་གི་དངུལ་ཁང་དང་སྒེར་སྡེ་ནང་ལས་ཕར་ཕྱག་ཞུ་ཡོདཔ་ཨིན་མས། ཏེ་འབྲུག་མཐུན་སྒྲིལ་ཚོགས་པ་གིས་ད་རེས་ཀྱི་འདེམས་ངོ་གསུམ་བརྩིས་ཏེ་བསྡོམས་ཀྱིས་ཚོགས་པའི་འདེམས་ངོ་15གསལ་བསྒྲགས་འབད་ཡོདཔ་ཨིན། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་གིས་ད་རེས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གི་མཐར་འཁྱོལ་མཛད་སྒོའི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། བཟོ་སྐྲུན་ལས་སྡེ་དེ་ཚུ་ནང་ལུ་ལཱ་འབད་མི་དེ་ཚུ་གིས་ལཱ་གཡོག་བྱང་འོང་མནོ་བའི་གི་ཚ་གྱང་ལས་བརྟེན་ཏེ་གིས་སྦེ་དབང་བཙོང་འདོད་སྤྱོད་དང་བརྙས་བཅོས་བྱུང་མི་ཚུ་གི་སྐོར་ལས་དབང་འཛིན་ཚུ་ལུ་སྙན་ཞུ་མི་འབད་དོ་ཡོདཔ་ཨིན་པས། འབྲུག་མཉམ་རུབ་ཚོགས་པ་གིས་སྐྱེད་མའི་གི་འཐུས་འདི་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་སྒྲིང་སྒྲི་འགྱོཝ་ད་ལུ་བྱིན་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ཏེ་མང་ཤོས་ཅིག་ཉིམ་ཤར་ཏེ་སྦེ་སྡོད་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་ར་ཏེ་ད་ལས་ཕར་ཆུ་ཚོད་72ཀྱི་རིང་ལུ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་ཀྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་འཕྲོ་མཐུད་ཀྱི་ནང་ལུ་ཏེ་རྒྱལ་ཁབ་ནང་ལུ་ཅ་ནམ་གྱི་གོང་ཚད་ཏེ་ཡར་སེང་འགྱོ་དོ་ཡོད་པའི་གི་གནས་སྟངས་ཀྱི་སྐོར་ལས་རྒྱལ་ཡོངས་ཚོགས་འདུ་གི་ཚོགས་ཁང་ནང་ལུ་ཏེ་ད་དྲི་བཀོད་ཀྱི་ལས་རིམ་བྱུང་སྟེ་ཡོད་པའི་གི་གནད་དོན་གུ་ལུ་ཏེ་ད་ཅི་གྲོས་བསྡུར་འབད་དེ་ཡོད་མི་འདི་ནཱ་ལས་མར་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་ནི་ཟེར་ཞུ་ནི། བཀའ་དྲིན་ཆེ། སྤུ་ན་ཁ་རྫོང་ཁག་གླིང་བུ་རྒེད་འོག་དོམ་པ་ལ་སྤྱི་འོག་ནང་ཡོད་པའི་དོམ་པ་དགོན་པའི་ལྷ་ཁང་འདི་རྫོང་ཁག་གི་མ་དངུལ་རྒྱབ་སྐྱོར་གནང་ཡོད་པའི་གུ་སྦྱིན་བདག་འབྱོར་པ་ཅན་ཚུ་གིས་རྒྱབ་སྐྱོར་གནང་སྟེ་ཕྱི་སྒྲུབ་ནང་སྒྲུབ་རྟེན་དང་བརྟེན་བཅས་པ་སྦེ་ཉམས་གསོ་ཞུ་ཡོདཔ་ལས་རང་ཟླ་10པའི་ཚེས་4ལུ་གསེར་ཏོག་བཀལ་ཏེ་རང་ཟླ་10པའི་ཚེས་8ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་བཀྲ་ཤིས་རབ་གནས་གནང་ནི་དང་ཚེས་9ལུ་མགོནམ་སྟོང་ཚོགས་ཕུལ་ནི་ཨིནམ་ལས་དད་ཅན་སྦྱིན་བདག་དང་སྐལ་ལྡན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། དེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏུ་དངུལ་ཀྲམ་885སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། ཁྱེད་གཉིས་ཀྱི་འཆར་གཞི་གི་སྐོར་ལས་ང་བཀྲ་ཤིས་ཤེས་ཏེ། དེ་མ་ཚད་ད་རེས་ནངས་པ་ལོ་ཊ་རི་ཟེར་མ་བཙོང་མི་ཧ་ལམ་འདུག་ཟེར་ཧ་གོ་ཡི་མས། ལགས་སོ། ད་ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་གི་ལས་རིམ་ནང་ལུ་ཏེ་གཙོ་བོ་ར་ད་ད་རེས་ང་བཅས་ར་ད་རྒྱལ་ཁབ་ནང་ལུ་ ཏེ་ནད་ཡམས་ལས་བརྟེན་ཏེ་ཟེར་རུང་འདྲ། དེ་ལས་འདི་བཟུམ་སྦེ་ད་ང་བཅས་ར་ཕྱིའི་རྒྱལ་ཁབ་ཀྱི་ཏེ་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ད་ཅ་ནམ་གྱི་གོང་ཚད་འདི་ཚུ་ཡར་འཕར་འགྱོ། དེ་ལས་ད་རེས་ང་བཅས་ར་ཏེ་སྤྱི་ཚོགས་ནང་ལས་ཕར་ཏེ་ཁྲལ་དང་ང་བཅས་དངུལ་ཕོགས་ཡར་སེང་གི་ལོ་རྒྱུས་འདི་ཚུ་དང་དེ་ལས་དངུལ་ཕོགས་བསྐྱར་བཟོ་གི་ལོ་རྒྱུས་འདི་ཚུ་ཐོན་པའི་སྐབས་ལུ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁྲོམ་ཁ་ལུ་ཏེ་ད་ག་ཅི་གི་ཐད་ལས་འབད་རུང་ཏེ་ཨ་ཙི་ཙི་ཏེ་གོང་ཚད་ཡར་འཕར་འགྱོ་ནི་གི་ཏེ་ལོ་རྒྱུས་འདི་ཚུ་ཐོནམ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ར་བསྟན་རྒྱས་ལྷན་ཁག་ནང་ལས་ཏེ་མི་རྗེ་དང་དེ་བཟུམ་སྦེ་ར་ཏེ་ང་བཅས་ནཱ་སྤྱི་ཚོགས་ཀྱི་འཐུས་མི་ནཱ་བཞུགས་ཞིནམ་ལས་སྦེ་ད་འདི་གི་གནད་དོན་འདི་ཚུ་གུ་གསུང་གྲོས་ཅིག་ག་དེ་སྦེ་གནང་དོ་ག། ད་ལས་ཕར་གྱི་ཏེ་བཅོ་ཐབས་ཅིག་ག་དེ་སྦེ་ཡོད་ག། དེ་གུ་གཞི་བཞག་ཞིནམ་ལས་སྦེ་ང་བཅས་གྲོས་བསྡུར་གྱི་ལས་རིམ་འདི་ཕུལ་ཞུ་ནི། ད་ལས་རིམ་འདི་འཕྲོ་མཐུད་དེ་ར་ཕུལ་གེ། ད་ངེའི་སྐུ་མགྲོན་འདི་ཏེ་ལོགས་སུ་སྦེ་ངོ་སྤྲོད་དང་འདི་ཚུ་ཞུ་དགོཔ་མེད་ཞུ་ནི་ལགས། ད་ཕྲང་ཕྲང་ས་ར་ད་དུས་ཚོད་གནམ་མེད་ས་མེད་འཕྲོ་བརླག་མ་བཏང་བར་སྦེ་ད་ལོག་སྟེ་ར་ང་བཅས་ནཱ་མི་རྗེ་ལུ་ཨ་ནི་ཞུ་ད་གེ་ལགས། ད་ད་ལྟོ་ང་གིས་ད་ནཱ་ཞུ་དོ་བཟུམ་སྦེ་ལགས། ད་ད་རེས་ཏེ་ང་བཅས་ར་རྒྱལ་ཁབ་ནང་ལུ་གནས་སྟངས་འདི་ཚུ་ཐོན་འབདཝ་ད་དང་པ་ཅིག་ལུ་ང་བཅས་ར་ད་ཅ་ནམ་གྱི་གོང་ཚད་དང་འདི་ཚུ་གུ་ཁྲལ་བཀལ་ཡོད་ཀྱི་ལོ་རྒྱུས་འདི་ཚུ་ཐོན། གཉིས་པ་ཟེརཝ་ད་ང་བཅས་དངུལ་ཕོགས་ཀྱི་ལོ་རྒྱུས་ཏེ་དངུལ་ཕོགས་བསྐྱར་བཟོ་གི་ལོ་རྒྱུས་འདི་ཚུ་ཐོན། ད་རུང་འདི་གིས་མ་དོ་བར་ད་རེས་ང་བཅས་ར་ད་ཁྱིམ་དང་འདི་ཚུ་གི་ཏེ་ང་བཅས་ར་རྒྱུ་དངོས་ཀྱི་ཁྲལ་གྱི་ལོ་རྒྱུས་ཅིག་ཐོན་སྦེ་འབདཝ་ད་ལུ་ད་འདི་གུ་ཁྲལ་འདི་ཚུ་འབོར་ཆེ་ཏོག་ཏོ་བཀལ་ཡི་ཟེརཝ་ད་ལུ་ད་ང་བཅས་མི་སེར་ལྷན་རྒྱས་ད་འདི་ལུ་རྣམ་རྟོག་ལང་སྟེ་གིས་སྦེ་ཧེ་མ་ལས་ར་ང་བཅས་ཚོང་གི་གོང་འདི་ཚུ་ཡར་འགྱོཝ་མས་ཟེར། ད་ཁྱིམ་གྱི་ཁང་གླ་འབད་རུང་འདྲ་ག་ཅི་གི་ཐད་ལས་འབད་རུང་ཡང་ད་ང་བཅས་ར་ཅ་ནམ་གྱི་གོང་འདི་ཚུ་ག་ར་ཡར་འཕར་འགྱོ་ནི་མས་ཟེར་གྱི་གནམ་མེད་ས་མེད་རྣམ་རྟོག་ལང་སྟེ་གིས་སྦེ་ཏེ་ད་རེས་ཨ་ནི་བཟུམ་ད་ད་རེས་མ་པ་ད་རེས་བཅའ་ཁྲིམས་འདི་ཚུ་གུ་གསུང་གྲོས་གནང་མི་ག་མེད། ཨ་ནི་འབདཝ་ད་ཨ་ནི་གུ་ཅིག་དོགས་སེལ་ཅིག་ད་མི་རྗེ་ཁ་ཐུག་ལས་གནང་བཀའ་དྲིན་བསྐྱང་དགོ་ནི་མས་ལགས། ལགས་སོ་ལགས། ད་རུང་ཡང་ཚར་དུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་དེ་སྦེ་ར་ཚོར་སྣང་འདི་ཡང་ཤ་ཐོབ་འབད་རུང་ཡང་ཚོར་སྣང་འདི་དེ་སྦེ་ར་འབྱུང་དོ། ནཱ་ཁྲོམ་ནང་ལས་ཕར་མི་སེར་གྱི་སེམས་ཁ་ལུ་འབད་བ་ཅིན་ཏེ་འདི་ཨ་ཙི་ཙི་ད་ལོ་སྦེ་ཨ་ཚུབ་བཟུམ་ཅིག་ཡང་ཆོག་མས། ག་ཅི་སྨོ་ཟེར་བ་ཅིན་ད་རེས་ཁྲལ་ཡར་སེང་ཟེར་ཁྲལ་གནམ་མེད་ས་མེད་སྟབས་མ་ཚུགས་པའི་གི་ཡང་ཅ་ལ་གི་གོང་གནམ་མེད་ས་མེད་སྦོམ་སྦེ་ཏེ་ཡར་སེང་འགྱོ་ནི་གི་ཁྲལ་འདི་མེན་ཟེར་ཞུ་ནི་མས། དཔྱེ་འབད་བ་ཅིན་ད་རེས་ཨ་ཙི་ཙི་དེ་སྦེ་སླབ་དགོ་མི་ཅིག་སི་མེནཊ་ཨ་ནི་སི་མེནཊ་གི་འདི་འོང་ཟེར་ལ་ལུ་ཅིག་གིས་དེ་སྦེ་མནོ་དོ་འོང་ལགས། ད་སི་མེནཊ་གི་འདི་རུང་ཁྲལ་ཨ་ཙི་ཙི་བཀལ་ཡི་ལགས། བཀལ་མི་འདི་ཏེ་ང་བཅས་ར་མ་སྤྱི་ཚོགས་ནང་ལས་ད་རུང་ཨ་ཙི་མང་སུ་ཅིག་བཀལ་དགོ་པས་ཟེར་མི་ཅིག་དེ་སྦེ་ཐོན་འོང་ཡི། ད་ལྟོ་མ་ཏེ་ཚོགས་སྡེ་ནང་ལས་ལོག་མ་འོང་ང་བཅས་འབད་ས། ཏེ་འདི་སི་མེནཊ་གི་ཡང་ཏེ་ང་བཅས་ནཱ་མ་པ་ར་སི་མེནཊ་གི་ད་རུང་ང་བཅས་ར་གི་སི་མེནཊ་བཟོ་མི་འཕྲུལ་ཁང་གསུམ་དེ་ཅིག་འདུག་ལགས། ཏེ་ཁོང་ག་ར་ཁོང་གིས་བཟོ་མི་སི་མེནཊ་འདི་བྱེམ་འདི་ང་བཅས་ཀྱིས་ཉོ་མི་ཚུགས་པས་ལགས། འབྲུག་རྒྱལ་ཁབ་ནང་འདི་ཁོང་ར་གིས་འདི་ནང་ལས་དཔྱེ་འབད་བ་ཅིན་བརྒྱ་ཆ་ལས་འབད་བ་ཅིན་60་དེ་ཅིག་འདི་ཁོང་ཕྱི་ཁར་ར་བཙོང་མི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་ཨ་ནི་གི་ཁྲལ་ཡར་སེང་འགྱོ་ཅི་ང་བཅས་ཁྱིམ་གྱི་ཁང་གླ་དང་འདི་ཚུ་ཡར་སེང་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱི་ཁ་ལས་འབག་འོང་དགོཔ་མེད་པས་ལགས་སི་མེནཊ་འདི། ཅིག། དེ་ལས་གཞན་གྱི་ཅ་ལ་འདི་ཚུ་འདི་ཁྱིམ་བཟོ་ནི་གི་ཀོན་སི་ཊ꯭ރག་ཤཱན་མེ་ཊི་རི་ཡལ་གྱི་ཅ་ལ་གནམ་མེད་ས་མེད་ཡར་སེང་འབད་འབདཝ་འདི་ང་གིས་མ་མཇལ་ཟེར་ཞུ་ནི་སྦེ་ཨིན་ལགས། དཔྱེ་འབད་བ་ཅིན་སི་ཊིལ་དང་ཨའི་རོན་དང་འདི་ཚུ་གི་ཡར་སེང་འབད་འབདཝ་མེད་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་གིས་ཨ་ནི་འདི་ཚུ་འདི་དེ་སྦེ་ར་ཤེས་ཐོབ་སྦེ་ཡང་ལེགས་ཤོམ་ཅིག་སྦེ་མ་མཁྱེན་ནི་འདི་གིས་དེ་སྦེ་ཡར་སོངམ་མེན་ན་ཟེར། ཏེ་ཨིན་ཅི་མིན་ཅི་ཁྱིམ་གྱི་ཁང་གླ་འདི་ཚུ་ཡར་སེང་འགྱོ་དགོཔ་མེད་ལགས། ཏེ་ཡར་སེང་འགྱོ་དགོ་མི་ཅིག་འདི་མ་པ་པོ་རོ་པར་ཊི་ཊེགསི་ཟེར་ཏེ་རྒྱུ་དངོས་ཀྱི་ཁྲལ་ཅིག་ཏེ་1%་བཀལ་ནི་འདི་གིས་ཨ་ནི་གི་མནོ་བསམ་བཏང་བཏངམ་ལགས། དེ་འབདཝ་ད་འདི་གནམ་མེད་ས་མེད་སྦོམ་སྦེ་ཡར་སེང་ཁོང་གི་ཁྲལ་སྦྱིན་བདག་འདི་ཚུ་གི་ཁྱིམ་གྱི་སྦྱིན་བདག་འདི་ཚུ་གིས་ཁྲལ་གནམ་མེད་ས་མེད་སྦོམ་སྦེ་བཏབ་དགོཔ་ར་མི་འཐོན་ཟེར་ཞུ་ནི་སྦེ་ཨིན་ལགས། འདི་བིལ་ཌིང་ཅིག་གི་ཏེ་1%་སྦེ་འབདཝ་ད་གནམ་མེད་ས་མེད་སྦོམ་སྦེ་ག་ནི་ཡང་མི་འཐོན། འདི་ཡང་ཁོ་ར་གི་ཨིན་ཀམ་རེནཊ་ཨིན་ཀམ་ནང་ལས་འདི་ཁྲལ་འདི་བཏབ་དགོཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་མི་སེར་ལུ་བཀལ་ནི་མེན་པས་ལགས། ཁྱིམ་ནང་སྡོད་མི་ལུ་བཀལ་ནི་མེན་པས་ལགས། ཨ་ནི་འདི་ཁོང་གིས་བཀལ་ཡང་མི་ཚུགས། བཀལ་ནི་ཡང་མི་འོང་། ཏེ་བཀལ་དགོཔ་ཡང་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ང་བཅས་དེ་སྦེ་འདི་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་འདི་གནམ་མེད་ས་མེད་ཁྱིམ་གྱི་ཁང་གླ་དང་འདི་ཚུ་ཡར་སེང་འགྱོ་དགོཔ་འདི་ང་གིས་འདི་མ་མཇལ། མི་འགྱོ་འོང་ཟེར་ར་མནོཝ་མས་ལགས། ད་རེས་ལས་ཡར་སོང་པ་ཅིན་ལྟ་བུ་ན་བུ་ར་ཡར་མ་པ་ཁང་གླ་འདི་ཡར་སེང་འབད་དེ་ར་སྡོད་ཡི། ཁོང་ཚ་ཚ་གིས་དེ་འབདཝ་ད་ཨ་ནི་ཁྲལ་གྱིས་འབད་དེ་གིས་འབད་དེ་ཡར་སེང་མི་འགྱོ་ཟེར་ཞུ་ནི་སྦེ་ཨིན་ལགས། ཁོང་གི་རེན་ཊལ་ཨིན་ཀམ་ནང་ལས་འབད་དོ་བ་ལགས་ཁྲལ་འདི། ཨ་ནི་འབད་ནི་འདི་གིས་ཏེ་ཕར་མི་སེར་ལུ་ཁང་གླ་འདི་ཁོང་གིས་ཡར་སེང་རྐྱབ་པ་ཅིན་ཏེ་ཁོང་གི་ཁྲལ་འདི་ཡང་ཡར་སེང་འགྱོ་འོང་པ་ལགས། ཨ་ནི་འབད་ནི་འདི་གིས་འདི་ལུ་འདི་མི་རྐྱབ་འོང་ཟེར་ར་ཨིན་ལགས། ཏེ་ཅ་ལ་གི་ཡང་ད་ཅི་ང་ཞུ་དོ་བཟུམ་སྦེ་ར་ཨིན། གནམ་མེད་ས་མེད་རྣམ་པ་སྣ་ཚོགས་རོགས་ལྟ་བུ་ན་བུ་ར་དགོ་མི་ཅ་ལ་ཁྱིམ་ནང་ལུ་དགོ་མི་ཅ་ལ་དང་ལྟ་བུ་ན་བུ་ར་ང་བཅས་ལུ་བཀབ་དགོ་པ་གནམ་མེད་ས་མེད་དགོ་མི་གི་ཅ་ལ་འདི་ཚུ་ལུ་ཁྲལ་གནམ་མེད་ས་མེད་ཡར་ནམ་མཁའ་ལུ་བཀལ་བཀལཝ་ཡོད་ར་མེད་ཟེར་ཞུ་ནི་སྦེ་ཨིན་ལགས། ཨ་ཙི་རེ་ཡོད། ཏེ་འདི་ཡང་མང་སུ་ཅིག་ར་རོགས་ཅ་ལ་ཆམ་ཆིམ་འདི་ཚུ་ཨིན། ཨ་ནི་གི་སྟབས་མ་བདེ་སྦོམ་སྦེ་འདི་མི་ཐོན་སྨོ་ཟེར། ཨིན་དེ་འབད་ས་ཅིག་རུང་དེ་སྦེ་ར་ཨིན། ད་སྟབས་མ་བདེ་སྦོམ་སྦེ་ཐོན་འོང་། རྒྱལ་ཁབ་ནང་ས་མེད་མི་སེར་ལུ་སྟབས་མ་བདེ་ཐོན་འོང་འབད་བ་ཅིན་ཏེ་འདི་ང་བཅས་སྤྱི་ཚོགས་ནང་འབད་སྦེ་བསྒྱུར་བཅོས་འབད་ནི་གི་ཅིག་ཨིན་པས། ཏེ་འདི་འབད་བཏང་ད་པ་ལགས། ལྟ་བུ་ན་བུ་ས་ཅིག་འབད་ཞིནམ་ལས་ཨིན་ཅི་མིན་ཅི་འདི་ར་བཞག་དགོ། ད་ལོ་ལོ་སྦེ་ཏེ་ལོ་བཅུ་ཕྲག་བཅུ་ཕྲག་སྦེ་བཞག་དགོཔ་ཟེར་ཡོད་ར་མེད་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་དེ་སྦེ་སྟབས་མ་བདེཝ་འདི་མི་ཐོན་སྨོ། ང་བཅས་ ལྟ་རྟོག་ལེགས་ཤོམ་སྦེ་འབད་གེ་ཐོན་མི་བཅུག་ཟེར་ཞུ་ནི་སྦེ་ཨིན་ལགས། ལགས། མི་རྗེ་ལུ་ཨ་ནི་འཕྲོ་མཐུད་དེ་ར་ཅིག་ཞུ་གེ་ལགས། ད་ད་ལྟོ་མི་རྗེ་གསུངས་ཏེ་ད་ང་བཅས་ར་ནང་འཁོད་ལས་ང་བཅས་ད་སི་མེནཊ་སླབ་མི་ད་ང་བཅས་ར་རྩི་ས་གི་རིགས་ག་ཅི་ར་ཨིན་རུང་འདི་འབོར་ཆེ་ཏོག་ཏོ་སྦེ་ར་ཡོད་ཟེར། ད་འདི་མེན་པའི་གི་ཏེ་ཕྱི་ཁ་ལས་འབད་བ་ཅིན་རྐྱངམ་ཅིག་ནང་འདྲེན་འཐབ་པ་ཅིན་ད་ང་བཅས་ཆ་རོགས་ཁྱིམ་རྐྱབ་མི་ལེ་ཤ་ཡོད། དེ་བཟུམ་སྦེ་ང་བཅས་ར་གི་ངོ་ཤེས་དྲན་ཤེས་ཡོད་མི་ཚུ་འབདཝ་ད་ལུ་ད་འདི་ཁོང་གི་དཀའ་ངལ་ཅིག་རྩི་ས་འདི་ཚུ་དུས་ཚོད་ཁར་ལུ་ཐོབ་མ་ཚུགས་པའི་དཀའ་ངལ་ཅིག་ཨ་རྟག་ར་ཐོནམ་མས་ལགས། དེ་གིས་མ་གཏོགས་ང་བཅས་ར་ནང་འཁོད་ལས་ཐོན་མི་གི་ས་དང་བྱེམ་རྡོ་འདི་ཚུ་གི་དཀའ་ངལ་ག་དེམ་ཅིག་ཡོད་མེན་ན་ཤིང་གི་འདི་ཚུ་ད་ང་བཅས་ག་ར་གིས་མཁྱེན་ས་དང་གཟིགས་ས་ཨིན་མས་ཞུ་ནི། ཨ་ནི་འབདཝ་ད་འདི་ཚུ་ཅིག་ཡང་ཏེ་ང་བཅས་ར་བསྟན་རྒྱས་ལས་ཁུངས་ལུ་ལྷན་ཁག་ལུ་ཅིག་འདི་ག་དེ་སྦེ་ཆ་རྐྱེན་ཅིག་མེདཔ་ག་འདི་ཚུ་གི་ལྟ་རྟོག་འཛིན་དང་འདི་ཚུ་ད་ཨ་ནི་ཚུ་ཅིག་ག་དེ་སྦེ་ཨིན་ན་ཟེར། ད་རེས་ཀྱི་ང་བཅས་ལོ་རྒྱུས་སླབ་ད་འདི་གཞུང་གི་ཁ་ཐུག་ལས་འཇམ་ཏོང་ཏོ་སྦེ་ད་འདི་དཀའ་ངལ་འདི་སེལ་ད་པ་ཟེར་གསུངམ་མས། ཨིན་རུང་ཡང་དངོས་གཞི་ལག་ལེན་འཐབ་སྟེ་གི་འགྱོ་འབདཝ་ད་འདི་སྟབས་མ་བདེ་བའི་གནས་སྟངས་ཅིག་འདི་ང་བཅས་ར་གིས་འདི་ཨ་ནི་སྦེ་ད་འབདཝ་ད་སྦོམ་སྦེ་ར་མཇལཝ་མས་ལགས། ཨ་ནི་ཅིག་ལགས། ལགས། ང་གིས་འདི་སྦོམ་སྦེ་ར་མི་མཇལ་ལགས། ལགས། འདི་ཕྲང་སྟེ་ཞུ་དགོ། ག་ཅི་ཞུ་ཅི་རྡོ་དང་བྱེམ་ལུ་ནི་ཁྲལ་ཕོག་ནི་མེད་ལགས། འདི་ག་ཡོདཔ་སྦེ་ར་ཨིན། ཧེ་མ་ཡོདཔ་སྦེ་ར་དེ་སྦེ་ར་སྡོད་འོང་སྨོ་ལགས། ད་སི་མེནཊ་ཙམ་ཅིག་ཨ་ཙི་ཅིག་ཡར་སེང་འབད་རུང་བཏུབ་པས་ཟེར། ག་ཅི་སྨོ་ཟེར་བ་ཅིན་གནམ་མེད་ས་མེད་ང་བཅས་ནཱ་སི་མེནཊ་ཕྱི་ཁ་ལས་འབག་འོང་ནི་ར་མེད་ལགས། ཅིག་འབད་བ་ཅིན་ང་ར་ཧའི་ཌྲོ་པ་ཝར་ཅིག་བཞག་གེ་ལགས། ལགས། ཧའི་ཌྲོ་པ་ཝར་ནང་ད་རེས་ཚུན་ཚོད་ང་བཅས་ཀྱིས་སི་མེནཊ་ཨིན་ཌི་ཡ་ལས་འབག་འོང་ནི་ར་མེད་ལགས། ང་བཅས་ཀྱིས་ཨིམ་པོརཊ་འབད་ནི་ར་མེདཔ་ཅིག་ལགས། ཁོང་ལུ་ནཱ་གིས་ར་ལག་ལེན་འཐབ་དགོ་ལགས། ད་ཁ་ཙ་ཁ་ཉིནམ་ཨ་ནི་ནད་ཡམས་འདི་ཐོན་ཞིནམ་ལས་ད་ད་རེས་ནངས་པ་ཨ་ཙི་པོརོབ་ལེམ་ཡོད་ནི་འདི་གིས་ཁོང་གི་འཕྲུལ་ཁང་འདི་ཚུ་ཨ་ཙི་སྟབས་མ་བདེཝ་ཐོན་ནི་འདི་གིས་ཏེ་ནད་ཡམས་ཀྱི་དུས་ཚོད་ནང་ལེགས་ཤོམ་ཅིག་སྦེ་ལཱ་འབད་མ་ཚུགས་ནི་འདི་གིས་ཏེ་དེ་ལས་ཀོལ་དང་འདི་ཚུ་རོ་མེ་ཊི་རི་ཡལ་ཟེར་སླབ་མི་ཨ་ནི་འདི་ཚུ་ལེགས་ཤོམ་སྦེ་མ་ཐོབ་མི་འདི་གིས་བར་ན་ཁོ་ཨ་ཙི་ཅིག་སྟབས་མ་བདེཝ་ཡར་སོ་ཡི་ལགས་ཁོང་ཆ་ཁྱབ། ལགས། ད་རེས་འདི་ཏེ་ལོག་སྟེ་གིས་སྦེ་ཁོང་ལེགས་ཤོམ་སྦེ་ར་ལཱ་འབད་དེ་ཏེ་རོགས་གདུང་བསམ་སི་མེནཊ་བར་ན་ཁོ་པོརོབ་ལེམ་ཨ་ཙི་ཅིག་སྟབས་མ་བདེཝ་ཡར་སོ་ཡི་ལགས། ད་རེས་ཧའི་ཌྲོ་པ་ཝར་གྱི་འདི་འབད་རུང་ཀུ་ན་གཙང་ཆུ་ཊུ་གི་འབད་རུང་ཁོང་1000མེ་ཊིག་ཊོན་ཅོང་1000དེ་ཅིག་གི་མེ་ཊིག་ཊོན་དེ་ཅིག་ཨིན་ཌི་ཡ་ལས་འབག་འོང་དགོ་པས་ཟེར་ཁ་ཙ་ཁ་ཉིནམ་ང་སྦེ་སོང་འོངམ་ད་ད་ཁྲལ་འདི་བཀལ་བ་ཅིན་ད་ཁྲལ་ཨ་ཙི་ཅིག་ཏེ་ག་དེམ་ཅིག་འབད་རུང་ད་རེས་འདི་རོགས་ཏེ་ང་བཅས་ར་གི་ཚོགས་ཁང་ནང་ལས་འདི་མར་ཚོགས་འདུ་ལས་འདི་ཏེ་རོགས་30དེ་ཅིག་བཀལ་ནི་ཟེར་པཱས་ཐོན་ཐོནམ་བཟུམ་ཅིག་ཨིན་ལགས། ཏེ་ནམ་ན་ཟེར་ཡར་ཕར་ལས་ག་དེ་སྦེ་ཐོན་ག་དེ་སྦེ་འབྱུང་ག་ང་ད་ལྟོ་ཞུ་མི་ཤེས། དེ་འབདཝ་ད་ཨ་ཙི་ཁྲལ་མངམ་ཕོག་འོང་། ཏེ་མར་ཕྱི་ཁ་ལས་འབག་འོང་མི་དང་ང་བཅས་ནཱ་ལས་ཡོད་མི་འདི་ག་ཁེ་ཟེར་ཨ་ནི་བལྟ་དགོཔ་འོང་ཟེར་དོ། ནཱ་ལས་ར་ལེ་ཤ་ཁེ་ལགས། ཨ་ནི་འབད་ནི་འདི་གིས་འདི་ཕྱི་ཁ་ལས་འབག་འོང་དགོ་མི་འབད་ནི་འདི་སི་མེནཊ་གུ་སླབ་ཨིན་ལགས། ཅོག་ཅོག་ར་ཨ་ནི་འབད་ནི་འདི་གིས་ཁང་གླ་གི་སྐོར་ལས་གསུང་ནི་འདི་གིས་དེ་སྦེ་སླབ་སླབ་ཨིན། ཏེ་གཞུང་གིས་འདི་མ་པ་ར་ཏེ་མི་ཕལ་སྟབས་བདེ་ཟེར་དེ་སྦེ་ར་སླབ་མས་ཟེར་ཨིན་པས། ད་གཞུང་ག་ཨིན་དེ་འབད་རུང་མི་སེར་དང་རྒྱལ་ཁབ་ལུ་ར་བལྟ་འོང་ཟེར་ཞུ་ནི་སྦེ་ཨིན། ད་མི་སེར་ལུ་སྟབས་མ་བདེཝ་ཐོན་ནི་གི་ལཱ་འདི་ད་གིས་འབད་རུང་མི་འབད་ལགས། བཅའ་ཏོག་ལས་གྲུབ་གྲུབ་ཀྱི་གཞུང་ཨིན་པས། ག་འབད་ནི་ལགས། ང་ལུ་ཡང་སྤྲོ་བ་ཡོད་ལགས། བོཊ་དགོ་ནི་གི་ད་མི་སེར་ལུ་ལེགས་ཤོམ་འབད་ནི་གི་སྤྲོ་བ་མེད་མི་ག་ཡང་མི་འོང་། ལགས། ཨ་ནི་འདི་ཚུ་འདི་ཕྱི་ཐིལ་སྦེ་ར་ལེགས་ཤོམ་སྦེ་ར་ཨེ་ཤི་འབད་དེ་གིས་སྦེ་ར་འབད་འོང་། ལགས། ཏེ་ཨ་ནི་སྦེ་སྟབས་མ་བདེཝ་འདི་མི་ཐོན་འོང་ལགས། ཏེ་ཨིན་དེ་འབད་ཟེར་ཅི་རུང་ང་བཅས་ནཱ་ལྟ་བུ་ན་བུ་ར་ག་ར་ཅ་ལ་ཕྱི་ཁ་ལས་འབག་འོང་དེ་གིས་ཅ་ལ་པེན་ཅིག་ཉོ་དགོ་རུང་ཇའི་གའོན་ནང་ལས་ཅིག་འབད་བ་ཅིན་ཕུན་ཚོགས་གླིང་ལས་ཇའི་གའོན་ནང་ལས་འགྱོ་འབད་ནི་འདི་གིས་ག་ཅི་ར་འབད་རུང་ཨ་ནི་ང་བཅས་ར་གི་སེམས་འདི་ར་དེ་སྦེ་ཡར་སོང་ནི་འདི་གིས་ཨ་ཙི་དེ་སྦེ་མེན་ན་ཟེར་མནོཝ་མས་ལགས། ཏེ་ཁྲལ་འབདཝ་ཅིག་ག་ར་གིས་ཁྲལ་འདི་ག་ར་ཁྲལ་འདི་བཀལཝ་ཅིག་མི་སེར་ལུ་སྟབས་མ་བདེཝ་ཐོན་ནི་གི་དོན་དག་ལུ་བཀལཝ་བཟུམ་ཅིག་སྦེ་ག་རི་གི་ལམ་འདི་བཟོ་དགོ་པས། སི་ཀུལ་འདི་བཟོ་དགོ་པས། ག་ར་བདེ་ཏོག་ཏོ་བཟོ་དགོ་པས་ལོ། ཁྲལ་འདི་ཨ་ཙི་ཅིག་ཏེ་འདི་ནང་མི་བཏུབ་པས་ཨ་ཙི་ཡར་སེང་འབད་དགོ་ཟེརཝ་ད་ཁྲལ་འདི་མི་བཏུབ་པས་ཟེར་བ་ཅིན་ད་ཨ་ནི་ཏི་རུ་ཐོབ་ནི་གི་ཤིང་ཅིག་ཡོད་པ་ཅིན་འདི་མ་ནི་པི་ལེན་གྱི་ཏི་རུ་བྱིན་ནི་ཡོད་པ་ཅིན་འདི་ལགས། དགའ་ཡི་ཟེར་ཞུ་ནི་སྦེ་ཨིན་ལགས། མ་ནི་པི་ལེན་གྱི་ཏི་རུ་མི་ཐོབ། ཏེ་གཞན་ནང་ལས་ཏི་རུ་ཧ་འདི་ར་ག་དེམ་ཅིག་ཅན་ཅིག་འབྲུག་རྒྱལ་ཁབ་སྡོད་ནི་ལགས། རོགས་ནཱ་ལས་ལགས་ང་བཅས་ཀྱི་ད་རེས་འདི་ཟླ་13པ་པི་ལེན་5ཨིན་ར་པི་ལེན་ཨིན་ཡ་45 ཏེ་ཁྱེད་ཀྱི་ཐེར་འབུམ་ང་བཅས་ཨ་ནེམ་ཅིག་གནང་ཟེར་ག་དེམ་ཅིག་ཅན་ཅིག་འབད་ནི་ལགས། ཁྲལ་ར་ཨིན་ལགས། ཅིག་འདི་རྒྱལ་ཁབ་ཀྱི་རེ་བེ་ནིའུ་འདི་འོང་འབབ་འདི་ཁྲལ་ནང་ལས་ར་ཨ་ཙི་བཟོ་དགོ། ཏེ་ཁྲལ་ཟེརཝ་ཅིག་ད་རུང་བཀལ་མ་ཚུགས་མི་གི་ཁྲལ་འབག་ཐལ་བའི་གི་ཁྲལ་བཀལ་དགོ། འབག་ཐལ་མི་ལུ་བཀལ་དགོ། འབག་མ་ཐལ་མི་གི་ཁྲལ་འདི་བཀལ་ནི་མི་འོང་། ཏི་རུ་འདི་ཤིང་ནང་ལས་མི་ཐོན། ཨ་ནི་འབདན་ཐབས་ར་མིན་ནུག། ཨིན་དེ་འབད་ཟེར་ཅི་རུང་ག་དེ་དྲག་དྲག་མི་སེར་ལུ་ཕན་ནི་གི་ལཱ་ར་འབད་འོང་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས་མཁས་དབང་ལུ་ཅིག་ཞུ་གེ་ལགས། ད་ད་ལྟོ་ནཱ་མི་རྗེ་ཁ་ཐུག་ལས་ལེགས་ཤོམ་སྦེ་ར་གསུངས་གནང་དེས་ལགས། ད་རིས་འབདཝ་ད་ལུ་ག་དེ་སྦེ་འདུག་ལགས། ང་བཅས་འབྲུག་རྒྱལ་ཁབ་ཀྱི་གནས་སྟངས་ཅིག་ང་བཅས་མི་སེར་འདི་ཚུ་ཁྲལ་འབག་ཐལ་བའི་གི་དེམ་ཅིག་འདུག་ག་ལགས། ག་དེ་སྦེ་འདུག་ལགས། ད་རེས་ང་བཅས་མི་སྐད་རྐྱབ་མི་འདི་སྡོད་ནི་བཟུམ་ཅིག་ཚོརཝ་མས་ག་ལགས། ལགས། ད་མ་པ་ད་ལྟོ་ནཱ་མི་རྗེ་གིས་ཞུ་དེས་ཏེ་ཁྲལ་འདི་འབག་ཐལ་མི་གི་ཁྲལ་རྐྱངམ་ཅིག་བཀལ་ཡི་ཟེར། མ་པ་ང་བཅས་ཀྱིས་ཁྲལ་ཟེར་སླབ་ད་ལུ་ད་ང་བཅས་ཀྱིས་གོ་བ་འདི་ལེགས་ཤོམ་སྦེ་ར་ལེན་དགོཔ་ཅིག་འདུག་ཟེར་ཞུ་ནི། ཏེ་ང་ར་ཁ་ཐུག་ལས་འབད་བ་ཅིན་ཁྲལ་ཟེར་མི་འདི་ཁྲལ་འདི་གཞུང་དང་མི་སེར་གྱི་བར་ན་མི་སྡེ་གི་གན་རྒྱ་ཨིན། ཨ་ནི་སྦེ་ཧ་གོ་དོ་ཟེར་ཞུ་ནི། ལགས་ལགས། ཁྲལ་ཕུལ་ནི་འདི་མི་སེར་གྱི་འགན་ཁུར་ཨིན། དེ་འབདཝ་ད་ལུ་མི་སེར་ལུ་དགོ་པའི་གི་ཞབས་ཏོག་འདི་ཏེ་མི་སེར་ལུ་ཕུལ་ནི་གི་འདི་གཞུང་གི་འགན་ཁུར་ཨིན་ཟེར་ཞུ་ནི། ད་ཁྲལ་རྒྱུ་དངོས་ཀྱི་ཁྲལ་ལྷོདཔ་ད་ལུ་ད་གཞུང་གི་ཁ་ཐུག་ལས་ད་ཕར་སྤྱི་ཚོགས་ནང་ལས་ང་བཅས་རྒྱལ་ཡོངས་ཚོགས་འདུ་ནང་ལས་ཆ་འཇོག་གྲུབ་མི་འདི་ཏེ་བརྒྱ་ཆ་ལས་འབད་བ་ཅིན་ ཚག་གཅིག་ཨིན་མས་པ་ལགས། ད་0.1% ལགས། ཏེ་ཨ་ནི་ཏེ་ང་བཅས་ཀྱིས་ཞིབ་འཚོལ་རེ་འབད་ད་འབདཝ་ད་ལུ་མཁས་མཆོག་ཚུ་ལུ་ཡང་ང་བཅས་ཀྱིས་ཁོང་ལས་ཏེ་ཁོང་གིས་ག་དེ་སྦེ་ཏེ་ཨ་ནི་ཚད་གཞི་འདི་ག་དེ་སྦེ་ཏེ་ལྷོད་ལྷོདཔ་ཨིན་ན་ཟེར་དྲི་བལྟཝ་ད་ལུ་ཏེ་ཁོ་ལུ་ཡང་བདེན་པ་ཅིག་འདུག་ཟེར་ཞུ་ནི། ད་རྒྱལ་ཁབ་ཡར་རྒྱས་འགྱོ་འགྱོ་གི་རྒྱལ་ཁབ་དང་ཡར་རྒྱས་གནམ་མེད་ས་མེད་མ་འགྱོ་བའི་གི་རྒྱལ་ཁབ་ནང་ལུ་ཁྲལ་ག་དེ་སྦེ་འདུག་ག་ག་ར་ཏེ་ལེགས་ཤོམ་སྦེ་ར་གཟིགས་ནུག། ཏེ་ང་བཅས་ཀྱི་ད་ལྟོ་འོས་འབབ་འདི་ཏེ་ཨ་ནི་ཅིག་བ་མིན་འདུག་ཟེར། ཏེ་ང་བཅས་ཁ་ཐུག་ལས་འབད་བ་ཅིན་ད་གཞུང་ལུ་ང་བཅས་ཁ་ཐུག་ལས་ལྡོག་ཕྱོགས་ཚོགས་པ་གི་འཐུས་མི་དག་པ་ཅིག་གིས་ཕར་ལུ་ཞུ་དེས་ཟེར་ཞུ་ནི་ལགས། ད་ཚག་གཅིག་མེན་པར་ཏེ་ང་བཅས་ཀྱིས་ཚག་ཀླད་ཀོར་བདུན་ལྔ་དེ་ཅིག་བཀལ་བ་ཅིན་མི་བཏུབ་ག་ཟེར། ཏེ་ཁོང་གཞུང་གི་ཁ་ཐུག་ལས་ཏེ་ཁུངས་ལེགས་ཤོམ་སྦེ་ར་བཀལ་དེས་ལགས། ཏེ་ཁྲལ་ཟེར་མི་འདི་སྲིད་དོན་ཚོགས་པ་གི་དོན་ལས་འདི་ཁྲལ་ཟེར་མི་འདི་འཇམ་ཤོས་ཙམ་ཅིག་མེན་པ་ལགས། ད་སྲིད་དོན་ཚོགས་པ་མང་ཤོས་ཅིག་གིས་ཏེ་ཁྲལ་གུ་ལྷོདཔ་ད་ལུ་ག་དེ་དྲག་དྲག་ཏེ་འཛེམ་ནི་གི་དཔའ་བཅང་འོང་ཟེར་ཞུ་ནི། ད་ང་ར་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱིས་ཅིག་སེམས་ཁར་བཞག་དགོཔ་འདི་ང་བཅས་རྒྱུ་དངོས་ཀྱི་ཁྲལ་མ་སོན་པར་རྒྱལ་ཁབ་ནང་ལུ་ལོ་30་དེ་ཅིག་ཡར་སོ་ནུག་ཟེར་ཞུ་ནི། ད་ང་བཅས་ཀྱི་ད་འཛམ་བུ་གླིང་ནང་ལུ་ནད་ཡམས་ཐོན་འབདཝ་ད་ལུ་ད་སྤྱིར་བཏང་འཛམ་བུ་གླིང་གི་དཔལ་འབྱོར་གྱི་གནས་སྟངས་བལྟཝ་ད་ལུ་ང་བཅས་ཀྱི་ཨེ་ཤི་ཡ་ལུང་ཕྱོགས་ནང་ལུ་ད་ཧ་ལམ་ད་དཔལ་འབྱོར་འདི་ཡར་རྒྱས་གཏང་དགོ་པ་ཅིན་ཁྲལ་ར་བསྡུ་དགོ་པས་ཟེར་ཏེ་ཞིབ་འཚོལ་འདི་ཨ་ནེ་སྦེ་ཐོན་ནུག་ཟེར་ཞུ་ནི། ད་ང་བཅས་ཀྱི་ང་ར་ཁ་ཐུག་ལས་འབད་བ་ཅིན་ད་མི་སེར་ལུ་འདི་ཁྲལ་ག་དེ་ཉུང་ཉུང་བཞག་པ་ཅིན་འདི་ལེགས་ཤོམ་ཨིན་མས། དེ་འབདཝ་ད་ལུ་རྒྱལ་ཁབ་ནང་ལུ་རྒྱལ་ཁབ་ལུ་ཤུལ་ལས་ག་དེ་སྦེ་ཕན་ཐོགས་ག་ཟེར། ད་ཨ་ནི་ཚག་གཅིག་གི་ད་ཚག་གཅིག་འདི་འོས་འབབ་ཡོད་ག་མེད་ག་འདི་ཏེ་གཞུང་གི་ཁ་ཐུག་ལས་འོས་འབབ་ཡོད་ཟེར་ར་གསུངམ་མས། ཏེ་ང་བཅས་ཁ་ཐུག་ལས་ཏེ་ད་ཆེ་མང་གིས་སྦེ་ཆ་འཇོག་གྲུབ་ཅི། ཏེ་ང་བཅས་ཁ་ཐུག་ལས་ཨ་ཙི་ཅིག་ཕབ་ནི་གི་འོས་འབབ་ཅིག་ཡོད་ག་ཟེར་ང་བཅས་ཀྱིས་གསུང་གྲོས་ཕུལ་ཡི་ཟེར་ཞུ་ནི། ད་ང་ར་ཁ་ཐུག་ལས་འབད་བ་ཅིན་ད་ཁྲལ་འདི་སོན་ཅི། དེ་འབདཝ་ད་ལུ་གཞུང་གི་འགན་ཁུར་འདི་ཐེབས་སྦེ་ར་འབག་དགོ་ཟེར་ཞུ་ནི། ང་སྦེ་ཨ་ནི་ཁྲལ་བསྡུ་བའི་གི་ཏི་རུ་འདི་ཏེ་ག་ཏེ་བཏང་ནི་ཨིན་ན། རྒྱལ་ཁབ་མ་འོངས་པ་གི་ང་བཅས་རའི་ཨ་ལོ་བུ་ཚུ་གི་ཏེ་སྐབས་ལུ་རྒྱལ་ཁབ་ནང་ལུ་ཕན་ཐོགས་ནི་གི་ཏེ་ཨིན་བེསི་མེནཊ་ཟེར་མི་གཞི་རྩ་ཏེ་མ་དངུལ་འདི་ལེགས་ཤོམ་སྦེ་ལོངས་སྤྱོད་དེ་གིས་སྦེ་ཏེ་ཕན་ཐོགས་ནི་ནང་ལུ་ལག་ལེན་འཐབ་པ་ཅིན་ཁྲལ་སོན་པ་འདི་ཏེ་ང་ར་ཁ་ཐུག་ལས་འདི་ཨ་ཙི་ཅིག་སྟབས་མ་བདེཝ་གནམ་མེད་ས་མེད་འདི་མི་ཐོན་འོང་ཟེར་ར་མནོཝ་མས་ལགས། ལགས་བཀའ་དྲིན་ཆེ། ལགས་ད་རེས་ང་བཅས་མ་པ་ཁྲལ་གྱི་ལོ་རྒྱུས་ཐོན་དགོ་མི་འདི་གཙོ་བོ་ར་ད་ང་བཅས་ར་ཁྲོམ་ཁ་ལས་ཕར་འབད་རུང་འདྲ་ག་ཏེ་ལས་འབད་རུང་འདྲ་ཅ་ནམ་གྱི་རིགས་འདི་ཚུ་གི་གོང་ཚད་ཡར་ཕར་འགྱོ་མི་འདི་ལུ་གུ་གཞི་བཞག་སྟེ་གིས་སྦེ་འབད་དོ། ཨ་ནི་འབདཝ་ད་ལུ་ད་ནཱ་འཐུས་མི་ལུ་ཨ་ནི་ཞུ་དགོ་པས་ལགས། ད་ད་རེས་ཁྲལ་ཨ་ནི་སྦེ་ཡར་སེང་འགྱོ་མི་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཅ་ནམ་གྱི་རིགས་ག་ཅི་གི་ཐད་ལས་འབད་རུང་ང་བཅས་ར་ད་ནཱ་བཟའ་འཐུང་གི་རིགས་འབད་རུང་འདྲ་སྡོད་ནི་གི་འབད་རུང་འདྲ་ག་ཅི་གྱོན་ཆས་ཨ་ནི་ཚུ་གུ་གནོད་པ་འོང་ག་ལགས། ག་དེ་སྦེ་འོང་ལགས། དེ་ཚུ་ཤེས་ལགས། ད་མི་ལ་ལུ་གིས་བསམ་འཆར་མ་འདྲཝ་བཀོད་ནི་འདུག་ཟེར་ཞུ་ནི་ལགས། ད་སྤྱིར་བཏང་འབད་བ་ཅིན་ཏེ་ཁྲལ་བཀལཝ་ད་ལུ་ད་དཔྱེ་འབད་བ་ཅིན་ང་བཅས་རྒྱུ་དངོས་ཀྱི་ཁྲལ་འབདཝ་ད་ལུ་ཏེ་ང་བཅས་ཀྱི་ས་དང་ཁྱིམ་ཨིན་མས་ཟེར་ཞུ་ནི། ད་ཁྱིམ་གྱི་ཇོ་བདག་ཚུ་གིས་ག་ཅི་སླབ་མས་ཟེར་བ་ཅིན་ད་ཁོང་ཁྱིམ་རྐྱབ་ད་ལུ་སྐྱིན་འགྲུལ་མང་ཟེར་ཅིག་ལེན་ལེནམ་ཨིན་ཟེར་དངུལ་ཁང་ནང་ལས། ད་རྒྱུ་དངོས་ཀྱི་ཁྲལ་སེམ་ད་ལུ་ད་ཕར་དངུལ་ཁང་ནང་ལུ་ལོག་བཏབ་ནི་གི་དོན་ལས་ད་ཁོང་གི་ཁྱིམ་ནང་ལུ་སྡོད་མི་ཚུ་ལུ་ཡང་ཕོག་ནི་འོང་ཟེར་ལ་ལུ་གིས་ཨ་ནི་སྦེ་ར་སླབ་མས། སྤྱིར་བཏང་འབད་བ་ཅིན་ཏེ་ཧ་ལམ་ཅིག་ཨ་ནི་ལོ་རྒྱུས་འདི་བདེན་པས་ཟེར་ཞུ་ནི་ལགས། ད་ད་ཅི་མི་རྗེ་བློན་པོ་གིས་ནཱ་ལུ་ཞུ་དེ་ད་ཨ་ནི་འདི་ཏེ་ཁྲལ་འདི་ཁོང་ར་གི་འོང་འབབ་ཏེ་ཨ་ནི་ཁང་ཁྱིམ་ཨ་ནི་ཁྱིམ་འདི་ཏེ་མི་སྡོད་མི་ཏེ་རེནཊ་ནང་ལུ་ཏེ་ཁང་གླ་ནང་ལུ་སྡོད་མི་ལུ་འོང་འབབ་ག་དེམ་ཅིག་ཐོབ་ཅི་ག་ཨ་ནི་གུ་བཀལ་ནི་ཨིན་ཟེར། ད་ཁྲལ་ཡར་སེང་འགྱོཝ་ད་ལུ་ཏེ་ཁང་གླ་ཡང་ཡར་སེང་ནི་གི་ཉེན་ཁ་འདི་ཡོད། དེ་འབདཝ་ད་ལུ་གཞུང་གི་ཁ་ཐུག་ལས་ག་ཅི་ཐུགས་རྗེ་གནང་དགོ་ཟེར་བ་ཅིན་ཁང་གླ་སེང་ནི་གི་འབྲེལ་བའི་གི་བཅའ་ཁྲིམས་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཊེ་ནེན་སི་ཨེཀཊ། ལགས། ཨ་ནི་འདི་བསྟར་སྤྱོད་ལེགས་ཤོམ་སྦེ་འབད་མ་ཚུགས་པ་ཅིན་རོགས་བྱིནམ་འདི་རོགས་ཁང་གླ་ནང་བཞུགས་མི་ཚུ་ལུ་ཕོག་འོང་ཟེར་ཞུ་ནི། ད་གཞུང་གི་ཁ་ཐུག་ལས་ཨ་ནི་འདི་ཨིན་ཅི་མིན་ཅི་ བསྟར་སྤྱོད་ལེགས་ཤོམ་སྦེ་ར་འབད་ནི་གི་འདི་ཏེ་གཞུང་གི་འགན་ཁུར་ལེགས་ཤོམ་སྦེ་ར་འབག་དགོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་མི་རྗེ་ལུ་ཨ་ནི་ཞུ་ད་གེ་ལགས། ད་ཅི་ང་བཅས་ལོ་རྒྱུས་ཐོན་འབདཝ་ད་ང་བཅས་ད་ཅ་ལམ་གྱི་གོང་ཚད་ཡར་འཕར་འགྱོ་བའི་གི་ལོ་རྒྱུས་ཨ་ནི་ཚུ་ཐོན་འབདཝ་ད་ཅིག་ད་ང་བཅས་ཕྱི་ཁ་ལས་ནང་འདྲེན་འབད་བའི་གི་བཟའ་འཐུང་གི་རིགས་འབད་རུང་ག་ཅི་འབད་རུང་ཅ་ལམ་གྱི་རིགས་འདི་ཚུ་ཨ་ཙི་ཙི་དེ་གུ་ཁྲལ་བཀལ་དོ་ཟེར། ད་ང་བཅས་ལོ་རྒྱུས་ཅིག་ལས་ཉན་ཏེ་འབད་བ་ཅིན་ང་བཅས་ར་ནང་འཁོད་ལས་ཏེ་ཧ་ལམ་ཏེ་ཅ་ལ་འདི་ཚུ་ད་ཁབ་དང་སྐྱིབས་ཅིག་ལས་འགོ་བཙུགས་ག་ར་ཏེ་ཕྱི་ལས་དེ་སྦེ་འབད་དགོཔ་ཙང་ཙང་ནང་ན་ལས་ང་བཅས་ར་ནཱ་མཁོ་སྒྲུབ་འབདཝ་འདྲ་ཞུ་བ་ཅིན་རང་ལུ་དགོ་པའི་གི་ཅ་ལ་འདི་ཚུ་ཅིག་ཏེ་ཚད་དང་ལྡནམ་སྦེ་ཏེ་ནཱ་ལུ་ཏེ་བཟོ་སྐྲུན་འབད་དགོ་རུང་འདྲ་ག་ཅི་འབད་རུང་འབད་མ་ཚུགས་པའི་གི་གནས་སྟངས་ཡོད་པའི་གི་ལོ་རྒྱུས་ཅིག་གོ་ཡི་ལགས། ཨ་ནི་འབདཝ་ད་ལུ་དེ་གུ་ཅིག་ག་དེ་སྦེ་ད་ང་བཅས་ལྷན་ཁག་གི་ཁ་ཐུག་ལས་འབད་རུང་འདྲ་ཏེ་གཞུང་གི་ཁ་ཐུག་ལས་འབད་རུང་འདྲ་ག་དེ་སྦེ་ཐུགས་བཞེད་ཅིག་གནང་ཡི་ག་ཟེར་ལགས། ལགས་ལགས། ད་རུང་འདི་ནང་ལོག་སྟེ་གི་སྦེ་ཞུ་དགོ་པས་ལགས། ད་ནང་འདྲེན་ཟེརཝ་ད་ནང་འདྲེན་འབད་ནི་འདི་ཊེ་རེཌ་ཨིམ་བེ་ལེནསི་དང་འདི་ཚུ་མཇུག་འབད་ནི་འདི་གིས་འབད་ཚུགས་པ་ཅིན་ནང་འདྲེན་འབད་མི་འདི་ཨ་ཙི་རེ་ཕབ། འབད་ཚུགསཔ་ཅིག་མར་ཕབ་ཞིནམ་ལས་ག་དེམ་དྲག་དྲག་ང་བཅས་ཕྱིར་ཚོང་འབད་དགོ་ཟེར་ཞུ་ནི་སྦེ་ཨིན་ལགས། མ་པ་འདི་ཨེགསི་པོརཊ་འབད་དགོ་ལགས། ང་བཅས་ཀྱི་ནང་འདྲེན་འདི་བཀག་དམ་འབད་ཚུགས་ག་ཟེར་བ་ཅིན་ང་བཅས་རྒྱལ་ཁབ་ནང་ཨི་ཀོ་ནོ་མི་ཨོཕ་སི་ཀེལ་ཟེར་སླབ་མས་པ་ལགས། དཔྱེ་འབད་བ་ཅིན་ག་ཅི་བཟོ་སྟེ་འབད་རུང་ཀསི་ཊ་མར་འོང་དགོ་པས་པ། བཟའ་མི་ཉོ་མི་འོང་དགོ་པས་པ། ང་བཅས་ནང་འདི་ལེ་ཤ་མེད་ནི་འདི་གིས་ག་ར་ང་བཅས་ནང་ཨིམ་པོརཊ་སབ་སི་ཊི་ཊིའུ་ཤཱན་ཟེར་སླབ་མི་འབད་ཚུགས་ག་ཟེར་བ་ཅིན་འབད་ཡང་མི་ཚུགས། འབད་ནི་གི་ཅིག་ཡང་གནམ་མེད་ས་མེད་རྐྱབ་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་ཁྲལ་འདི་འབད་བ་ཅིན་འབད་ཚུགས་པའི་གི་ཅ་ལ་ནང་ཙམ་ཅིག་ནང་དཔྱེ་འབད་བ་ཅིན་ཨ་ཙི་རེ་ང་བཅས་ར་ཨེག་རི་ཀལ་ཅར་གྱི་པྲོ་ཌག་དཔྱེ་འབད་བ་ཅིན་པྲོ་སེསི་མིཊ་ཨ་ནི་ག་ཅི་ལོ་སོ་སེཇ་དང་ཨ་ནི་ཚུ་འདི་ག་ར་གིས་མི་བཟའ་བས། སྤྱིར་བཏང་མི་གིས་མི་བཟའ་བས་ལགས། ཨ་ནི་འདི་མི་ཏི་རུ་ཡོད་མི་གིས་ཙམ་ཅིག་བཟའ་འོང་པ་ལགས། འདི་ཊིན་ཆིསི་དང་ཨ་ནི་ཚུ་ལེ་ཤ་ཡོད་ལགས། དཔྱེ་འབད་བ་ཅིན་ང་བཅས་ཉ་སྐམ་ནང་མི་སྐྱེ་མ་སྐྱེ་ལགས། འདི་སོ་སེཇ་དང་ཨ་ནི་ཚུ་ཏི་རུ་ཡོད་ཕར་ལས་ཕར་འབག་འོང་མི་འདི་ཚུ་འདི་མི་ཨ་ཙི་ཏི་རུ་ཡོད་མི་གིས་བཟའ་འོང་པ་ལགས། ཨ་ནི་འདི་ཚུ་ནང་ཕྲང་ཞུ་བ་ཅིན་ཨ་ནི་འདི་ཚུ་ནང་ཙམ་ཅིག་ཨ་ཙི་རེ་ཁྲལ་ཡར་སེང་རྐྱབ་སྟེ་ཡོད་ལགས། ཏེ་གཞན་ང་ད་ཅི་སླབ་དོ་བཟུམ་སྦེ་ར་ང་བཅས་ར་མི་སེར་ལུ་དགོ་མི་དཔྱེ་འབད་བ་ཅིན་ཅི་ནི་མས། ཅི་ནི་ཡང་ག་ར་གི་ཁྱིམ་ནང་དགོ་པའི་གི་ཅ་ལ་ཅི་ནི་གུ་ཁྲལ་ཀླད་ཀོར་ཡོད་ལགས། ཅི་ནི་གུ་མེད་ལགས། འདི་བཟུམ་སྦེ་ར་ཨོམ་གུ་མེད་ལགས། འདི་བཟུམ་སྦེ་ར་མར་ཁུ་གུ་མེད་ལགས། འདི་བཟུམ་སྦེ་ར་ཆུམ་གུ་རིགས་འདི་ཚུ་ནང་ཅི་ཡང་མེད་ལགས། ཕུཌ་གྲེནསི་ནང་། ཨ་ནི་འབད་ནི་འདི་གིས་མང་སུ་ང་བཅས་མི་སེར་ལུ་དགོ་མི་གི་ཅ་ལ་ནང་ཁྲལ་ཡར་སེང་ཡང་འབད་འབད་མི་ཡོད་མི་འདི་ཡང་བཏོན་བཞག་ཡི་ལ་ལུ་ཅིག་ནང་འདི་ཟེར་ལགས་ཞུ་ནི་སྦེ་ཨིན་ལགས། ཁྲལ་ཨ་ཙི་རེ་བཀལ་མི་འདི་མང་དགོ་མི་གི་ཅ་ལ་དཔྱེ་འབད་བ་ཅིན་ད་རྡོག་མ་གི་ད་ཅི་ནཱ་གིས་ར་གསུངས་ཏེ་ར་རྡོག་མ། རྡོག་མ་ང་བཅས་རྒྱལ་ཁབ་ནང་ར་བཟའ་མ་ཚང་མི་གི་རྡོག་མ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ནཱ་ཕྱིར་ཚོང་འབད་དགོ་པ་ཕྱིར་ཚོང་འབདཝ་ད་ཡང་སྟབས་མ་བདེཝ་ཐོན་ཏེ་ར་ཡོད། རྡོག་མ་ང་བཅས་ནཱ་རྒྱལ་ཁབ་ནང་ར་དཔྱེ་འབད་བ་ཅིན་ཊོན་འབད་བ་ཅིན་ཡོདཔ་ཅིག་ཊོན་མེ་ཊིག་ཊོན་16000དེ་ཅིག་ཐོན་མི་ལགས། ང་བཅས་ནཱ་ག་དེམ་ཅིག་བཟའ་འོང་ཟེར་མི་ཅིག་སྟོང་ཕྲག་དྲུག་བདུན་ལས་མི་བཟའ་ལགས། ནཱ་མང་སུ་ཅིག་ར་དེ་འབདཝ་ད་ང་བཅས་ནང་འདྲེན་ར་འབདཝ་མས་ལགས་རྡོག་མ། ནཱ་བཟོ་མི་གིས་ཡང་ཧེ་མ་ལས་ར་མ་བཟོ་བས། ཉོ་མི་གིས་ཡང་མར་པཱཊ་ནར་མར་ལེགས་ཤོམ་སྦེ་ཡོད་ནི་འདི་གིས་འབྲེལ་བ་ལེགས་ཤོམ་སྦེ་ཡོད་ནི་འདི་གིས་མར་གྱིས་ར་དྲག་པས་ཟེར་མར་གྱིས་ར་ཉོ་འོངམ་མས། ཏེ་འདི་ལ་ལུ་ཅིག་ཨ་ཙི་སྦོམ་མས་འོངམ་མས་ཁོང་གིས་ཡང། དེ་འབདཝ་ད་གོང་བལྟ་བ་ཅིན་ང་བཅས་ནཱ་གོང་ཆུངམ་མས་པ་ལགས། ཁོང་གི་ཁོང་ནང་ལས་འདི་ཨ་ཙི་ཁྲལ་ཡོད་ནི་འདི་གིས་ཧེ་མ་ལས་ར་ཁྲལ་ཡོད་ནི་འདི་ཨ་ནི་བཟུམ་མའི་ཏེ་ཨ་ཙི་ཅིག་ཨ་ནི་བཟུམ་ནང་འདི་གོ་སྐབས་བྱིན་དགོ་པས་ཟེར་ཨིན་ལགས། ནང་ན་ཡོད་མི་གི་ཅ་ལ་ལུ་ཨ་ནི་བཟུམ་ནང་ཨ་ཙི་རེ་ཡར་མར་འགྱོ་འགྱོཝ་མེན་པར་ཞིནམ་ལས་སྤྱིར་བཏང་ཁྲལ་གནམ་མེད་ས་མེད་དེ་སྦེ་སྦོམ་སྦེ་འགྱོ་འགྱོ་གི་ཅ་ལ་དང་ལྟ་བུ་ན་བུ་ར་ང་བཅས་ལུ་དགོ་པའི་དཔྱེ་འབད་བ་ཅིན་ཀབ་གོ་ལ་ནང་ཡང་ང་བཅས་ཀྱིས་ཁྲལ་ཡར་ད་བཏང་ད་མེད་ལགས། ཀབ་གོ་ལ་ང་བཅས་ནཱ་འགྱོ་མི་ཚུགས་པས། ཨ་ནི་འབད་ནི་འདི་གིས་ཡར་ད་དེ་འདྲ་ར་མེད་ལགས། མེན་ཅོག་ཅོག་ར་ཨ་ནི་པྲོ་སེསི་མིཊ་དང་ཨ་ནི་ཚུ་ནང་ཙམ་ཅིག་འདི་ཚུ་ནི་རོགས་གཟུགས་ཁམས་ཀྱི་དོན་ལས་འབད་དེ་འབད་རུང་ང་བཅས་ར་གསོ་བའི་གི་དོན་ལས་འབད་རུང་ལེགས་ཤོམ་མེད་ཟེར་ག་ཏེ་ཐོནམ་མས་ལགས། ལ་ལུ་ཅིག་གིས་འདི་པྲོ་སེསི་མིཊ་དང་ཨ་ནི་ཚུ་གིས་འདི་ཊིན་ནང་ཡོད་མི་འདི་ཚུ་གིས་འདི་ཀེན་སར་ར་ཐོབ་ཨིན་ཟེར་མི་གི་གནས་སྟངས་འདི་ཚུ་འདུག་ལགས། ད་ཨ་ནི་ཙམ་ཅིག་ཨ་ནི་འབད་ནི་འདི་གིས་འདི་ནང་གནམ་མེད་ས་མེད་ཨ་ནི་ག་ཅི་ལོ་གསུང་གྲོས་འདི་ཚུ་དང་ད་འདི་ནང་བཤད་ཐོ་འདི་ཚུ་ཨ་ཙི་མ་འདྲཝ་མ་འདྲཝ་སྦེ་ར་འགྱོ་དོ་ཡོདཔ་འོང་ནི་མས། ད་འདི་མི་བདེན་མས་ཟེར་ཨིན་ལགས། དམ་ཅིག་ར་འདི་ཨ་ནེམ་ཅིག་ར་གནམ་མེད་ས་མེད་སྟབས་བདེཝ་ཐོན་ནི་འདི་མིན་ནུག་ལགས། ཏེ་ཨ་ཙི་རེ་ཇུསི་དང་ཨ་ནི་འདི་ཚུ་ནང་ཨ་ཙི་རེ་ཡར་སེང་འབད་ཡི་ལགས། མི་ཅིག་ཨ་ནི་ཅིག་ཨ་ནི་ཞུ་ད་གེ་ལགས། འདི་དང་རིགས་བསྒྲེས་ཏེ་ར་ལགས། ད་ད་རེས་ང་བཅས་ལོ་རྒྱུས་ཨ་ནི་ཚུ་ཐོན་འབདཝ་ད་འདི་ཚུ་འདི་གནས་ཚུལ་ལེགས་ཤོམ་ཅིག་མས་ལགས། ད་མ་པ་ང་བཅས་བཟའ་འཐུང་གི་རིགས་མང་ཤོས་གུ་ར་ཁྲལ་དང་འདི་ཚུ་ག་ནི་ཨིན་རུང་ཡང་ང་བཅས་ར་ནང་འཁོད་ལས་ཐོན་མི་འདི་ཚུ་ད་འདི་ཚུ་ང་བཅས་མི་སེར་ཉམ་ཆུང་ཚུ་གིས་ཏེ་ཉོ་སྟེ་གི་སྦེ་བཟའ་མི་ཚུགས་པས། ང་བཅས་ནང་འཁོད་ལས་ལོ་ཀཱལ་ཟེར་བའི་གི་མིང་ཅིག་ཐོབ་ཞིནམ་ལས་འདི་གུ་གོང་གནམ་མེད་ས་མེད་རྐྱབ་མས་ཟེར། འདི་གོང་ཚད་འཛིན་འབད་མི་ཅིག་མིན་འདུག་ཟེར་བའི་གི་ཉོགས་བཤད་བཀོད་མི་ཅིག་ཡོད་ལགས། འདི་ཚུ་ཅིག་ཏེ་བསྟན་རྒྱས་ལྷན་ཁག་ཁ་ཐུག་ལས་ག་དེ་སྦེ་མཛད་གནང་དོ་ག་ཟེར་ལགས། ད་ནང་འཁོད་ལས་ཐོན་མི་གི་རིགས་འདི་ཚུ་ལུ་ལགས། ལགས། རབ་བྱུང་བ་ཅིན་འདི་འདི་ནང་ང་བཅས་ཀྱིས་ག་ནི་ཡང་འབད་ནི་མི་འོང་ལགས། མར་ཀེཊ་ལུ་ར་བཞག་དགོ་ཟེར་ཞུ་ནི་སྦེ་ཨིན་ལགས། ལགས། རབ་བྱུང་བ་ཅིན། ལགས། ཨ་ནི་ད་རེས་ནངས་པ་ང་བཅས་སླབ་མས་པ་པ་རའིསི་ཀོན་ཊོལ་ཟེར་ཆེ་དགོ་པས་ཟེར་ཨེམ་ཨར་པི་དགོ་པས་ཟེར། ང་བཅས་ནཱ་བཟོ་བཟོ་གི་ཅ་ལ་གི་འདི་ང་བཅས་བྷུ་ཊཱན་ནང་ན་འདི་ཨེམ་ཨར་པི་འབད་ཚུགསཔ་འོང་། མར་ཕྱི་ཁར་བཟོ་མི་གི་ཅ་ལ་གི་ནཱ་ཨེམ་ཨར་པི་ག་དེ་སྦེ་འབད་ནི་ལགས། རོགས་ཨ་ནི་MRP ཟེར་མི་འདི་ཁོང་ར་གི་སི་པིང་དང་ཨ་ནི་ནང་ན་གི་གོང་འདི་ཚུ་འགྲོ་འགྲུལ་འབད་མི་གི་གོང་འདི་ཚུ་ག་ར་ཅིག་རྐྱབ་སྦེ་འདི་MRP བཀལ་བཀལཝ་ཨིན། འདི་མ་ཨིན་ད་མཛད་པ་ཅིན་རྒྱ་གར་ལས་འོང་མི་གི་ཅ་ལ་ང་བཅས་ནཱ་རྒྱལ་ཁབ་སྦོ་ལོགས་ཁར་འབད་ནི་འདི་གིས་ད་རུང་ཨ་ཙི་ཅིག་MRP ལག་ལེན་འཐབ་རུང་ལེགས་སོ་ཨིན་པས་ཟེར། འདི་མ་པ་ཅིན་ཨ་ནི་འབད་ནི་མེད། ད་རེས་ནངས་པ་ད་ཁོང་གིས་ཡང་གནམ་མེད་ས་མེད་མི་འབད་ལགས། མ་འབད་མི་འདི་རོགས་ཨེཌ་ཝཱནསི་གནམ་མེད་ས་མེད་ཡར་རྒྱས་འགྱོ་འགྱོ་གི་རྒྱལ་ཁབ་ནང་འདི་ཨ་ནི་པྲའིསི་ཀོན་ཊོལ་མེ་ཀ་ནི་ཛམ་འབད་མི་འདི་ད་བཀོ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཕེལ་མི་ཛ་རེ་བི་ལི་ཕེལ་ཨིན་ལགས། འདི་གིས་འདི་མ་པ་ར་མི་འགྱོ་ལགས། ག་ཅི་སྨོ་ཟེར་བ་ཅིན་གོ་ལ་ནང་ང་བཅས་གོ་ལ་ཕར་USA ནང་ལས་འབག་འོང་མི་གི་གོ་ལ་ནང་ཁོ་ར་གི་ཕར་ལས་ད་གོང་ཨ་ནེམ་ཅིག་ཨིན་ཟེར་མི་འབད་བ་ཅིན་ནཱ་ང་བཅས་གོང་ག་དེ་སྦེ་བཏང་ནི་ལགས། རེ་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 ཅ་ལ་མ་དེ་སྦེ་བཏང་ཡང་མི་ཚུགས། མར་ཀེཊ་ཌིས་ཊོར་ཤཱན་འབྱུང་། ཨ་ནི་འདི་ཧེ་བི་རེ་གུ་ལེ་ཊེཌ་རྒྱལ་ཁབ་གཞུང་གིས་གནམ་མེད་ས་མེད་ལགཔ་བཅག་སྟེ་གིས་སྦེ་དེ་སྦེ་གནམ་མེད་ས་མེད་རེ་གུ་ལེཊ་འབད་དེ་འབད་རུང་ལེགས་སོ་མེན་ཟེར་ཞུ་ནི་སྦེ། ལགས། ཨིན་དེ་འབད་ཟེར་ཅི་རུང་དགོས་ཆེ་བའི་གི་ཅ་ལ་ཅིག་འབད་བ་ཅིན་བཟའ་འཐུང་གི་རིགས་འདི་ཚུ་ནང་འདི་ང་བཅས་འབད་དགོ་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ནང་ན་ལས་ཐོན་མི་གི་རིགས་འདི་ཚུ་ལགས། གཙོ་བོ་གཙོ་བོ་ར་ད་ནང་ན་ལས་ཐོན་ནི་ཟེར་རུང་བཟའ་འཐུང་གི་རིགས་ལགས། ཆུམ་འབད་རུང་ཏེ་ཆུམ་འདི་ང་བཅས་ནཱ་གནམ་མེད་ས་མེད་ཐོན་ནི་མེད་ལགས། གཞན་ཁྱད་ཆོས་ཀྱི་རིགས་འདི་ཚུ་དང་འདི་ཚུ་ནང་འདི་ང་བཅས་ལྟ་རྟོག་འབད་དེ་གིས་སྦེ་ད་རེས་ནངས་པ་འདི་ཁོང་ལུ་ཨ་ནི་གོང་འདི་ཚུ་ཡང་བཀལ་དགོ་ཟེར། ཏེ་དེ་ལས་ང་བཅས་ར་ཏེ་སོ་ནམ་ལྷན་ཁག་དང་གཅིག་ཁར་ཡང་ཁ་སླབ་ཞིནམ་ལས་ཨ་ནི་འདི་རོགས་རྫོང་ཁག་རྫོང་ཁག་ནང་འབད་དེ་ཟེར་ཞུ་ནི་སྦེ་ཨིན་ལགས། ད་ཆུམ་དང་མར་ཁུ་དང་འདི་ཚུ་ནང་འདི་ནང་ན་ལས་གནམ་མེད་ས་མེད་ཐོན་ནི་ཡང་མེད། འདི་ལུ་འདི་རང་གི་ཁུར་ཤུལ་ཨིན་པས། ཕྱི་ཁ་ལས་འོང་མི་འདི་ད་ཁྲལ་གནམ་མེད་ས་མེད་ཉུང་སུ་ཅིག་སྦེ་འབད་ནི་འདི་གིས་ད་ཨ་ནི་འདི་རང་གིས་ར་ཀམ་པི་ཊི་ཤཱན་དེ་འོང་ཟེར་ཞུ་ནི་སྦེ་ཨིན་ལགས། ད་རུང་འཕྲོ་འདི་ད་མི་རྗེ་ལུ་ཅིག་ཞུ་དགོ་ནི་མས། ད་ཧ་ལམ་དུས་ཚོད་མིན་ནུག། ད་དྲི་བ་མཇུག་ཅིག་ཞུ་གེ་ལགས། ད་ད་རེས་ད་མ་པ་ང་བཅས་ར་གིས་ནི་ད་འབདཝ་ད་གཞུང་གི་ཁ་ཐུག་ལས་ལམ་ལུགས་འདི་ཚུ་ཡང་ལེགས་ཤོམ་སྦེ་བཟོ་སྟེ་འདུག། དེ་ལས་འདི་ང་བཅས་ར་ཚོང་གོང་འདི་ཚུ་ཡང་ཚད་དང་ལྡནམ་སྦེ་རྐྱབ་དགོ་པས། ཨ་ནི་འབདཝ་ད་ལུ་ད་འདི་ཚུ་ལ་ལུ་ཅིག་གིས་ད་ཚོང་ཁང་གཅིག་ནང་ལས་ཏི་རུ་ལྔ་འབད་བ་ཅིན་ཨ་ནི་གི་ཕར་འོང་མི་ཚོང་ཁང་དེ་ཉོ་བ་ཅིན་ཏི་རུ་10་སྦེ་སྤྲོད་དེ་གིས་ཏེ་རང་ཚོང་གི་གོང་འདི་ཚུ་ཡང་ག་དགའཝ་སྦེ་རྐྱབ་དོ་བཟུམ་གྱི་ཚོར་སྣང་ཅིག། ཏེ་གོང་འབག་མ་གོང་བཞག་ཟེར་བའི་གི་ཨ་ནི་བཟུམ་སྦེ་ང་བཅས་ཚོང་རྐྱབ་མི་ཚུ་གི་ད་རེས་ཀྱི་གནས་སྟངས་ཅིག་ཨ་ནི་སྦེ་འདུག་པ་ལགས། ཨ་ནི་འབདཝ་ད་འདི་ཚུ་གུ་ཅིག་ཡ་ལགས། ད་འདི་ག་དེ་སྦེ་ད་ང་བཅས་མི་སེར་ཚུ་གིས་ཨ་ནི་བཟུམ་གྱི་གནས་སྟངས་རེ་ཤར་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ད་འདི་ཚུ་ཅིག་ང་བཅས་ཞུ་ས་ཅིག་གུ་ཞུ་བཀལ་ས་ཅིག་གུ་བཀལ་ནི་གི་འདི་གི་གོ་སྐབས་ཅིག་ཡོད་ག་ལགས། རོགས་ལ་ལུ་ཅིག་གིས་གོང་སྦོམ་རྐྱབ། ལ་ལུ་ཅིག་གིས་ཆུང་ཀུ་རྐྱབ་འབད་བ་ཅིན་ཆུང་ཀུ་རྐྱབ་ནི་ནང་ལས་ནི་ཉོ་ནི་ཏེ་ལགས། གོང་རྐྱབ་ནི་སྦོམ་རྐྱབ་ནི་ནང་ལས་མ་ཉོཝ་འདྲཝ་འབད་བ་ཅིན་ཁོ་ར་གི་ཚོང་དེ་སྦེ་ར་ཤི་འོང་པ་ལགས། དགོ་པ་ཅིན་ཉོ་མ་དགོ་པ་ཅིན་མ་ཉོ་ཟེར་མི་འདི་ཚོང་རྐྱབ་མི་མི་ར་མེན་པས་ལགས། འདི་ད་རེས་ནངས་པ་གནས་སྟངས་ཀྱིས་སྦེ་ཨ་ཙི་ཅིག་ཏེ་གྲོང་གསེབ་ནང་ལས་ཕར་མ་པ་ར་ཚོང་ཁང་འདི་ཚུ་མེད་མི་གི་ས་གོ་ནང་ལས་འབད་བ་ཅིན་འདི་འགྱོ་བཏུབ་སྨོ། ནཱ་ཐིམ་ཕུག་ནང་འདི་འགྱོ་མི་བཏུབ་ལགས། ནཱ་ཐིམ་ཕུག་ནང་འདི་ད་རེས་ནངས་པ་ང་ར་གིས་བལྟ་ཡི་ལགས། ང་ར་ཡང་ལྟ་བུ་ན་བུ་ར་ཁྲོམ་ཁར་འགྱོ་མི་མི་ཅིག་ཨིན། ཏེ་ང་ལྟ་བུ་ན་བུ་ར་ཏེ་མ་ཀ་ཟ་ཁྲོམ་དང་འདི་ཚུ་ནང་སབ་ཇི་བ་ཛར་ནང་ལས་ཕར་འགྱོ་ང་ར་གིས་ལྟ་བུ་ན་བུ་ར་འགྱོ་མི་གི་མི་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་བལྟ་དགོ་ལགས། ཅིག་འབད་བ་ཅིན་ཚོང་ཁང་གཅིག་ནང་ལས་ཉོ་མི་གཅིག་ནང་ལས་ཐོབ་མི་ང་བཅས་ར་གིས་ཨ་ཙི་བལྟ་སྦེ་ཏེ་གནས་ས་རྐྱབ་དགོ་རུང་ཨ་ཙི་གོང་མཐོ་སུ་ཅིག་ཡོད་མི་ནང་ལས་ཉོ་ནི་མི་འོང་ལགས། གོ་ལེ་གོ་ལེ་སྦེ་ཁོ་ར་ཏེ་དེ་ལས་ཚོང་ནང་ལས་ཐོན་འགྱོ་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ལྟ་རྟོག་འདི་ང་བཅས་ཀྱིས་འབད་དོ། ཨ་ནི་བཟུམ་དེ་འབདཝ་ད་ག་ར་ལྟ་རྟོག་འབད་བ་ཅིན་མི་ཡང་མེད་ལགས། ལྟ་རྟོག་ཡང་འབད་མི་ཚུགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཨོན་ལའིན་པ་རའི་སིང་དང་ཨ་ནི་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་འདི་ཨོན་ལའིན་པ་རའི་སེས་འདི་ཚུ་ཡང་ཡོད་མི་འདི་ཚུ་གིས་ཨ་ནི་ཡང་ཨེགསི་པོར་འབད། ཏེ་དེ་སྦེ་གནམ་མེད་ས་མེད་གོང་ཡར་རྐྱབ་སྟེ་ར་ཡོད་པ་ཅིན་ཏེ་ང་བཅས་ལུ་གསུང་གནང་། ང་བཅས་ར་OCP གི་ག་ར་གིས་མཁྱེན་ལགས། ཨ་ནི་ཡོད་ཟེར། ཨ་ནི་ར་ཨིན་ལགས། ལྟ་རྟོག་ཅིག་འབད་མི་ཀོན་སུ་མར་གྱི་དོན་ལུ་གཞན་སོ་སོ་འབད་མི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་མཇུག་ར་ལགས་ད་མཁས་དབང་ལུ་ཅིག་ལགས། ད་ངེའི་དྲི་བ་ནང་མ་ཚུདཔ་ད་ད་རེས་ང་བཅས་ཁྲལ་དང་འབྲེལ་བའི་གི་ཡང་ཅིན་ད་ང་བཅས་ར་ཁྲལ་ལས་བརྟེན་ཏེ་གིས་སྦེ་ཅ་ནམ་གྱི་གོང་ཚད་གུ་ད་འདི་གུ་གསུང་ནི་རེ་ཡོད་པ་ཅིན་ལགས། ལགས། ད་ད་ཅི་ད་ནཱ་མི་རྗེ་བློན་པོ་གིས་ཡང་ཞུ་དེས། ང་བཅས་ཀྱི་ཏེ་ནཱ་ཨའུ་ཚེ་དབང་གིས་ཡང་ནཱ་ལུ་གསུངས་དེས། ད་ང་བཅས་ར་ནང་འཁོད་ནང་ལས་ཐོན་མི་གི་ཅ་ཆས་ཚུ་ཏེ་བཟའ་འཐུང་གི་རིགས་གནམ་མེད་ས་མེད་གོང་མཐོ་བས་ཟེར། ལོ་ཀལ་གྱི་ཨིན་ཟེར་མཐོ་བས་ཟེར། ཏེ་ཨ་ནི་གིས་ཏེ་ང་བཅས་ར་གོང་ཅིག་མཚམས་འཛིན་འབད་མི་ཚུགས་ག་ཟེར། ད་བློན་པོ་གིས་ཡང་ནཱ་ལུ་གསུངས་དེས། ནི་འདི་ནི་སྦེ་ར་ཨིན་ཟེར་ཞུ་ནི། ད་ང་བཅས་ཀྱིས་ག་ར་ཏེ་ཨ་ནེམ་ཅིག་ནང་བཙོང་དགོ་ཟེར་མཚམས་འཛིན་འདི་འབད་མི་ཚུགས་ཟེར་ཞུ་ནི། དེ་འབདཝ་ད་ལུ་གཞུང་གི་ཁ་ཐུག་ལས་གོ་སྐབས་ང་རའི་ཁ་ཐུག་ལས་ཏེ་ག་ཅི་མཐོངམ་མས་ཟེར་བ་ཅིན་ང་བཅས་ར་སོ་ནམ་ཐོན་མཁན་ཚུ་ག་དེ་དྲག་དྲག་མང་ཤོས་ཐོན་ནི་གི་སོ་ནམ་པ་ཚུ་ལུ་རྒྱབ་སྐྱོར་འབད་དགོ་པས་ཟེར་ཞུ་ནི། ད་ང་བཅས་ར་ནང་འཁོད་ནང་ལས་ད་རྒྱལ་ཁབ་ནང་ལུ་སོ་ནམ་གྱི་མཐུན་རྐྱེན་མ་ལམ་ལམ་སྦེ་ཐོན་པ་ཅིན་ཏེ་ང་བཅས་ཀྱི་གོང་འདི་ཏེ་ཁོ་ར་གིས་མར་འགྱོ་འོང་ཟེར་ཞུ་ནི། ཏེ་གཞུང་གི་ཁ་ཐུག་ལས་ཐུགས་རྗེ་ཨ་ནི་གནང་དགོཔ་ཅིག་འདུག། ཏེ་སོ་ནམ་པ་ཚུ་གི་ཁ་ཐུག་ལས་ཡང་ཏེ་རེ་བ་རེ་ཆེ་འབད་རུང་ཏེ་སོ་ནམ་གྱི་མཐུན་རྐྱེན་འདི་མངམ་སྦེ་ཐོན་ཚུགས། ཏེ་ཐོན་པའི་ཁར་ལུ་ཏེ་ལེགས་ཤོམ་སྦེ་བཙོང་ཚུགས་ནི་གི་རེ་བ་འདུག། ད་ལྟོ་གནས་སྐབས་ཅིག་ལུ་ང་བཅས་ཀྱི་ད་དེང་སང་གི་ང་བཅས་ཀྱི་ད་ལྟོ་དཀའ་ངལ་ག་ཅི་འདུག་ཟེར་བ་ཅིན་སོ་ནམ་པ་ཚུ་གིས་ཏེ་རོགས་སོ་ནམ་གྱི་མཐུན་རྐྱེན་བཏོན་ཚུགས་པས། དེ་འབདཝ་ད་ལུ་ ཁོང་བཙོང་ནི་གི་རྒྱབ་སྐྱོར་དགོ་པས། ཨ་ནི་རྒྱབ་སྐྱོར་འདི་ལེགས་ཤོམ་སྦེ་ཕུལ་མ་ཚུགས་པས་ཟེར་ཞུ་ནི། ལགས་ལགས། བཀའ་དྲིན་ཆེ། མཇུག་ར་ལགས་མི་རྗེ་ལུ་སྐར་མ་གཅིག་དེ་ཅིག་ཕུལ་གེ་ལགས། ད་དུས་ཚོད། ལགས་ལགས། ངེའི་ཁ་ཐུག་ལས་ཞུ་ནི་ཟེར་རུང་ཅིག་གཙོ་བོ་གཙོ་བོ་ར་ད་ང་བཅས་ར་ཆ་རྐྱེན་འདི་ཡོད་ལགས། ད་རེས་འབད་རུང་ཨིན་ཕི་ལེ་ཤཱན་གྱི་ཆ་རྐྱེན་ཡོད། ད་དཔལ་འབྱོར་མར་ད་འགྱོ་ནི་གི་ཆ་རྐྱེན་ཡོད། ཨ་ནི་འདི་ཚུ་འདི་ག་ར་གིས་ཆ་རྐྱེན་འབག་དགོ་ཟེར་ཞུ་ནི་སྦེ་ཨིན། ལགས། ཏེ་ཡར་ཕར་མ་འགྱོ་ནི་གི་དོན་ལུ་ཅིག་འབད་བ་ཅིན་ང་བཅས་ཀྱི་ཁ་ཙ་ཁ་ཉིནམ་མར་ཁུ་གི་སྣུམ་འཁོར་གྱི་མར་ཁུ་གི་གོང་འདི་ཡང་ང་བཅས་ད་རེས་ཧེ་མ་དང་ཕྱདཔ་ད་མར་བཞག་སྟེ་ཡོད་ལགས། ལགས། ཏི་རུ་གཅིག་གཉིས་དེ་ཅིག་གི་རོགས་འཇིམ་ཁུ་ཕོག་སྟེ་གི་སྦེ་ར་ཡོད་ལགས། འདི་ལགས་ཁོང་མ་དགའ་བར་ཡོད་ལགས། དེ་འབདཝ་ད་ཨ་ནི་ཨིན་ཕི་ལེ་ཤཱན་གྱི་ལྟ་སྟེ་གི་སྦེ་ར་ང་བཅས་དེ་སྦེ་འབད་འབདཝ་ཨིན། ད་རེས་བཟའ་འཐུང་གི་རིགས་འདི་ཚུ་གི་ཁྲལ་ཀླད་ཀོར་བཟོ་མི་འདི་ཡང་འདི་ལུ་ལྟ་སྟེ་གི་སྦེ་ར་ཨིན་ལགས། དེ་ལས་ང་བཅས་ནཱ་སོ་ནམ་གྱི་རིགས་འདི་ཚུ་ཐོན་ནི་གི་དོན་དག་ལུ་ཨི་ཀོ་ནོ་མིག་ཀོན་ཊིན་ཇེན་སི་པི་ལེན་འདི་ཚུ་འབད་འབད་མི་འདི་ཡང་འདི་གི་དོན་དག་ལུ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ང་བཅས་ད་རུང་ཅིག་འབད་བ་ཅིན་བང་ལ་དེཤ་དང་གཅིག་ཁར་གདམ་ཁ་ཅན་གྱི་གན་རྒྱ་བཟོ་ཡི་ལགས། འདི་ཚུ་ཡང་ག་ར་རོགས་ཁྲལ་འདི་ཚུ་མར་ཕབ་སྦེ་མི་སེར་ལུ་ཕར་ཐེབས་སྟབས་བདེ་ནི་གི་དོན་ལུ་ར་ཨིན། ཏེ་ང་བཅས་ཁ་ཐུག་ལས་ཐབས་ཤེས་གནས་སྐབས་འདི་ཚུ་དེ་སྦེ་འབད་དེ་ར་ཡོད་ཟེར། ཏེ་ཁྲལ་གྱི་ཐོག་ལས་འབད་རུང་ག་ཅི་གི་ཐོག་ལས་འབད་རུང་གཙོ་བོ་གཙོ་བོ་ར་ང་བཅས་ར་གི་གོང་ཚད་འདི་ཚུ་འདི་རིན་ཏོག་ཏོ་སྦེ་འབད་ཚུགསཔ་ཅིག་སྦེ་ཏེ་ག་ར་གིས་ཏེ་འདི་ནང་འབྲེལ་བ་འཐབ་ཚུགསཔ་གི་བཟའ་ནི་གི་རིགས་འདི་ཚུ་བཟའ་ཚུགསཔ་ཅིག་སྦེ་ཉོ་ཚུགསཔ་ཅིག་སྦེ་ལག་ལེན་འཐབ་ཚུགསཔ་ཅིག་སྦེ་ར་བཞག་ནི་གི་དམིགས་ཡུལ་འདི་དེ་ར་ཨིན། ཏེ་ང་བཅས་ཁ་ཐུག་ལས་ག་དེ་དྲག་དྲག་དེ་སྦེ་ར་བསྐྱེད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་འབད་ཟེར་ཅི་རུང་ཨ་ཙི་རེ་སྟབས་མ་བདེཝ་དང་ད་རེས་ནངས་པ་མ་པ་ར་དུས་ཚོད་ར་སྟབས་མ་བདེཝ་གི་དུས་ཚོད་ཨིན། གཙོ་བོ་ར་དཔལ་འབྱོར་གོང་འཕེལ་དང་ཏེ་ཅ་ལ་གི་གོང་འདི་ཚུ་བལྟ་བ་ཅིན་ཨ་ནི་དུས་ཚོད་གུ་འབདན་ཏེ་འབད་དེ་འབད་རུང་འབད་མི་གི་ཤུགས་མི་ཐོན། ཏེ་ཨིན་དེ་འབད་ཟེར་ཅི་རུང་ང་བཅས་ཁ་ཐུག་ལས་ག་དེ་དྲག་དྲག་འབད་ནི་སྦེ་ར་ཨིན། འབད་ཡང་འབད་དགོ་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་གཉིས་བྱོན་ཏེ་གི་སྦེ་ཏེ་ང་བཅས་ར་ད་རེས་ཁྲལ་དང་འབྲེལ་བའི་གི་དེ་ལས་འདི་བཟུམ་མའི་ཅ་ནམ་དང་འབྲེལ་བའི་གི་གོང་ཚད་ཡར་ཕར་འགྱོ་མི་གུ་དོགས་སེལ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མས། ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ། སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་25ལས་ལོ་ཊ་རི་16ཟེར་མི་གློག་བརྙན་སྤྲོ་བ་ཆེ་ཏོག་ཏོ་ཅིག་ཆུ་བ་ཆུ་སི་ཊི་སི་ནི་མ་གློག་བརྙན་ཁང་ནང་ལུ་སྟོན་ནི་ཨིན་པས་ཟེར་ཞུ་ནི་ཨིན་ལགས། འདི་ནང་གཟིགས་པར་བྱོན་མི་ཚུ་གི་དོན་ལུ་ད་རུང་ཡང་ཁ་རྗེ་གདམ་འཐུ་གི་གསོལ་རས་ཡང་གནང་ནི་ཨིན་པས་ཟེར་ཞུ་ནི་ཨིན་ལགས། ཁ་རྗེ་གདམ་འཐུ་གི་གསོལ་རས་ནང་ལུ་བཅའ་མར་གཏོགས་ནི་གི་དོན་ལུ་ལོ་ཊ་རི་16གི་ཤོག་འཛིན་འདི་བཏོག་སྟེ་སྦེ་བཀའ་དྲིན་བསྐྱང་གནང་། ཤོག་འཛིན་འདི་དང་གཅིག་ཁར་ཁོང་གི་ཁ་ཐུག་ལས་ཁ་རྗེ་གདམ་འཐུ་གི་ཤོག་འཛིན་ཅིག་ཡང་རིན་མེད་སྟོང་པ་སྦེ་བྱིན་ནི་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་ཤོག་འཛིན་འདི་སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་25ལས་སྤྱི་ཟླ་12པའི་གི་སྤྱི་ཚེས་2ཚུན་ཚོད་ཀྱི་རིང་ལུ་དུས་ཡུན་བདུན་ཕྲག་གཅིག་གི་རིང་ལུ་ཨིན་པས། ག་ར་གིས་འདི་ནང་ལུ་བཅའ་མར་གཏོགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། གསོལ་རས་ཁ་གསལ་གྱི་དོན་ལུ་གསང་སྨོ་ཕེསི་བུཀ་པེཇ་ནང་གཟིགས་པ་ཅིན་ཁ་གསལ་སྦེ་ཧ་གོ་ཚུགས་པས་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་གཞན་དང་མ་འདྲཝ་སྦེ་འཁྱིད་དེ་ཡོདཔ་ལས་དོ་རུང་ར་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་ཏཱ་ལའི་བླམ་གིས་བྱང་ཆུབ་སེམས་འགྲེལ་གྱི་ཆོས་བཤད་གནང་ས་བོདྷ་ག་ཡ་ལུ་རྙིང་མ་སྨོན་ལམ་ཆེན་མོ་ཐེངས་34པ་དང་སྒྲོལ་མ་བསགས་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་གཞན་ཡང་རྒྱ་གར་རྡོ་རྗེ་གདན་གྱི་གནས་ཆེན་མཚོ་པདྨ་དང་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི། དེ་ལས་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་ཚུ་ནང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དྲུག་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་11སྤྱི་ཟླ་12པའི་སྤྱི་ཚེས་3ལུ་སྐྱབས་རྗེ་རྗེ་མཁན་རིན་པོ་ཆེའི་ཞབས་ལས་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ཐོག་ལས་རང་ཟླ་10པའི་ཚེས་12ལས་ཚེས་15ཤུལ་མམ་ཚུན་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་འདུས་ཀྱི་བཤད་གྲྭ་ཁག་དང་དགེ་འདུན་སློབ་གྲྭ་སྒྲུབ་སྡེ་ཁག་དགོན་འཛིན་གྲྭ་ཚང་དེ་ལས་ཨ་ནེ་གྲྭ་ཚང་ཚུ་གིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚུགས་གནང་ནི་དང་ཚེས་16ལུ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཟུར་མིག་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལས་24ཚུན་ཉིནམ་11གི་རིང་ནེ་པཱལ་གྱི་གནས་ཆེན་རང་བྱུང་མཆོད་རྟེན་དང་བྲག་ཕུག་སྨ་ར་ཏི་ཀ་སྟག་མོ་ལུས་སྦྱིན་དེ་ལས་ལུམ་བི་ནི་ཚུ་བརྩིས་ཏེ་གནས་ཁག་28དེ་ཅིག་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་དོན་ལུ་17624373གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡིག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་2232600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རམ་ཏོག་ཏོ་གི་གློག་ཐག་ཀེ་བི་33འབད་མི་ལས་སྤོ་ནི་ལཱ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་26གཟའ་ཉིམ་གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཟིམ་སྦྲ་སྣུམ་འཁོར་བཅོ་ཁང་དང་སྡེབ་སྲིད་ར་མ་དེ་ལས་དང་ལོག་ས་གོ་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། Kuzuzangpo, welcome to BBS News. I'm Sonam Pem. Our top stories. His Majesty the King graces graduation ceremony of first cohort of graduates of GSW Law. Her Majesty Queen Mother Sangay Choden Wangchuck graces launch of report on gender assessment in construction sector. And DNT to deliver maternity allowance pledge when country's economy improves. The first cohort of students at the Jigme Singye Wangchuck School of Law has completed their studies. His Majesty the King graced the graduation ceremony for the graduates from the Jigme Singye Wangchuck School of Law at Pangbisa in Paro today. The cohort of 25 graduates of the class of 2022, who were the first students to be admitted to JSW Law when it opened its doors in 2015, received the BA LLB and PGDNL degree. In an address to the graduates, His Majesty said that they must continue to pursue higher learning and specialization to be able to succeed globally and contribute towards the progress Bhutan aspires to achieve. The JSW Law was established by Royal Charter on 21st February 2015. Her Royal Highness Princess Sonam Dechen Wangchuck, President of the JSW Law, the Prime Minister and members of the Governing Council attended the ceremony together with the faculty and families of the graduates. Tashi Norbu was awarded the Institute's Mirror of Wisdom Award for all-round excellence during his time at JSW Law. Phub Khyem for BBS News. Women working in the construction sector are experiencing workplace incivility, bullying and sexual harassment. But not all the cases are being reported to the authorities. This, according to the Gender Assessment in Hydropower, Road and Bridge Construction Sites in Bhutan's report, is due to fear of losing jobs. Her Majesty the Queen Mother Sangay Choden Wangchuck launched the report today, coinciding with the International Day for Elimination of Violence Against Women. In hydropower sector, the prevalence of sexual harassment was about 10%. As per the report, 81 respondents, including 46 men in the sector, experienced workplace sexual harassment in the last 3 years. Of it, only two women and three men took up the matter with the authorities. Around 90% of the respondents didn't file a complaint. Similarly, in the road construction sector, of the eight individuals who experienced sexual harassment, none reported the matter to the authorities. We would like to really advocate and people know that there is a prevalence and we need to have intervention put in place. Therefore, with this study, it gives us an avenue really to advocate to the people for the upcoming construction sites that these kind of things needs to be addressed. So this is the purpose of this study, because we really like to have the interventions made with the evidence base. According to the report, most didn't file a complaint because of indifferent responses from their supervisors, and some considered the matter not grievous enough. Moreover, the report highlighted about the noticeable breach of Labour Employment Act and Occupational Health and Safety Regulation concerning working hours and lifting heavy loads. The report recommends awareness programs, implementing rules effectively, and timely interventions, among others. And I believe that the program outlined going forward, it's not just about women and girls, but we're also looking to work with boys and men to try to have behavioral change so that we can prevent gender-based violence from happening. I think that going forward, again, there's a whole of community approach to stopping gender-based violence. At the event, Her Majesty the Queen Mother also launched an initiative to empower the Lunup community. The initiative includes creating awareness for the highlanders who will be in Punakha during winter. The Lunups will receive health, education and social well-being packages through this initiative. The country celebrated this year's International Day for Elimination of Violence Against Women, focusing on importance of partnering with men and boys and the economic empowerment of women and girls to end violence against women. For Devika Pradhan, Tshering Zam, BBS News. In stories from the Parliament, the civil service reformation exercise of managing out unproductive employees is not extended to teachers yet because of teacher shortage. The Education Minister said this during the question hour session at the National Assembly today. The minister was questioned on the rationale behind not extending the contract of the contract teachers, besides their good performance rating and the shortage of teachers in the country. The Great Resignation has not spared the teachers too. More than 300 teachers resigned this year. Against this background, the Member of Parliament of Dewathang Gomdar said the contracts of several contract teachers have not been extended, although they performed well while in service. ད་རི་ཊ་ཡར་ལས་སློབ་དཔོན་འདི་ཚུ་ལུ་ད་ཁྱོད་ར་གི་ད་ལས་དོན་གྱི་བརྟག་ཞིབ་པར་ཕོར་མེནསི་རེ་ཊིང་གུ་གཞི་བཞག་སྟེ་གི་མེན་ནམ་ཟེརཝ་ད་ལུ་ད་ཁོང་གིས་སླབ་ཨིན་མས་ལགས། པར་ཕོར་མེནསི་གི་རེ་ཊིང་འདི་ཡང་ལེགས་ཤོམ་ཡོད་ཟེར། ད་འདི་ནང་འདི་ཉིད་ལས་ཏེ་སློབ་དཔོན་འདི་ལཱ་རང་ལང་ནི་འདི་གིས་ཏེ་སློབ་དཔོན་ཐེབས་ནི་འདི་གིས་མེན་ནམ་ཟེརཝ་ད་ལུ་འདི་ཡང་མེན་ཟེར། The Education Minister said this is because about 600 graduates from the two education colleges of Paro and Samtse will be placed in schools across the country soon. ཏེ་ཁོང་གཏན་འཇགས་ཀྱི་སློབ་དཔོན་ཚུ་ཕར་བཙུགསཔ་ད་ལུ་ཏེ་ཁག་འབག་གི་སློབ་དཔོན་ཚུ་དུམ་གྲ་ཅིག་ཏེ་ད་རུང་གཏན་བཞག་བཞགཔ་མ་གཏོགས་ཏེ་ཁོང་མ་པ་ལས་ཞབས་ཏོག་མི་དགོ་ཟེར་མེན་པས། ཏེ་ནཱ་ང་ར་འདི་ཚར་གཅིག་ག་ར་ལུ་ཏེ་རྫོང་ཁག་གི་ཤེས་རིག་འགོ་དཔོན་ཚུ་ལུ་དྲིས། ཏེ་ང་ར་གིས་ཏེ་ཡར་མི་སྟོབས་འགོ་དཔོན་ཚུ་ལུ་དྲིས་སྦེ་འབདཝ་ད་ལུ་ད་དུམ་གྲ་ཅིག་ཏེ་ད་ལྟོ་གཏན་འཇགས་ཀྱི་སློབ་དཔོན་ཚུ་བཙུགས་ཚར་བའི་ཤུལ་ལུ་ད་རུང་ད་དགོཔ་ལེ་ཤ་ར་ཐོན་འོང་ལགས། ཨ་ནི་དང་འཁྲིལ་ཏེ་གི་ད་རུང་ལོག་བཙུགས་ནི་གི་ཏེ་འཆར་གཞི་ཡོད། According to the minister, there are nearly 200 contract teachers who have completed their contracts this year. Kinley Dem for BBS News. Due to limited dialysis centers in the country, getting dialysis service is difficult for many kidney patients. People of eastern districts have to travel all the way to Mongar for dialysis service. To ease the burden, Barsom Shompu's Member of Parliament, Passang Dorji, during the question hour session today, asked the health minister about the possibility of establishing a dialysis center in Trashigang. However, the health minister said the ministry doesn't have any plan to start the service in Trashigang, at least for now. Lyonpo added that this is considering the not so alarming number of kidney patients in the district and due to financial constraints. Minister said the ministry will, however, establish one in Dewathang in Samdrup Jongkhar. The country has eight dialysis centers as of today. ཨིན་བེསི་མེནཊ་འབད་བ་ཅིན་ཏེ་ང་བཅས་ས་ཡ་ཧ་ལམ་40་དེ་རེ་འགྱོ་འོང་ལགས། ཏེ་འདི་དང་གཅིག་ཁར་ལུ་མི་སྟོབས་དགོ་པས་ལགས། ད་ང་བཅས་ར་རྒྱལ་ཁབ་ནང་གི་གནས་སྟངས་འདི་གཟིགས་པ་ཅིན་ང་བཅས་ར་རྒྱལ་ཁབ་ནང་ལུ་མེ་ཌི་ཀལ་སི་པེ་ཤ་ལིསཊ་21་ར་ཨིན་ལགས། པར་ཀེ་པི་ཊ་འདི་གཟིགས་པ་ཅིན་ང་བཅས་ད་ལྟོ་ལུང་ཕྱོགས་ནང་ལུ་one of the highest ཨིན་ཟེར་ཞུ་ནི་སྦེ་ཨིན་ལགས། ཕུལ་དགོ་མནོ་བའི་བསམ་པ་འདི་གནམ་མེད་ས་མེད་རེ་ཅིག་ག་ཅི་སླབ་ན་ལགས། ཨེསི་པི་རེ་ཤཱན་འདི་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་དང་པ་ལུ་ང་བཅས་ར་ཨེ་བི་ཌེནསི་འདི་གཟིགས་དགོ་པས་ལགས། ད་ཨེ་བི་ཌེནསི་མེད་པར་ཏེ་ཐེམ་ཐད་ཀར་ལས་ཕར་བཏང་ད་རུང་ཏེ་འདི་ཨེ་ཀུ་ཊི་མིན་ནུག་ཟེར་ཞུ་ནི་སྦེ་ཨིན་ལགས། འདྲ་མཉམ་མིན་འདུག་ཟེར་ཞུ་ནི་སྦེ་ཨིན་ལགས། Bhutan's birth rate has been shrinking in the last couple of years. Raising the concern, the Member of Parliament from Mongar asked the Health Minister about measures to reverse the declining birth rate during the question hour session in the National Assembly today. Questioning the Health Minister, MP Karma Lhamo from Mongar constituency of Mongar district said it is crucial for the Health Ministry to start dealing with the population growth slowdown. གསོ་བའི་ལྷན་ཁག་གི་ཁ་ཐུག་ལས་ད་བཟའ་ཚང་ཆུང་ཀུ་ བཟའ་ཚང་ཆུང་ཀུ་འབད་བ་ཅིན་དགའ་ཏོག་ཏོ་ཟེར་ཏེ་གནམ་མེད་ས་མེད་དར་ཁྱབ་གནང་ནི་འདུག་པ་ལགས། ཏེ་ང་བཅས་ར་གི་ཅིག་བཟའ་ཚང་འཆར་གཞི་གི་གོ་བརྡ་སྤྲོད་འབད་ནི་གི་ཏེ་དུས་ཚོད་འདི་ད་ཨ་ཙི་ཅིག་ད་ཨ་ནི་བཞག་ནི་གི་དུས་ཚོད་འདི་མ་རན་ག་ཟེར་ཨིན་ལགས། ཏེ་ཡང་ཅིན་ང་བཅས་ར་ད་negative population growth rate ཚུན་ཚོད་ར་དགོ་ནི་ཨིན་ན་ཟེར། ཏེ་གསོ་བའི་ལྷན་ཁག་གི་ཁ་ཐུག་ལས་ཐབས་ལམ་སྲིད་བྱུས་ག་ཅི་ར་བཏོན་དོ་ཟེར། On this, the health minister clarified that Bhutan is not the only country which is witnessing a drop in the population growth. There are some other countries in the region facing a similar problem. Lyonpo Düsum Wangmo further clarified that the policy of small and happy family was emphasized until 2000. After that, the ministry has been sensitizing the families on maintaining an acceptable duration after every childbirth. The minister said all relevant agencies have to come together to establish enabling policies to prevent the number of population ticking downward. Intrauterine insemination ཟེར་མི་གི་ཞབས་ཏོག་འདི་ང་བཅས་ནཱ་རྒྱལ་ཡོངས་སྨན་ཁང་ནང་ལུ་འགོ་བཙུགས་ཏེ་གི་ཡོད་ལགས། ད་ཕྱི་ཁ་ལས་ཕར་in vitro fertilization ཟེར་མི་འདི་ཏེ་ང་བཅས་ཀྱིས་མགྱོགས་པ་ར་འགོ་བཙུགས་ནི་སྦེ་ཏེ་ནཱ་རྒྱལ་ཡོངས་སྨན་ཁང་ནང་ལུ་MDSS, Multidisciplinary Hospital ནང་ལུ་ཏེ་ཨ་ནི་infertility services འདི་ཚུ་གཞི་བཙུགས་ནི་སྦེ་ཏེ་འཆར་གཞི་འདི་ཚུ་བྲིས་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་རོགས་ཀྱི་རྒྱལ་ཁབ་ནང་ལུ་འཛམ་གླིང་ནང་ལུ་རོགས་ཀྱི་རྒྱལ་ཁབ་ནང་ལུ་ཏེ་མ་པ་དཔེ་ལེགས་ཤོམ་རྒྱབ་ཚད་འདུག་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ཏེ་ཨ་ནི་བལྟ་ནི་འདི་གནམ་མེད་ས་མེད་ཁག་ཆེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན། Bhutan currently has more than 700,000 population. According to the Health Ministry, the country's fertility rate has dropped from 7% in the 1960s to less than 2% today. The world population replacement rate, or the fertility rate needed to maintain a society's population, is more than two children per woman. Kinley Dem for BBS News. 4 years into its tenure, the DNT government has yet to fulfill its pledge to provide maternity allowances. During the question hour session today, the health minister was asked to give an update on it. According to the minister, works are ongoing, but rolling out the allowances would depend on the country's economy becoming better. Putting forward his question, Khatu Lhaya's Member of Parliament Tenzin said such an allowance would encourage women to have more children and, as a result, help improve the country's declining birth rate. Moreover, with the COVID-19 pandemic affecting incomes of most families, he said such an allowance would come as a relief for many. ཏེ་ང་བཅས་ར་མི་རྗེ་གསོ་བའི་བློན་པོ་གིས་སྦེ་ཏེ་maternity allowance འདི་ཏེ་ང་བཅས་ར་ཨ་ལོ་སྐྱེ་མི་གི་འཐུས་འདི་གི་ཁས་བླངས་འབད་མི་འདི་ཏེ་ཚོགས་ཐེངས་ཀྱི་གསུམ་པ་དེ་ཅིག་ནང་ལས་ཏེ་1000 golden days ཟེར་ཏེ་གནམ་མེད་ས་མེད་མིང་ཡང་ཏེ་མཚན་གནམ་མེད་ས་མེད་ལེགས་ཤོམ་བཏགས་གནང་ཡི། འདི་1000 golden days འདི་1000 year སྦེ་མ་ལུསཔ་སྦེ་ཏེ་ཁྲལ་ར་གནང་ཚུགསཔ་ཅིག་སྦེ་ཏེ་ག་ནི་གིས་ན་ཏེ་འདི་མ་ལུསཔ་འོང་ཟེར་མནོ་ཡི་ཟེར་ཞུ་ནི་སྦེ་ཨིན་ལགས། ལུས་མ་བཅུག་ཟེར་ཏེ་སྨོན་ལམ་བཏབ་དོ། In response, the health minister said the maternity allowances will be rolled out under the Accelerating Mother and Child Health Policy, which mainly aims at ensuring quality mother and child health services and giving monetary support. And although most of the services have been improved, she said the ministry has not been able to start the allowances since it has to be managed from the ministry's recurring budget. ད་འཛིན་སྐྱོང་གི་མ་དངུལ་གྱི་གནས་སྟངས་འདི་དྲག་དྲག་འགྱོ་བ་ཅིན་འདི་ཨ་ནི་ཕུལ་ནི་གི་ང་བཅས་གསོ་བའི་ལྷན་ཁག་གི་ཧོངས་ལས་འདི་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་20 རྒེད་འོག་25གི་ཨམ་སྲུ་ཨ་ལུ་སྐྱེ་ནི་ཡོད་མི་འདི་ཚུ་གི་ཐོ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་MCH tracking system ཟེར་སླབ་མས་ལགས། ཨ་ནི་འདི་ཚུ་ག་ར་ང་བཅས་ཀྱིས་བཀལ་ཏེ་གིས་ད་རེས་ག་ར་ང་བཅས་ཀྱིས་མོ་ནི་ཊར་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། Outside the parliament, BBS got in touch with the health minister, who shared that they have not yet decided on the allowance amount. However, the allowance will be given in portions starting from the day the child is conceived till the child is 2 years old. For Nidup Dorji, Tsering Zam, BBS News. And in other stories, the Druk Thundrel Tshogpa has declared three more candidates and the party secretary general for the upcoming parliamentary elections. With this, the party has declared 15 candidates so far. 54-year-old Kewal Ram Adhikari is the party's candidate for Segithang Tsirang Tui constituency in Tsirang. He worked with private companies for about 10 years and has a master's degree in business administration. He also contested in the 2018 parliamentary elections as Druk Phuensum Tshogpa's candidate. The party's candidate for Dorjey Gangseza constituency in Dagana is 46-year-old Ganeshman Gurung. He served as a teacher for about 23 years and was working as a lecturer at Samtse College of Education before joining the party. 40-year-old Suzan Lama is the party's candidate from Shompangkha constituency in Sarpang. With a master's in business administration, she worked with the Bank of Bhutan and a private company for about 18 years. Kinley Wangdi from Lhuentse is the party's Secretary General. He has a master's in public policy and served for about 31 years in various government agencies. For Pema Tshewang in Tsirang, Phub Kyi, BBS News. Farmers in the country will soon have access to improved seeds, which will help in enhancing food and nutritional security. This is because the country has agreed to promote cross-country seed sharing with other countries from Asia and the Pacific at the Regional Cooperation for Seed Sharing Conference in Thimphu. The two-day conference ended on Wednesday. The agreement signed as Thimphu Protocol of Discussion will empower the region's seed sector through sharing seeds, also known as Seeds Without Borders. The signed agreement intends to add roots, tuber crops and other fruit crops to the current ones covered by the agreement, such as rice and other cereals, pulses, oil seeds and fiber crops. Through the agreement, the Department of Agriculture hopes to help the farmers have easier access to better yielding crops and fruits. ང་བཅས་ར་ཞིབ་འཚོལ་རྐྱབ་མ་དགོ་པར་ཁོང་དེ་ཚུ་གིས་ཞིབ་འཚོལ་རྐྱབ། If we bring the seeds obtained after years of studies in foreign countries to Bhutan, we have an opportunity to circulate and implement the cultivation of improved seeds at the earliest. We also discussed sharing fruit and vegetable seeds in addition to paddy and other cereal seeds. ཙམ་ཅིག་མེན་པར་ཚོད་བསྲེ་གི་ཤིང་འབྲས་ཀྱི་ཏེ་ག་ར་ང་བཅས་ཀྱིས་ད་རེས་ཀྱི་ཁས་འཆམ་སྦེ་སྦེ་ཏེ་དེ་སྦེ་གྲོས་ཆོད་བྱུང་ཡི་ཟེར་ཞུ་ནི། The POD was facilitated by International Rice Research Institute. The organization aims at abolishing poverty and hunger among populations that depend on rice. According to the Director General of the International Rice Research Institute, access to improved seeds will help the common farmers of the member nations improve their livelihoods. So this is very important for food security, nutrition security, but also for climate change. So we expect that with this agreement, we will have more seeds moving around from country to countries with specific characteristics that the farmers will be able to use rapidly and very soon profit from these additional benefits that high quality improved varieties can bring. He also said it is crucial for the initiative to have more members because more varieties of seeds can be shared if there are more member countries. The Philippines, Vietnam and Fiji also joined Seeds Without Borders, taking the total membership of the project to 10. For Changa Dawa, Tshering Zam, BBS News. Narpung Satellite Town in Samdrup Jongkhar will soon get a major facelift. Believed to be established some five decades ago, today the town lacks basic amenities like a reliable drinking water supply, and most of the shops are temporary makeshift structures. Narpung town is located along the Samdrup Jongkhar-Trashigang highway. For now, all 15 shopkeepers in Narpung town are doing business from these old temporary makeshift houses. Except for one under repair, others have yet to renovate or reconstruct their houses as they wait for the town development works. I have plans to construct a house. Even my children have similar plans. We will begin construction when we get instructions from the government. Last year, the government officials said we would receive instructions on how to go about. We did not receive approval to start construction, and even if we get the approval, some of us may not be able to construct due to financial constraints. However, if we get the approval, people will start constructing slowly. ཏེ་དེ་གིས་སྦེ་ཏེ་མ་པ་ཏེ་བཟོ་དགོཔ་འདི་ཁག་ཆེ་ཏོག་ཏོ་འདུག་པ་ལགས། ཏེ་ལྕོགས་གྲུབ་ཅོ་ཁན་པ་གིས་ཨིན་ཅ་ལ་བུ་གནམ་མེད་ས་མེད་ཐ་ག། Some even collected construction materials like rods and timber, but without any approval or directives, we are not able to start the work. གཞུང་ཁ་ནང་བ་ག་ར་ནོང་ནི་ཆོག་ཆ་ཞུ་ལེ་ལགས། According to Samdrup Jongkhar District Administration, the plot owners are authorized to carry out the construction in accordance with the Development Control Regulation of Narpung Action Area Plan. The residents will be allowed to build only one or two-storied houses, but the construction should be completed within 3 years. The town development works, including developing the action area plan, started sometime in 2016. Once all the town development works are complete, the town will look somewhat like this. The area is expected to have park facilities, a temple and a community hall, among others. The town will be spread over an acre of land. For Kinley Wangchuk in Samdrup Jongkhar, Tshering Zam, BBS News. And in some sports news, the national karate team will be competing in the 6th South Asian Karate Championship in Sri Lanka later this month. Two athletes from the Bhutan Karate Association, Tshering Phuntsho and Pema Dorji, and karate national coach Tshering Dorji will be taking part in the championship. The athletes left for Dhaka earlier this month and have been training with the national team of Bangladesh for the last 2 weeks. The three athletes will be leaving for Sri Lanka tomorrow. The two-day championship will be held on Sunday and Monday. A reminder of the headlines. His Majesty the King graces graduation ceremony of first cohort of graduates of JSW Law. Her Majesty Queen Mother Sangye Choden Wangchuck graces launch of report on gender assessment in construction sector. And DNT to deliver maternity allowance pledge when the country's economy improves. In weather forecast from the NCHM, the next 3 days will be mostly sunny across the country. Gusty wind is likely over isolated places of western and northern parts of the country during the next 72 hours. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The National Pension and Provident Fund announces vacancies for one Program Associate 1 Payroll HRAD and one Program Associate 2 Payroll HRAD. Interested Bhutanese candidates meeting the above criteria are requested to fill in the NPPF online job application form on its website within 6th of December 2022 before 12 noon. For complete details, please visit www.nppf.org.bt. NPPF shall not be responsible for the disqualification of any candidature resulting from non-submission of full and complete information. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 p.m. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for relocating 33 kV line at Ramtokto on Saturday, 26th of November 2022, from 9 a.m. till 5:30 p.m. In this regard, there will be no power supply in Zimdra workshop area, whole Depsi area, Rama and Danglo area. However, they shall try to restore the power supply at the earliest possible. For further information, please call their toll-free number 1250. They regret for the inconvenience caused. The Bhutan Broadcasting Service would like to re-invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 29th of November 2022 before 10:30 a.m., and it will be opened on the same day at 11 a.m. For more details, please log on to www.bbs.bt or call 02 322600, or you may email at procurementbbs.bt@gmail.com. The Bhutan Broadcasting Service would like to re-invite sealed bids from eligible firms for the supply of encoder, decoder sets. Tender documents must be submitted to the procurement section, head office of BBS in Thimphu within 29th of November 2022 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from our procurement section during working hours. For further information, please log on to www.bbs.bt or call 02 322600 during office hours, or you may email at procurementbbs.bt@gmail.com. The Bhutan Broadcasting Service is pleased to announce that a national quiz on science and technology is being organized as part of the National Day celebrations this year. The aim of the quiz is to impart knowledge on science and technology in a fun format. Therefore, BBS would like to seek sponsors to fund the nationwide quiz on science and technology. Your contributions will be highly appreciated, as it will greatly improve the standard of the quiz show. The sponsorship pledge can be made immediately till 30th of November 2022. Please call 1764 4457, 1797 9567, 1767 2937, or 1736 5147 for your sponsorship pledge for the National Quiz on Science and Technology 2022. སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ནཱ་ལུ་ཏེ་ད་ག་ནི་བ་དགའ་བའི་གི་ཏེ་ལཱ་གི་གཡུས་ཚན་གྱི་བར་ན་ལུ་ཡོད་ཟེར་ཞུ་ནི་ལགས། ཏེ་ད་གཡུས་ཚན་འདི་འབད་བ་ཅིན་ཏེ་ད་སེང་དཀར་ཐང་ཟེར་ཞུཝ་མས། ད་འདི་ནང་ལུ་ང་གིས་འཛོལ་འདྲཝ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་ང་བཅས་ཨ་ཞང་ཀུན་ལེགས་རྡོ་རྗེ་ཏེ་རྒཔོ་བགྲེསཔ་ཧེ་མ་ནཱ་ལུ་ཏེ་ལོ་ངོ་མང་རབས་ཅིག་ང་བཅས་ར་ལ་ཡ་རྒེད་འོག་ནང་ལུ་ཏེ་མི་སེར་གྱི་དོན་ལུ་ཏེ་ཕྱག་ཞུ་སྟེ་གི་སྦེ་ལོ་ངོ་མང་རབས་ཅིག་ཏེ་དེ་སྦེ་འགྱོ་སྟེ་གི་སྦེ་འདུག་ཟེར་ཞུ་ནི། ད་དང་པ་ར་ལགས། ཏེ་མ་གཞི་ང་བཅས་ད་རིས་ནཱ་ཨ་ཞང་དང་གཅིག་ཁར་ལུ་ང་བཅས་ར་ནཱ་ལ་ཡ་གི་སློབ་གྲྭ་འདི་ཏེ་ད་ཧེ་མ་ག་དེ་སྦེ་ཆགས་ཏེ་གི་སྦེ་ཡོད་ག། ཏེ་རིམ་གྱིས་སྦེ་ཏེ་ད་ལྟོ་གི་གནས་སྟངས་ལུ་ད་ལྟོ་གི་གནས་ཚད་ཁར་ལུ་ག་དེ་སྦེ་ལྷོད་དེ་གི་སྦེ་ཡོད་ག། འདི་གི་སྐོར་ལས་ཏེ་ཞུ་ནི་སྦེ་ཨིན། ཏེ་འདི་མ་ཞུ་བའི་ཧེ་མ་ལུ་ད་ལྟོ་ཨ་ནི་སྦེ་བལྟཝ་ད་ལུ་ཏེ་ད་ཅི་ཆར་ཟིམ་ཅིག་འབབ་སྟེ་གི་སྦེ་འདི་ཏེ་ད་ཉིམ་ཅིག་ཤར་ཏེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་རེ་དགའ་ཏོག་ཏོ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་སྦེ་བལྟཝ་ད་ལུ་ལགས། ཏེ་ག་ནི་བ་དགའ་བའི་གི་ཏེ་གཡུས་ཚན་གྱི་བར་ན་སྦེ་འབདཝ་ད་ལུ་ད་ཧེ་མ་ར་ཨ་ནི་གཡུས་ཚན་གྱི་ཏེ་ད་མིང་དང་ཏེ་འདི་གི་ཆགས་ཚུལ་གྱི་ལོ་རྒྱུས་འདི་ཚུ་ཡོད་པ་ཅིན་ད་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར། ལགས་སོ་ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ནཱ་དབང་ཕྱུག་གི་སར་གྱིས་ཏེ་དེ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ལ་ཡ་རྒེད་འོག་འདི་ནང་ལུ་ཏེ་སྤྱི་འོག་ལྔ་ཡོད་ལགས། ཏེ་སྤྱི་འོག་ལྔ་ཡོད་པའི་ནང་ལས་སྤྱི་འོག་གཅིག་འདི་ཕར་ལུང་ཁུག་ཟེར་མི་ནང་ཨིན། ཏེ་སྤྱི་འོག་བཞི་འདི་ནཱ་ཡོད། ཏེ་གཅིག་ཕར་ཁ་ཐུག་ལུ་པ་གཞི། ཏེ་འདི་གི་ལྟག་ལོགས་ལུ་ཡར་ཏོག་སྐོར། ཏེ་ཨ་ནཱ་ད་ལྟོ་ང་བཅས་སྡོད་ས་ནང་ལུ་གནས་ལུང་ཟེར་སླབ་ཨིན། ཏེ་འདི་གི་མར་འོག་ལུ་ལིབ་ཅ། དེ་ལས་ཕར་སྟོང་ར་ཟེར་ཨིན་ལགས། ཏེ་སྤྱི་འོག་ལྔ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྤྱི་འོག་ལྔ་ནང་ལུ་ང་བཅས་ཀྱི་ཏེ་ད་ཧེ་མ་འབད་བ་ཅིན་ཏེ་སློབ་གྲྭ་ཡང་མིན་འདུག་ལགས། ཏེ་གནམ་ལོ་སྤྱི་ལོ་1994ལུ་ཏེ་ང་བཅས་ར་མི་སེར་ཚུ་ཞལ་འཛོམས་གནང་། དེ་ལས་ཁོང་གོ་ཤེས་ཡོན་ཤེས་ཚུ་གིས་ཏེ་ད་ཐག་བཅད་བཟུམ་ཅིག་སྦེ་ང་བཅས་ར་ནཱ་ལུ་ཏེ་ང་བཅས་ཀྱི་ནཱ་ཨ་ར་ནེར་ཅིག་ཡོད་ལགས། ཏེ་དེ་ནང་ལུ་ད་སི་ཀུལ་ཅིག་དགོ་ཏེ་ཁོང་ར་གིས་ཐག་བཅད་སྦེ་ཏེ་གཞུང་ལས་གནང་བ་ཟེར་མ་ཞུ་བར་ཐག་བཅད་སྦེ་བཙུགས། དེ་ལས་སློབ་གྲྭ་ལུ་སྦེ་ཏེ་ང་བཅས་ར་ནཱ་ད་རེས་ནངས་པ་ང་བཅས་ ལྷབ་ཚེ་རིང་ཟེར་ཡོད་པས། ཏེ་ཁོ་མར་ལས་ཀའི་ཐང་ལུ་སློབ་རིམ་དགུ་པ་དེ་ཅིག་བལྟ་ནུག། ཏེ་ཁོ་གིས་ཁོ་ལུ་ཏེ་ཟེརཝ་སྟབས་བདེ་སྦེ་ཏེ་ང་བཅས་ཀྱིས་ཁོ་སློབ་དཔོན་བཀལ་སྦེ་ང་བཅས་སྤྱི་ལོ་1994ལུ་ཏེ་གཞི་བཙུགས་འབད་ཡི་ལགས། ཏེ་གཞི་བཙུགས་འབད་དེ་གིས་སྦེ་འབད་རུང་ཏེ་ད་གཞུང་གི་ལུ་ང་བཅས་གནང་བ་ཞུ་སྟེ་འབད་རུང་གཞུང་ལས་ཏེ་ནཱ་ཨིན་ཅི་མིན་ཅི་ཏེ་སློབ་གྲྭ་འདི་མར་མགར་ས་ལུ་གཏང་དགོ་ཟེར། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལུ་འགྲོ་སོང་ཐེབས་འགྱོ་ནི་མས་ཟེར། ཏེ་ང་བཅས་ར་འདི་སྒང་ལུ་རྒྱལ་ཁབ་འདི་ཨ་ཙི་ཅིག་ཏེ་སྐོབས་སུ་ཅིག་སྦེ་ཡོད་པས་ག་གིས་མཁྱེན་ས་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མར་ལུ་སློབ་གྲྭ་བཞག་སྟེ་ནཱ་བཙུགས་དགོཔ་མིན་འདུག། མར་བདག་གིས་བདག་འཛིན་ཟེར་དེ་སྦེ་གསུངས། ཨིན་དེ་ར་འབད་དེ་འབད་རུང་ང་བཅས་ཀྱི་གངས་མ་ནང་གི་མི་སེར་ཚུ་ཨ་ཙི་ཁ་གསལ་ཁ་མ་གསལ་འགྱོ་བའི་སྒང་ལས་ཏེ་སྟབས་བདེཝ་མ་བདེཝ་ལེ་ཤ་ཐོནམ་ལས་བརྟེན་ཏེ་གིས་སྦེ་ཏེ་ཁོང་གོ་ཤེས་ཡོན་ཤེས་ཚུ་གིས་ག་ར་གིས་མཐའ་གཅིག་གི་ཐོག་ལས་སྦེ་ནཱ་སློབ་གྲྭ་ཅིག་གཞི་བཙུགས་འབད་ཡི་ལགས། ཏེ་སློབ་གྲྭ་འདི་གཞི་བཙུགས་འབད་དེ་གིས་སྦེ་ལོ་ངོ་གཉིས་དེ་ཅིག་གི་ཤུལ་ལས་ཏེ་གཞུང་ལས་ཏེ་གནང་བ་ཅིག་ཐོབ་ཅི་ལགས། ང་བཅས་ར་གི་འཆར་གཞི་བདུན་པ་ནང་ལུ་ཏེ་དེ་སྐབས་ལུ་ང་བཅས་འཆར་གཞི་བདུན་པ་ཨིན་པས། ཏེ་ང་བཅས་མགར་ས་རྫོང་ཁག་རྫོང་བདག་འདི་འབད་བ་ཅིན་དྲག་ཤོས་ལྷམོ་རྡོ་རྗེ་ཨིན། ཏེ་ཁོ་གིས་སྦེ་བཀའ་ཡི་གནང་བ་ཅིག་ཐོབ། ཏེ་དེ་ནང་ལུ་ང་བཅས་ར་ནཱ་ཕྱག་ལཱ་གནང་མི་ང་བཅས་ད་ལྟོ་ནངས་པ་ད་རེས་ནངས་པ་ལྡོག་ཕྱོགས་འགོ་ཁྲིདཔ་ཚུ་ཡང་ཏེ་ནཱ་ལུ་ང་བཅས་ར་གི་ཤེས་ཡོན་དགེ་བཤེས་ཀྱི་ཤེས་ཡོན་སྦྱངས་ཏེ་ནཱ་ཡོད། ཏེ་ཁོ་གིས་ཡང་རྒྱབ་སྐྱོར་འབད་ཕར་ལས་ཚུར་ལས་གྲོགས་རམ་འཚོལ་སྦེ་ཏེ་ང་བཅས་ནཱ་ལུ་སློབ་གྲྭ་ཆུང་བ་ཅིག་རྐྱབ་ནི་གི་གོ་སྐབས་ཐོབ་ཅི་ལགས། དེ་ལས་སློབ་གྲྭ་ཆུང་བ་ཅིག་ཏེ་ད་མ་དངུལ་འབུམ་གསུམ་དེ་ཅིག་ཁོང་ཚུ་གིས་རོགས་རོགས་ཕར་ཚུར་ལས་འཚོལ་ཏེ་གིས་སྦེ་འགོ་གཞི་བཙུགས་གནང་ཡི། ཏེ་སློབ་གྲྭ་འདི་འགོ་བཙུགས་སྦེ་ཏེ་དེ་ནང་ལུ་འདི་ཁར་ཕི་ཤི་ཨ་ལོ་50་60དེ་ཅིག་ཏེ་འདུག། ཏེ་ཨ་ནི་ཅིག་འགོ་བཙུགས་ཏེ་སྦེ་ཏེ་ལེགས་ཤོམ་སྦེ་འགྱོ་ཡི་ལགས། དེ་ར་ཏེ་གཞུང་ལས་སློབ་དཔོན་གོངམ་འདི་ཚུ་ཡང་གནང་། སློབ་དཔོན་ཁོང་གཉིས་གསུམ་ཅིག་གནང་སྦེ་ཏེ་དེ་ལས་ཨ་ནི་སློབ་དཔོན་གཉིས་དང་གསུམ་ཅིག་སྦེ་ལོ་ངོ་མང་རབས་ཅིག་ར་སྡོད་ཡི་ལགས། ཏེ་ཨིན་དེ་ར་འབད་རུང་ང་བཅས་མི་སེར་ཁ་ཐུག་ལས་ད་ང་བཅས་ར་གངས་མ་ནང་གི་མི་སེར་འདི་ཚུ་ཨ་ཙི་ཅིག་ཁ་མ་གསལ་ལུ་འགྱོཝ་ད་ལུ་དཀའ་ངལ་ཅིག་འདུག་ཟེར། ད་ཧེ་མ་གངས་མ་ནང་ར་སྡོད་སྡོད་འབདཝ་ད་མར་ཁ་མ་གསལ་ལུ་འགྱོཝ་ད་ཏེ་ད་ཚ་དྲོད་ཀྱི་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ཨ་ཙི་ཐོནམ་མས། ཏེ་ཨིན་ཅི་མིན་ཅི་ང་བཅས་ལུ་ཏེ་ལོ་ཡར་སེང་ཅིག་མཛད་གནང་ཟེར་ཏེ་ང་བཅས་ར་འདི་ཁ་ལས་ང་ཡང་དགའ་བས། ཏེ་ང་བཅས་ཀྱིས་སྦེ་ཡར་ཞུ་ཞིནམ་ལས་ཏེ་རོགས་གཞུང་དང་པ་གིས་གནང་བ་གནང་སྟེ་གིས་སྦེ་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པ་གིས་སྦེ་འདི་སྐབས་ལུ་ཏེ་ང་བཅས་སློབ་རིམ་ང་བཅས་ཀྱི་ནང་ལུ་ཏེ་ད་ལོ་འོག་མ་ཅིག་ལུ་སྐར་རྐྱང་ཨིན་ལགས། ད་ཆུང་བ་འདི་ཧེ་མ་1997ལས་ར་གཞི་བཙུགས་འབད་ཡི། དེ་ལས་དེ་ཤུལ་ལས་ང་བཅས་ཀྱིས་ད་ཨ་ཙི་ཅིག་ཨ་ལུ་འདི་ཚུ་ཀི་ལཱསི་ལྔ་ལས་ལྔ་དྲུག་ལས་མར་འཇིགས་ཤོང་དང་ཏེ་མགར་ས་ལུ་མར་འགྱོ་བའི་སྒང་ལས་སྟབས་མི་བདེ་ཟེར་ཏེ་ང་བཅས་དེ་སྦེ་ལོག་ཅི་ལོག་ཅི་ཞུ་བ་ལས་བརྟེན་ཏེ་གིས་སྦེ་དེ་ལས་ཏེ་ད་གཞུང་ཁ་ཐུག་ལས་ཏེ་རོགས་ད་དེ་སྦེ་འབད་བ་ཅིན་ཏེ་ང་བཅས་ཀྱི་སློབ་རིམ་བར་མ་ཅིག་ང་བཅས་ནཱ་ལུ་སྐར་རྐྱང་གེ་ཟེར་ཏེ་དེ་སྦེ་སྐར་རྐྱང་སྦེ་ཏེ་སློབ་རིམ་བརྒྱད་པ་ཚུན་ཚོད་དེ་ལས་ད་ཨ་ནི་ལས་འགོ་བཙུགས་ཡི་ལགས། ཏེ་སློབ་རིམ་བརྒྱད་པ་ཚུན་ཚོད་འགོ་བཙུགས་ཏེ་སྦེ་གནམ་མེད་ས་མེད་ལེགས་ཤོམ་འགྱོ་ཡི། ཏེ་སློབ་རིམ་བརྒྱད་པ་མཐར་འཁྱོལ་ཏེ་གིས་སྦེ་ཏེ་ང་བཅས་མར་འཇིགས་ཤོང་ལུ་བཏང་ཡི་ལགས། ཏེ་ད་རེས་ནངས་པ་ང་བཅས་ར་གི་ཏེ་གཞུང་ལུ་གཞུང་གསརཔ་ནང་བཅའ་མར་གཏོགས་མི་ཨིན་རུང་འདྲ་ཏེ་དེ་ལས་ང་བཅས་འཐུས་མི་དག་པ་ཅིག་ཡོད་མི་ཚུ་ཡང་ཏེ་ཨ་ནཱ་ལས་འགྱོ་འགྱོཝ་ཨིན་ལགས། ཏེ་དེ་ཤུལ་ལས་ཏེ་ད་རེས་ང་བཅས་ར་གཞུང་གཉིས་པ་ཨིན་པས། ཏེ་གཞུང་གཉིས་པ་སྐབས་ལུ་ཡང་ང་བཅས་ཀྱིས་ཏེ་དེ་སྦེ་མི་བཏུབ་པས་ཟེར་ཏེ་ང་བཅས་ར་གི་ལཱ་ཐོབ་ས་གི་ལུ་དོན་ལས་ཏེ་མི་སེར་ཚུ་གིས་རང་གི་སྔར་སྲོལ་ལམ་ལུགས་འདི་ཚུ་དང་སྟབས་བདེཝ་མ་བཟོ་ཚུ་མ་ཉམས་གོང་འཕེལ་བཞག་ནི་གི་དོན་ལས་ཏེ་ད་སློབ་གྲྭ་འདི་ནཱ་ལུ་ངེས་པར་དུ་དགོཔ་འདུག། ཏེ་ཨ་ལུ་ཁོང་ར་རང་མགོ་རང་འདྲོངས་ཅིག་ལང་ལ་ཅིག་ནཱ་ར་དགོཔ་འདུག་ཟེར་ང་བཅས་ལོག་ལོག་ཞུ་བ་བཞིན་དུ་དེ་ལས་ཏེ་ད་ལྟོ་ང་བཅས་ར་ས་གནས་གཞུང་ཐེངས་གཉིས་པམ་དང་དེ་ལས་ང་བཅས་ར་གི་གཞུང་ཐེངས་གཉིས་པམ་འདི་ཚུ་གསུང་གྲོས་གནང་སྟེ་ང་བཅས་ཧེ་མ་ལས་འཆར་གཞི་དེ་སྦེ་བརྩམས་བཞག་སྟེ་ཏེ་ང་བཅས་ར་གི་སྤྱི་ལོ་2018ལས་ཏེ་ང་བཅས་ནཱ་ལུ་སློབ་རིམ་10པ་ཚུན་ཚོད་ཀྱི་གོ་སྐབས་གནང་ཡི་ལགས། ཏེ་གོ་སྐབས་གནང་སྦེ་ཏེ་གནམ་མེད་ས་མེད་ལེགས་ཤོམ་འགྱོ། ཏེ་ང་བཅས་སློབ་གྲྭ་ནང་ལུ་མ་དངུལ་འདི་ཚུ་འབད་རུང་འབད་དེ་འབད་རུང་ཏེ་གཞུང་གིས་རོགས་གནམ་མེད་ས་མེད་ག་ར་བཅང་སྟེ་དེ་ལས་མ་དངུལ་འདི་ཚུ་འབོར་ཆེ་ཏོག་ཏོ་ཐོབ་སྦེ་ཏེ་ད་རེས་ནངས་པ་ད་སློབ་གྲྭ་འདི་ཚུ་ལེགས་ཤོམ་སྦེ་ར་བྱ་བའི་སྒང་ཡོད་ལགས། ད་མགྱོགས་པ་ར་ལེགས་ཤོམ་སྦེ་འགྱོ་ནི་ཡོད་རེ་བ་ཡོད་ཟེར་ཞུ་ནི་ལགས། ལགས་ལགས། ད་ད་ལྟོ་ནཱ་ཨ་ཤ་གིས་གསུངས་དོ་བཟུམ་སྦེ་ལགས། ད་མ་པ་སློབ་གྲྭ་འདི་ད་ཧེ་མ་ཏེ་ནཱ་ང་བཅས་ར་གི་གཡུས་ཁ་གི་ཤེསཔ་མཐོངམ་གོ་ཤེས་ཉན་ཤེས་འདི་ཚུ་གིས་ད་ད་རེས་དུས་ད་རེས་བཟུམ་ཅིག་གི་དོན་ལུ་ཏེ་མནོ་བསམ་བཏང་སྟེ་གིས་སྦེ་ཏེ་དེ་སྦེ་ལེགས་ཤོམ་སྦེ་གཞི་བཙུགས་གནང་ནུག། ཏེ་དེ་འབདཝ་ད་ལུ་འདི་སྒང་གཞི་བཙུགས་གནངམ་ད་ལུ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་འདི་ནང་ལུ་སྟབས་བདེཝ་མ་བདེཝ་དང་དེ་ལས་གཞུང་ལས་ཏེ་གནང་བ་ཐོབ་མ་ཐོབ་པའི་གི་འདི་ཚུ་དཀའ་ངལ་འདི་ཚུ་ཏེ་དེ་སྦེ་བྱུང་སྡོད་ནུག། ད་འདི་གི་ཧེ་མ་བཟུམ་ཅིག་འབད་བ་ཅིན་ལགས། ཨ་ཤ་ནཱ་ཁྱོད་ར་འབད་དེ་འབད་ཞུ་རུང་ལགས། འདི་གི་ཧེ་མ་ལུ་ད་གནས་སྟངས་འདི་ག་དེ་སྦེ་འདུག་ལགས། ད་འདི་གི་ཤུལ་མ་ལུ་ད་སློབ་གྲྭ་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་འདི་སྒང་ལས་ཏེ་ད་ང་བཅས་ར་ནཱ་ཨ་ཤ་བཟུམ་ཅིག་འབད་རུང་ཧེ་མ་ཏེ་ཆུ་གཞན་ཁ་ལས་ཕར་མར་སྤུ་ན་ཁ་ལས་མར་ཏེ་ལས་ཀྱི་ཐང་ལས་མར་གཟིགས་སྦེ་འབད་ནི་འདི་གིས་ད་ཁག་ཆེཝ་གཟིགས་ཏེ་གིས་སྦེ་ཏེ་དེ་སྦེ་ནཱ་ལུ་སློབ་གྲྭ་འདི་དེ་སྦེ་གཞི་བཙུགས་གནང་ནུག། ཏེ་འདི་གི་ཧེ་མ་གི་གནས་སྟངས་ཅིག་ག་དེ་སྦེ་འདུག་ལགས། ད་ཁྱོད་ར་ཨ་ཤ་ཁྱོད་ར་བཟུམ་ཅིག་སྦེ་འབད་དེ་འབད་ཞུ་རུང་ཏེ་འདི་སྒང་ནཱ་ད་ཕམ་འདི་ཚུ་འདི་སྒང་ཏེ་ད་ང་བཅས་ར་ཆོས་ཡོན་ཏན་ཟེརཝ་ད་ལུ་ཏེ་ཆོས་ཡོན་ཏན་ལས་ལྷག་སྟེ་གིས་སྦེ་ད་རེས་ནངས་པ་བཟུམ་ཅིག་འབད་རུང་ནཱ་གཡུས་ཁར་སྡོད་ད་པ་ཅིན་འདི་གིས་ཕན་ཐོགས་པས་ཟེར་བའི་གི་ཏེ་ད་ང་བཅས་ར་འབད་རུང་ནཱ་གཡུས་ཁར་སྡོད་མི་བཟུམ་ཅིག་འབད་བ་ཅིན་མནོ་བསམ་དེ་སྦེ་ར་བཏང་ནི་མས། འདི་སྒང་ཁྱོད་ར་ཏེ་ད་སློབ་གྲྭ་ནང་ལུ་འཛུལ་ཞུགས་འབདཝ་ད་གི་གནས་སྟངས་བཟུམ་ཅིག་འབད་བ་ཅིན་ག་དེ་སྦེ་ར་འདུག་ལགས། འདི་གི་ལོ་རྒྱུས་བཟུམ་ཅིག་སྦེ། ད་མ་པ་ལགས་སོ་ལགས། ཨ་ནི་ཧེ་མ་ང་བཅས་ནཱ་ཏེ་སློབ་གྲྭ་འདི་གཞི་བཙུགས་མ་འབད་ཧེ་མ་ལུ་འདི་ཏེ་ངོ་མ་ཅིག་ར་ང་བཅས་ནཱ་ལས་སྦེ་མགར་ས་ར་བཏང་མི་མས་ལགས། མི་གི་ལྟ་སྟངས་འདི་ཚུ་གི་ཆ་རོགས་འབད་ཚུགས་ཚུགསཔ་ཅིག་འབད་དེ་གིས་སྦེ་ཏེ་ཁོང་སློབ་གྲྭ་ནང་གི་ལྟོ་ཆས་བཀལ་ནི་ཨིན་རུང་འདྲ་ཡིག་ཚང་གི་ཅ་ལ་བཀལ་ནི་ཨིན་རུང་འདྲ་ཏེ་མངམ་ར་ལཱ་ཡང་མི་གི་ཕྱག་ཞུ་སྟེ་ནཱ་ལས་ཕར་བཀལ་དོ་ཟེར་ཞུ་ནི་ལགས། ཏེ་ལཱ་འདི་ཚུ་ཡང་ད་ལྟོ་ག་གིས་ཁྱད་མཚར་ཨིན་པས། འབོར་ཆེ་ཏོག་ཏོ་ག་ནི་ཡང་མེད། ཏེ་ང་གཞུང་གི་གླ་འདི་ར་ཨིན་པས། ཨིན་ཏེ་འབད་རུང་ང་གིས་ཧེ་མ་ལས་ལམ་སྟོན་ཅིག་དེ་སྦེ་བཞག། ཏེ་ང་བཅས་ར་གི་ལཱ་གུ་ལཱ་ཁོངས་སུ་ཅོག་ར་འཐད། ཏེ་དེ་འབདཝ་ལས་ཆ་རོགས་འབད་དགོ་ཟེར། ཏེ་ང་བཅས་ཀྱིས་ཐུགས་ཀྱི་ཁག་འབག་འདི་ཚུ་བཏོན། ཏེ་འདི་ཚུ་ཕྱག་ཞུ་སྟེ་གིས་སྦེ་འབད་ཞིནམ་ལས་ཏེ་ད་རེས་ནངས་པ་ཡང་ཁོང་འཕྲོ་མཐུད་དེ་ར་ཏེ་ང་བཅས་ལཱ་གི་མི་སེར་ཚུ་གིས་ཏེ་ནཱ་ལས་ཕར་བཀལ་ཏེ་ར་ཡོད་ལགས། ལགས་ལགས། འདི་ཚུ་ད་གནམ་མེད་ས་མེད་ཏེ་ད་ཧེ་མ་ཡང་མཛད་པའི་གི་ཁར་ལུ་ད་རེས་འཕྲོ་མཐུད་དེ་གིས་སྦེ་ད་དཀའ་ངལ་འདི་ཚུ་ཏེ་ནཱ་གིས་གསུང་དོ་བཟུམ་སྦེ་ད་ཐལ་མོ་ཅིག་ནང་ལུ་འདི་ད་ང་བཅས་ར་ཏེ་འདི་ཚུ་ག་ར་ཕུན་སུམ་ཚོགསཔ་སྦེ་འབད་བ་ལུ་ག་ཏེ་ར་འབད་རུང་ལཱ་ཁག་རྐྱབ་མི་ཏེ་འདི་ཚུ་ད་སྒྲིག་གེ་སྒྲིག་གེ་སྦེ་ལཱ་གི་སློབ་གྲྭ་གི་གནས་སྟངས་བཟུམ་ཅིག་འབད་རུང་ཏེ་ལེགས་ཤོམ་འགྱོ་བའི་གི་གནས་ཚུལ་དང་ཏེ་ལུང་ནག་ནང་བཟུམ་ཅིག་འབད་དེ་འབད་ཞུ་རུང་ཧེ་མ་དང་ཕྱད་པ་ཅིན་ལེགས་ཤོམ་འགྱོ་བའི་གི་ཏེ་གནས་ཚུལ་བཟུམ་ཅིག་མས། འདི་ཚུ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ད་ཅི་འདི་ད་ང་བཅས་ར་ནཱ་ལུ་སློབ་གྲྭ་གི་ཁ་ཐུག་ལུ་ཏེ་སློབ་ཕྲུག་གི་ཁ་ཐུག་ལུ་བལྟ་སྟེ་གིས་འབད་བ་ཅིན་ད་ང་བཅས་ར་ས་ཕྱོགས་གཞན་ཁ་ལས་ཕར་འབད་བ་ཅིན་སློབ་གྲྭ་འདི་ཧེ་མ་གཞི་བཙུགས་འབད་ད་པས། དེ་འབདཝ་ད་ལུ་ཏེ་ལོ་གུ་ལོ་བསྐྱལ་འགྱོ་བའི་སྒང་ལས་ཏེ་ཨ་ལུ་འདི་ཚུ་ཏེ་ཨ་ལུ་གི་གྱངས་ཁ་འདི་ཉུང་སུ་སྦེ་སྦེ་འགྱོ་ནི་འདི་གིས་ཏེ་སློབ་གྲྭ་ལ་ལུ་ཅིག་འཐུ་དགོཔ་ཐོན། ལ་ལུ་ཅིག་སྤོ་དགོཔ་ཐོན་སྦེ་སྦེ་ཏེ་དེ་སྦེ་ཐོན་མི་གི་ལོ་རྒྱུས་དང་གནས་ཚུལ་འདི་ཚུ་ཡང་མང་རབས་ཅིག་ར་ཐོནམ་མས། ད་ལཱ་གི་གནས་སྟངས་བཟུམ་ཅིག་འབད་བ་ཅིན་ད་ཧེ་མ་འགོ་བཙུགས་ཏེ་གིས་སྦེ་ད་ལྟོ་ད་ང་བཅས་སློབ་གྲྭ་ལྟེ་བ་ཏེ་ད་ང་བཅས་ར་སློབ་གྲྭ་ཏེ་ང་བཅས་ར་ནཱ་ཏེ་ལྟེ་བ་སྦེ་སྦེ་བཟོ་ད་ནུག། ཏེ་འདི་ནང་ལུ་ད་མ་འོངས་ད་ལས་ཕར་འབད་བ་ཅིན་ཏེ་ད་ང་བཅས་ར་གཞན་ཁ་བཟུམ་སྦེ་སྦེ་ཏེ་སྒོ་བསྡམ་དགོ་པའི་གི་ཚ་གྱང་དང་ཏེ་ནཱ་སློབ་ཕྲུག་མ་ལང་མི་གི་ཅིག་འདི་མ་པ་སློབ་ཕྲུག་གི་གྱངས་ཁ་དང་གཅིག་ཁར་འཁྲིལ་ཏེ་ར་འགྱོ་དགོ་པས། འདི་ཚུ་གི་འདི་ཚུ་གནས་སྟངས་འདི་ཚུ་ག་དེ་སྦེ་ཡོད་ག་ཅིག། ཨོ་དེ་ལགས། ད་མ་པ་ང་བཅས་ནཱ་ལཱ་ཡ་བཟུམ་ཅིག་འབད་བ་ཅིན་འདི་ཏེ་ད་སློབ་གྲྭ་སྒོ་བསྡམ་ནི་གི་ཚ་གྱང་འདི་རྩ་དང་ཕུ་ལས་མེད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ར་ནཱ་ཏེ་ད་མི་སེར་ག་ར་ཚ་བ་ཏེ་ད་དང་པ་ར་ལམ་ནོར་ཨིན་པས། གཉིས་པ་ཟེརཝ་ད་དབྱར་རྩྭ་དགུན་འབུ་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་ད་མི་ཚུ་ག་ར་གཞན་ཁར་ཡོད་མི་ག་ར་ནཱ་ལོག་འོང་། ནཱ་ར་སྡོད་མི་ལེགས་ཤོམ་སྦེ་ར་ཡོད་ལགས། ད་འདི་གིས་མ་ཚད་པར་ང་བཅས་ར་གི་ཏེ་ལགས་ད་ལཱ་ཡ་ལུ་སློབ་གྲྭ་འདི་བཟུམ་ཅིག་སྒོ་ཕྱེ་གནང་མི་སྒང་ལས་ཤུལ་ལས་འདི་ཏེ་ང་བཅས་ར་གླིང་བཞི་དང་ལུང་ནག་ནང་གི་ཨ་ལུ་འདི་ཚུ་ཡང་ང་བཅས་ནཱ་ལུ་ཐོན་འོང་ལགས། ག་ཅི་ཟེར་བ་ཅིན་ད་རེས་ནངས་པ་འབད་ཟེར་ཏེ་ཨ་ཙི་ང་བཅས་ནཱ་ལུ་ག་རི་ལམ་གྱི་མཐུན་རྐྱེན་འདི་ལེགས་ཤོམ་མེད། འབད་ཞིནམ་ལས་དཀའ་ངལ་ཡོདཔ་སྨོ། ཤུལ་ལས་ག་རི་ལམ་འདི་ཏེ་མཐུན་རྐྱེན་འདི་ཚུ་ནཱ་ཡོད་པའི་སྒང་ལས་ག་ཅི་ཟེར་ནཱ་མ་པ་ལས་ར་འོང་དགོ་ལགས། ད་གླིང་བཞི་བཟུམ་ཅིག་འབད་དེ་འབད་རུང་ཨ་ལུ་ཚུ་མར་ཐིམ་ཕུག་དང་དེ་ལས་གཞན་ཁར་འཕྲིན་ལས་སྒང་ལ་སོགས་པ་འདི་ཚུ་ནང་ལུ་བཏང་པ་ཅིན་གནམ་མེད་ས་མེད་ཚདཔ་ནང་ལུ་དཀའ་ངལ་ཡོད་ལགས། ལུང་ནག་ནང་གི་ཨ་ལུ་ཚུ་ཚུ་ཡང་མར་འཇིགས་གཞུང་ལུ་མར་འགྱོ་བའི་སྒང་ལས་མར་ལུ་མ་ཐོན་གནམ་མེད་ས་མེད་དཀའ་ངལ་ཐོན་མས། ནཱ་བཟུམ་འབད་བ་ཅིན་ང་བཅས་མི་འདྲིས་ཁྱིམ་འདྲིས་སྦེ་ཏེ་ད་ག་ར་ལཱ་གཅིག་ཁར་འབད་ནི་ག་ར་ངོ་ཤེས་འདྲིས་ཤེས་ཁྱིམ་གཅིག་ནང་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་གླིང་བཞི་འབད་རུང་ཡང་ང་བཅས་ཀྱིས་ད་ལྟོ་ཏེ་ང་བཅས་འབྲེལ་བ་འཐབ་ས་འབད་ས་གླིང་བཞི་འདི་རྒེད་འོག་འདི་ཕར་ཐིམ་ཕུག་ཡར་སོང་སྟེ་ད་ང་བཅས་འདི་འབད་ས་མགར་ས་འགྱོ་ཡི། ཞེས་ང་བཅས་གནམ་ཧེ་མ་ལས་ར་ང་བཅས་ལཱ་ཐུག་ཁོངས་སུ་མི་གཅིག་ཁར་ལས་འབྲེལ་ཏེ་འབད་ནི་འདི་གིས་ཏེ་གཅིག་གཅིག་ལུ་འབྲེལ་བ་ཡོད། ངོ་ཤེས་འདྲིས་ཤེས་སྦེ་ཁྱིམ་གཅིག་ནང་བཟུམ་སྦེ་འཆམ་ཏོག་ཏོ་ཡོད་པའི་ཁར་ལུ་ལུང་ནག་ནང་འདི་དེ་བ་ལྷག་སྦེ་ཏེ་ང་བཅས་གཅིག་གཅིག་ལུ་ཨ་ནི་ཡོད་ལགས། ཏེ་ཁྱིམ་གཅིག་ནང་མི་བཟུམ་སྦེ་ཏེ་ཕར་དགོ་པའི་ཅ་ལ་ཕར་བསྐྱལ། ཕར་ལས་ཚུར་དགོ་པའི་ཅ་ལ་ཚུར་ལེན། ནང་མི་བཟུམ་སྦེ་ར་ལཱ་གཅིག་ཁར་ཚོང་འབྲེལ་གཅིག་ཁར་འབད་གཅིག་གཅིག་གི་རྒྱབ་སྐྱོར་འབད་དེ་སྡོད་པའི་ཏེ་ལོག་ཤུལ་ལས་འདི་ང་ར་གིས་ད་ཧེ་མ་ཡང་དེ་སྦེ་ནཱ་འཆར་གཞི་དེ་སྦེ་ར་ཨིན། བསམ་འཆར་ལས་ད་རུང་ཡང་དེ་སྦེ་ར་བཀོད་དོ། ཏེ་ང་བཅས་ལཱ་ཡ་སློབ་གྲྭ་ཏེ་ཨ་ནི་ཆེ་བ་འདི་ཏེ་ད་ཤུལ་ལས་འབད་བ་ཅིན་འདི་ད་གླིང་བཞི་དང་ལུང་ནག་ནང་མ་ཚད་གཞན་ཁ་གི་ལཱ་ཐོབ་ས་ཨ་ལུ་འདི་ཚུ་གིས་ནཱ་ལུ་བཅའ་མར་གཏོགས་ཏེ་སྦེ་ལེགས་ཤོམ་འགྱོ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་ག་ཅི་ཟེར་བ་ཅིན་ང་བཅས་ར་མི་དབང་ཡབ་སྲས་འདི་ཚུ་གིས་ཏེ་ང་བཅས་ར་ལཱ་ཁོངས་སུ་ལུ་ད་ནཱ་ལཱ་ཡ་བཟུམ་ཅིག་འབད་རུང་འདྲ་མེ་རག་སག་སྟེང་བཟུམ་ཅིག་འབད་རུང་འདྲ་ང་བཅས་ར་གི་ལམ་སྲོལ་བཟང་པོ་འདི་ཡོད་པ་ལས་བརྟེན་ཏེ་སྦེ་ཏེ་འདི་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཨིན་པས། ཏེ་འདི་མ་ཉམས་པར་བཞག་ནི་གི་དོན་ལས་ཏེ་ཐུགས་ཀྱི་བརྩེ་བ་ཡོད། ཏེ་ང་བཅས་ར་ཁ་ཐུག་ལས་རོགས་འདི་ལུ་རྒྱབ་སྐྱོར་ཕུལ་དོ། ཏེ་ཁོང་ཚུ་གཞན་གྱི་ལཱ་ཐོབ་ས་གི་འདི་ཚུ་གིས་འདི་ནང་ལུ་བཅའ་མར་གཏོགས་ཏེ་སྦེ་ང་བཅས་ལཱ་ཐོབ་ས་གི་འདི་ཚུ་འདི་མ་འདྲཝ་ཅིག་ར་ད་ལྟོ་ཡང་ད་གཞུང་ནང་ལས་ཕར་འབད་རུང་གནམ་མེད་ས་མེད་ཀྱི་ཁོང་ར་གིས་ཏེ་གཅིག་གཅིག་གི་ལྕོགས་གྲུབ་བསྟན་ཏེ་ཕྱག་ཞུ་མི་ངོམ་ཅིག་ཡང་དྲག་ཅིག་ཡང་ཅིག་དྲག་སྦེ་ཐོན་དོ། ད་ད་ལས་ཕར་ཚུ་འབད་རུང་ཡང་ཨ་ནི་བཟུམ་སྦེ་འགྱོ་ནི་གི་རེ་བ་བསྐྱེད་དོ་ལགས། ང་བཅས་སློབ་གྲྭ་འདི་གཞན་དང་མ་འདྲཝ་ཅིག་ཏེ་ད་འགྱོ་འོང་ཟེར་ཏེ་ཁོང་ཕྱག་ལཱ་གནང་མི་ཚུ་གིས་འབད་རུང་བརྩོན་ཤུགས་བསྐྱེད་དེ་ཏེ་ང་བཅས་ཁ་ཐུག་ལས་འབད་རུང་ཞུ་བ་དེ་སྦེ་ར་བསྐྱེད་དེ་སྦེ་འགྱོ་དོ་ཟེར་ཞུ་ནི། As you can see, we are coming up with new infrastructures in the 12th five-year plan. I think at the end of 12th five-year plan, Laya Secondary School might be upgraded to higher secondary school with all the infrastructures and facilities at par with other schools across the nation. So maybe after 6 or 7 years, then we might, if we might visit Laya, then we will come to know that the school is or will be upgraded to a higher secondary school with all the facilities. ང་བཅས་ཀྱིས་དེ་སྦེ་བལྟ་སྟེ་གི་སྦེ་འབད་དེ་འབད་ཞུ་རུང་ཏེ་ས་ཆ་འདི་ག་ནི་ལས་ག་ཡང་ ཏེ་ད་གནམ་གཤིས་གནས་སྟངས་འདི་ཏེ་ད་ང་བཅས་ར་ལ་ཁ་མཐོ་ས་འབད་ནི་འདི་གིས་ཏེ་འདི་ནང་ལུ་ད་ཆརཔ་དང་འདི་ཚུ་འདི་ཏེ་མ་པ་ལས་ར་ཏེ་འབྱུང་སྲིད་པས། ཏེ་གནས་སྟངས་འདི་བལྟ་སྟེ་སྦེ་འབད་བ་ཅིན་ད་ང་བཅས་ར་སློབ་གྲྭ་འདི་འདི་ནང་ལུ་དགའ་ཏོག་ཏོ་སྦེ་ཆགས་སྦེ་འབདཝ་ད་ལུ་ཏེ་སློབ་ཕྲུག་འདི་ཚུ་ཡང་འདི་ནང་ལུ་ཏེ་གནམ་མེད་ས་མེད་དཔེ་ཆ་ལེགས་ཤོམ་སྦེ་ལྷབ་སྟེ་གི་སྦེ་གཞན་ཁར་བཟུམ་སྦེ་གནམ་མེད་ས་མེད་ཏེ་ཧ་རུ་རུ་དང་ཏེ་ད་ང་བཅས་སྣུམ་འཁོར་གྱི་སྐད་དང་ཏེ་སོ་སོ་ད་མི་གིས་ཡར་དང་མར་རྒྱུན་འགྲུལ་འཐབ་མི་གི་འདི་ཚུ་ཏེ་ད་སློབ་ཕྲུག་འདི་ཚུ་ལུ་ཏེ་འདི་ཚུ་གི་ད་ཕར་དང་ཚུར་སེམས་བག་ཡངས་ཏེ་ཤོར་དགོཔ་མེད་པར་འབད་ཞིནམ་ད་ལུ་ཏེ་ཤུལ་མ་འབད་དེ་འབད་ཅི་རུང་ཏེ་གཞན་ཁར་རྫོང་ཁག་གཞན་ཁ་ལས་ཏེ་ནཱ་ལུ་ཏེ་འོང་སྟེ་གི་སྦེ་ད་ནཱ་ལུ་ཏེ་ད་ང་བཅས་ར་ཕྱི་རྒྱལ་ཁབ་ལས་མར་བཏང་དོ་བཟུམ་སྦེ་ཏེ་ལཱ་ཡང་ལོ་ཡང་དེ་སྦེ་ཏེ་འབྱུང་བཏུབ་ནི་མས་འགྱོ་བཏུབ་ནི་མས་ཟེར་མནོ་བའི་གི་ཏེ་རེ་བ་ཅིག་འདི་ང་བཅས་ཀྱིས་དེ་སྦེ་བལྟ་སྟེ་གི་འབད་རུང་ཡང་བསྐྱེད་ཚུགས་པས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ནཱ་ཨ་ཞང་གིས་གསུངས་དོ་བཟུམ་སྦེ་ད་འདི་ནང་ལུ་ད་ང་བཅས་ར་མངའ་བདག་རིན་པོ་ཆེ་ཏེ་རིམ་བྱོན་གྱི་ཐུགས་ཀྱི་ཏེ་དགོངས་བཞེད་གནམ་མེད་ས་མེད་ང་བཅས་ར་མི་སེར་གྱི་ཡར་རྒྱས་གོང་འཕེལ་གཅིག་འདི་ང་བཅས་ར་འབྲུག་རྒྱལ་ལྔ་པ་གིས་ད་ལྟོ་ཚུན་ཚོད་གསུངས་གསུངས་ས་ར་ཏེ་ཡོད། ཏེ་ད་གཅིག་འདི་ང་བཅས་ར་གི་ཏེ་མ་འོངས་ཡུན་བརྟན་རྒྱལ་ཁབ་ཀྱི་ཏེ་གཞི་རྟེན་འདི་གཅིག་འདི་ང་བཅས་ར་ཤེས་རིག་དང་ང་བཅས་ར་གི་ན་གཞོན་སློབ་ཕྲུག་འདི་ཚུ་ཨིན་ཟེར། ཏེ་ནཱ་གིས་གསུངས་མི་འདི་དང་ད་ལྟོ་ང་བཅས་ར་གི་གཞུང་གི་ཕྱག་ལཱ་མཛད་མི་འདི་ཚུ་ཏེ་ག་ར་གཅིག་སྦེ་འགྱོ་མི་འདི་ལུ་བལྟ་བ་ཅིན་ཏེ་འདི་ཚུ་ང་བཅས་ར་རྒྱལ་ཁབ་འདི་ཏེ་ཕུན་སུམ་ཚོགས་པའི་གི་ལམ་ལས་ཕར་ཏེ་འགྱོ་བའི་གི་གནས་སྟངས་ཅིག་ར་ཨིན་པས་ཟེར་ཞུ་ནི། For the civil servants who serve in such places, I would mention Lingzhi, Laya, Lunana, Merak and Sakteng. And if I have left any highland schools, that too. Maybe the government should have thought about the allowances of altitude and difficulty allowances. So, as I have mentioned earlier, the pay raise is even for all the sorry, all the teachers across the nation. So, if the government have thought more of the altitude allowances and difficulty allowances, I think that would encourage teachers in future to serve in such places. So, with little difference in the altitude and difficulty allowances, I think it may or it may not in future affect the placement of teachers and principals in such places. ཏེ་དེ་བཟུམ་སྦེ་ད་ཅི་ཏེ་གོང་ལུ་ཞུ་དོ་བཟུམ་སྦེ་ཏེ་མ་པ་ང་བཅས་ནཱ་ལ་ཡ་གི་ཏེ་སློབ་གྲྭ་གི་ཆགས་ཚུལ་དང་དེ་གི་གོང་འཕེལ་ཏེ་ཤེས་རིག་གི་ཁ་ཐུག་ལས་ཏེ་ག་དེ་སྦེ་ར་གོང་འཕེལ་འགྱོ་སྟེ་གི་སྦེ་ཡོད་ག་དེ་ཚུ་གི་ལོ་རྒྱུས་དུམ་གྲ་ཅིག་ཏེ་ནཱ་ཨ་ཞང་ཏེ་རྒཔོ་བགྲེསཔ་ཀུན་ལེགས་རྡོ་རྗེ་ཏེ་ཧེ་མ་ལས་ར་ནཱ་ཏེ་ང་བཅས་ར་ནཱ་ལ་ཡ་རྒེད་འོག་ནང་ལུ་ཏེ་ང་བཅས་མི་སེར་ལུ་ཕྱག་ཞུ་སྟེ་གི་སྦེ་ཏེ་བཞུགས་མི་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁོ་དང་གཅིག་ཁར་ལུ་དེ་སྦེ་གནས་ཚུལ་ཆུང་ཀུ་ཅིག་ཏེ་ལོ་རྒྱུས་ཆུང་ཀུ་ཅིག་དེ་སྦེ་བསྡུ་སྒྲིག་འབད་དེ་གི་སྦེ་ཏེ་ཕུལ་ཕུལཝ་ཨིན་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ད་རེས་དུས་ཚོད་དེ་སྦེ་བཏོན་གནང་སྦེ་འདི་ལུ་ཏེ་ད་ང་བཅས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་ཏེ་ལྷག་པར་དུ་ད་ང་བཅས་ར་ནཱ་ལུ་ཏེ་ལཱ་འབད་མི་ད་རེས་ནཱ་འཛོམས་ཏེ་གི་སྦེ་ཡོད་མི་ད་ཅི་གསུངས་དོ་བཟུམ་སྦེ་ཏེ་ཌོག་ཊར་ཀིམ་དང་ལྷོ་ཀོ་རི་ཡ་ལས་བྱོན་མི་གི་ཏེ་མཁས་མཆོག་གཉིས་ཏེ་དེ་ལས་ང་བཅས་ར་ཨོ་རྒྱན་ཏེ་རིག་པའི་འབྱུང་གནས་ཀྱི་སློབ་ཕྲུག་ཚུ་དང་དེ་ལས་ཕར་དབྱངས་ཅན་ཕུག་ལས་བྱོན་མི་གི་སློབ་ཕྲུག་ཚུ་ཏེ་དེ་ལས་ནཱ་གི་ཏེ་མི་སེར་འདི་ཚུ་དང་ནཱ་སློབ་དཔོན་དབུ་འཛིན་དང་ཏེ་ཁོ་གི་ཏེ་ལས་གཡོགཔ་འདི་ཚུ་ལུ་ཏེ་ཆ་རོགས་ག་དེ་དྲག་དྲག་ཏེ་ང་བཅས་རྒྱང་བསྒྲགས་ཀྱི་ཏེ་སྡེ་ཚན་ལུ་ཆ་རོགས་ག་དེ་དྲག་དྲག་མཛད་གནང་མི་འདི་ལུ་དང་ཏེ་ལས་རིམ་དེ་སྦེ་སྒྲིག་སྟེ་གི་སྦེ་ཏེ་ཕུལ་ནི་གི་དོན་ལུ་རྒྱབ་སྐྱོར་དེ་སྦེ་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། The National Pension and Provident Fund announces vacancies for one Program Associate 1, Payroll, HRAD, and one Program Associate 2, Payroll, HRAD. Interested Bhutanese candidates meeting the above criteria are requested to fill in the NPPF online job application form on its website within 6th of December 2022 before 12 noon. For complete details, please visit www.nppf.org.bt. NPPF shall not be responsible for the disqualification of any candidature resulting from non-submission of full and complete information. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 PM. The written test will be held on 24th of December 2022. For any inquiry, please contact the HR section at 02-322-600 during office hours, or you may log on to www.bbs.bt. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for relocating 33 kV line at Ramtokto on Saturday, 26th of November 2022, from 9 AM till 5:30 PM. In this regard, there will be no power supply in Zimdra workshop area, whole Depsi area, Rama and Danglo area. However, they shall try to restore the power supply at the earliest possible. For further information, please call their toll-free number 1250. They regret for the inconvenience caused. The Bhutan Broadcasting Service would like to re-invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 29th of November 2022 before 10:30 AM, and it will be opened on the same day at 11 AM. For more details, please log on to www.bbs.bt or call 02-322-600, or you may email at procurementbbs.bt@gmail.com. The Bhutan Broadcasting Service would like to re-invite sealed bids from eligible firms for the supply of encoder, decoder sets. Tender documents must be submitted to the procurement section, head office of BBS in Thimphu within 29th of November 2022 before 10:30 AM, and it will be opened on the same day at 11 AM. A complete set of bidding documents can be purchased from our procurement section during working hours. For further information, please log on to www.bbs.bt or call 02-322-600 during office hours, or you may email at procurementbbs.bt@gmail.com. The Bhutan Broadcasting Service is pleased to announce that a national quiz on science and technology is being organized as part of the National Day celebrations this year. The aim of the quiz is to impart knowledge on science and technology in a fun format. Therefore, BBS would like to seek sponsors to fund the nationwide quiz on science and technology. Your contributions will be highly appreciated as it will greatly improve the standard of the quiz show. The sponsorship pledge can be made immediately till 30th of November 2022. Please call 1764-4457, 1797-9567, 1767-2937, or 1736-5147 for your sponsorship pledge for the National Quiz on Science and Technology 2022. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Khenpo, the chief protective deity of Bhutan, among others. Around 250 years old statue of Zhabdrung is also housed in the Dzong. The statue has been loaned to Bhutan by the Government of India as a goodwill gesture. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News. Kuzuzangpo, welcome to BBS News. I'm Sonam Pem. Our top stories. His Majesty the King graces graduation ceremony of first cohort of graduates of JSW Law. Her Majesty Queen Mother Sangye Choden Wangchuck graces launch of report on gender assessment in construction sector. And DNT to deliver maternity allowance pledge when country's economy improves. The first cohort of students at the Jigme Singye Wangchuck School of Law has completed their studies. His Majesty the King graced the graduation ceremony for the graduates from the Jigme Singye Wangchuck School of Law at Pangbisa in Paro today. The cohort of 25 graduates of the class of 2022, who were the first students to be admitted to JSW Law when it opened its doors in 2015, received the BA LLB and PGDNL degree. In an address to the graduates, His Majesty said that they must continue to pursue higher learning and specialization to be able to succeed globally and contribute towards the progress Bhutan aspires to achieve. The JSW Law was established by Royal Charter on 21st February 2015. Her Royal Highness Princess Sonam Dechen Wangchuck, President of the JSW Law, the Prime Minister and members of the Governing Council attended the ceremony together with the faculty and families of the graduates. Tashi Norbu was awarded the Institute's Mirror of Wisdom Award for all-round excellence during his time at JSW Law. Phurbu Khyem, BBS News. Women working in the construction sector are experiencing workplace incivility, bullying and sexual harassment. But not all the cases are being reported to the authorities. This, according to the Gender Assessment in Hydropower, Road and Bridge Construction Sites in Bhutan's report, is due to fear of losing jobs. Her Majesty the Queen Mother Sangye Choden Wangchuck launched the report today, coinciding with the International Day for Elimination of Violence Against Women. In hydropower sector, the prevalence of sexual harassment was about 10%. As per the report, 81 respondents, including 46 men in the sector, experienced workplace sexual harassment in the last 3 years. Of it, only two women and three men took up the matter with the authorities. Around 90% of the respondents didn't file a complaint. Similarly, in the road construction sector, of the eight individuals who experienced sexual harassment, none reported the matter to the authorities. we would like to really advocate and people know that there is a prevalence and we need to have intervention put in place. Therefore, with this study, it gives us an avenue really to advocate to the people for the upcoming construction sites that this kind of things needs to be addressed. So this is the purpose of this study, because we really like to have the interventions made with the evidence base. According to the report, most didn't file a complaint because of indifferent responses from their supervisors, and some considered the matter not grievous enough. Moreover, the report highlighted about the noticeable breach of Labour Employment Act and Occupational Health and Safety Regulation concerning working hours and lifting heavy loads. The report recommends awareness programs, implementing rules effectively, and timely interventions, among others. And I believe that the program outlined going forward, it's not just about women and girls, but we're also looking to work with boys and men to try to have behavioral change so that we can prevent gender-based violence from happening. I think that going forward, again, there's a whole of community approach to stopping gender-based violence. At the event, Her Majesty the Queen Mother also launched an initiative to empower the Lunup community. The initiative includes creating awareness for the highlanders who will be in Punakha during winter. The Lunups will receive health, education and social well-being packages through this initiative. The country celebrated this year's International Day for Elimination of Violence Against Women, focusing on importance of partnering with men and boys and the economic empowerment of women and girls to end violence against women. For Devika Pradhan, Tshering Zam, BBS News. In stories from the Parliament, the Civil Service Reformation exercise of managing out unproductive employees is not extended to teachers yet because of teacher shortage. The Education Minister said this during the question hour session at the National Assembly today. The minister was questioned on the rationale behind not extending the contract of the contract teachers, besides their good performance rating and the shortage of teachers in the country. The Great Resignation has not spared the teachers too. More than 300 teachers resigned this year. Against this background, the Member of Parliament of Dewathang Gomdar said the contracts of several contract teachers have not been extended, although they performed well while in service. ད་ཌི་ཊའི་ལུ་ལྷོད་མི་འདི་ཚུ་ལུ་ད་ཁྱོད་ར་གི་ད་ལས་དོན་གྱི་བརྟག་ཞིབ་པར་ཕོར་མེནསི་རེ་ཊིང་གུ་གཞི་བཞག་སྟེ་གི་མེན་ནམ་ཟེརཝ་ད་ལུ་ད་ཁོང་གིས་སླབ་ཨིན་མས་ལགས། པར་ཕོར་མེནསི་གི་རེ་ཊིང་འདི་ཡང་ལེགས་ཤོམ་ཡོད་ཟེར། ད་འདི་ནང་འདི་ཉིད་ལས་ཏེ་སློབ་དཔོན་འདི་ལང་ར་ལང་ནི་འདི་གིས་ཏེ་སློབ་དཔོན་ཐེབས་ནི་འདི་གིས་མེན་ནམ་ཟེརཝ་ད་ལུ་འདི་ཡང་མེན་ཟེར། The Education Minister said this is because about 600 graduates from the two education colleges of Paro and Samtse will be placed in schools across the country soon. ད་ཁོང་གཏན་འཇགས་ཀྱི་སློབ་དཔོན་ཚུ་ཕར་བཙུགསཔ་ད་ལུ་ཏེ་ཁག་འབག་གི་སློབ་དཔོན་ཚུ་དུམ་གྲ་ཅིག་ཏེ་ད་རུང་གཏན་བཞག་བཞགཔ་མ་གཏོགས་ཏེ་ཁོང་མ་པ་ལས་ཞབས་ཏོག་མི་དགོ་ཟེར་མེན་པས། ཏེ་ནཱ་ང་ར་འདི་ཚར་གཅིག་ག་ར་ལུ་ཏེ་རྫོང་ཁག་གི་ཤེས་རིག་འགོ་དཔོན་ཚུ་ལུ་དྲིས། ཏེ་ང་ར་གིས་ཏེ་ར་ཡ་མི་སྟོབས་འགོ་དཔོན་ཚུ་ལུ་དྲིས་སྦེ་འབདཝ་ད་ལུ་ད་དུམ་གྲ་ཅིག་ཏེ་ད་ལྟོ་གཏན་འཇགས་ཀྱི་སློབ་དཔོན་ཚུ་བཙུགས་ཚར་བའི་ཤུལ་ལུ་ད་རུང་ཏེ་དགོཔ་ལེ་ཤ་ར་ཐོན་འོང་ལགས། ཨ་ནི་དང་འཁྲིལ་ཏེ་གིས་ད་རུང་ལོག་བཙུགས་ནི་གི་ཏེ་འཆར་གཞི་ཡོད། According to the minister, there are nearly 200 contract teachers who have completed their contracts this year. Kinley Dem for BBS News. Due to limited dialysis centers in the country, getting dialysis service is difficult for many kidney patients. People of eastern districts have to travel all the way to Mongar for dialysis service. To ease the burden, Barsom Shompu's Member of Parliament, Passang Dorji, during the question hour session today, asked the Health Minister about the possibility of establishing a dialysis center in Trashigang. However, the Health Minister said the ministry doesn't have any plan to start the service in Trashigang, at least for now. Lyonpo added that this is considering the not so alarming number of kidney patients in the district and due to financial constraints. Minister said the ministry will, however, establish one in Dewathang in Samdrup Jongkhar. The country has eight dialysis centers as of today. ཨིན་བེསི་མེནཊ་འབད་བ་ཅིན་ཏེ་ང་བཅས་ས་ཡ་ཧ་ལམ་40་དེ་རེ་འགྱོ་འོང་ལགས། ཏེ་འདི་དང་གཅིག་ཁར་ལུ་མི་སྟོབས་དགོ་པས་ལགས། ད་ང་བཅས་ར་རྒྱལ་ཁབ་ནང་གི་གནས་སྟངས་འདི་གཟིགས་པ་ཅིན་ང་བཅས་ར་རྒྱལ་ཁབ་ནང་ལུ་མེ་ཌི་ཀལ་སི་པེ་ཤ་ལིསཊ་21་ར་ཨིན་ལགས། པ་ པར་ཀེ་པི་ཊ་འདི་གཟིགས་པ་ཅིན་ང་བཅས་ད་ལྟོ་ལུང་ཕྱོགས་ནང་ལུ་one of the highest ཨིན་ཟེར་ཞུ་ནི་སྦེ་ཨིན་ལགས། ཕུལ་དགོ་མནོ་བའི་བསམ་པ་འདི་གནམ་མེད་ས་མེད་རེ་ཅིག་ག་ཅི་སླབ་ན་ལགས། ཨེསི་པི་རེ་ཤཱན་འདི་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་དང་པ་ལུ་ང་བཅས་ར་ཨེ་བི་ཌེནསི་འདི་གཟིགས་དགོ་པས་ལགས། ད་ཨེ་བི་ཌེནསི་མེད་པར་ཏེ་ཐེམ་ཐད་ཀར་ལས་ཕར་བཏང་ད་རུང་ཏེ་འདི་ཨེ་ཀུ་ཊི་མིན་ནུག་ཟེར་ཞུ་ནི་སྦེ་ཨིན་ལགས། འདྲ་མཉམ་མིན་འདུག་ཟེར་ཞུ་ནི་སྦེ་ཨིན་ལགས། Bhutan's birth rate has been shrinking in the last couple of years. Raising the concern, the Member of Parliament from Mongar asked the Health Minister about measures to reverse the declining birth rate during the question hour session in the National Assembly today. Questioning the Health Minister, MP Karma Lhamo from Mongar constituency of Mongar district said it is crucial for the Health Ministry to start dealing with the population growth slowdown. གསོ་བའི་ལྷན་ཁག་གི་ཁ་ཐུག་ལས་ད་བཟའ་ཚང་ཆུང་ཀུ་བཟའ་ཚང་ཆུང་ཀུ་འབད་བ་ཅིན་དགའ་ཏོག་ཏོ་ཟེར་ཏེ་གནམ་མེད་ས་མེད་དར་ཁྱབ་གནང་ནི་འདུག་པ་ལགས། ད་ང་བཅས་ར་གི་ཅིག་བཟའ་ཚང་འཆར་གཞི་གི་གོ་བརྡ་སྤྲོད་འབད་ནི་གི་ཏེ་དུས་ཚོད་འདི་ད་ཨ་ཙི་ཅིག་ད་ཨ་ནི་བཞག་ནི་གི་དུས་ཚོད་འདི་མ་རན་ག་ཟེར་ཨིན་ལགས། ཏེ་ཡང་ཅིན་ང་བཅས་ར་ད་negative population growth rate ཚུན་ཚོད་ར་དགོ་ནི་ཨིན་ན་ཟེར། ཏེ་གསོ་བའི་ལྷན་ཁག་གི་ཁ་ཐུག་ལས་ཐབས་ལམ་སྲིད་བྱུས་ག་ཅི་ར་བཏོན་དོ་ཟེར། On this, the health minister clarified that Bhutan is not the only country which is witnessing a drop in the population growth. There are some other countries in the region facing a similar problem. Lyonpo Düchen Wangmo further clarified that the policy of small and happy family was emphasized until 2000. After that, the ministry has been sensitizing the families on maintaining an acceptable duration after every childbirth. The minister said all relevant agencies have to come together to establish enabling policies to prevent the number of population ticking downward. Intrauterine insemination ཟེར་མི་གི་ཞབས་ཏོག་འདི་ང་བཅས་ནཱ་རྒྱལ་ཡོངས་སྨན་ཁང་ནང་ལུ་འགོ་བཙུགས་ཏེ་གི་ཡོད་ལགས། ད་ཕྱི་ཁ་ལས་ཕར་in vitro fertilization ཟེར་མི་འདི་ཏེ་ང་བཅས་ཀྱིས་མགྱོགས་པ་ར་འགོ་བཙུགས་ནི་སྦེ་ཏེ་ནཱ་རྒྱལ་ཡོངས་སྨན་ཁང་ནང་ལུ་MDSS, Multidisciplinary Hospital ནང་ལུ་ཏེ་ཨ་ནི་infertility services འདི་ཚུ་གཞི་བཙུགས་ནི་སྦེ་ཏེ་འཆར་གཞི་འདི་ཚུ་སྒྲིག་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་རོགས་ཀྱི་རྒྱལ་ཁབ་ནང་ལུ་འཛམ་གླིང་ནང་ལུ་རོགས་ཀྱི་རྒྱལ་ཁབ་ནང་ལུ་ཏེ་མ་པ་དཔེ་ལེགས་ཤོམ་རྒྱབ་ཚད་འདུག་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ཏེ་ཨ་ནི་བལྟ་ནི་འདི་གནམ་མེད་ས་མེད་ཁག་ཆེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན། Bhutan currently has more than 700,000 population. According to the Health Ministry, the country's fertility rate has dropped from 7% in the 1960s to less than 2% today. The world population replacement rate, or the fertility rate needed to maintain a society's population, is more than two children per woman. Kinley Dem for BBS News. 4 years into its tenure, the DNT government has yet to fulfill its pledge to provide maternity allowances. During the question hour session today, the health minister was asked to give an update on it. According to the minister, works are ongoing, but rolling out the allowances would depend on the country's economy becoming better. Putting forward his question, Khatui Laya's Member of Parliament Tenzin said such an allowance would encourage women to have more children and, as a result, help improve the country's declining birth rate. Moreover, with the COVID-19 pandemic affecting incomes of most families, he said such an allowance would come as a relief for many. ཏེ་ང་བཅས་ར་མི་རྗེ་གསོ་བའི་བློན་པོ་གིས་སྦེ་ཏེ་མེ་ཊར་ནི་ཊི་ཨ་ལའུ་ཝནསི་འདི་ཏེ་ང་བཅས་ར་ཨ་ལོ་སྐྱེ་མི་གི་འཐུས་འདི་གི་ཁས་བླངས་འབད་མི་འདི་ཏེ་ཚོགས་ཐེངས་ཀྱི་གསུམ་པ་དེ་ཅིག་ནང་ལས་ཏེ་1000 golden days ཟེར་ཏེ་གནམ་མེད་ས་མེད་མིང་ཡང་ཏེ་མཚན་གནམ་མེད་ས་མེད་ལེགས་ཤོམ་བཏགས་གནང་ཡི། འདི་1000 golden days འདི་1000 year སྦེ་མ་ལུསཔ་སྦེ་ཏེ་ཁྲལ་ར་གནང་ཚུགསཔ་ཅིག་སྦེ་ཏེ་ག་ནི་གིས་ན་ཏེ་འདི་མ་ལུསཔ་འོང་ཟེར་མནོ་ཡི་ཟེར་ཞུ་ནི་སྦེ་ཨིན་ལགས། ལུས་མ་བཅུག་ཟེར་ཏེ་སྨོན་ལམ་བཏབ་དོ། In response, the health minister said the maternity allowances will be rolled out under the Accelerating Mother and Child Health Policy, which mainly aims at ensuring quality mother and child health services and giving monetary support. And although most of the services have been improved, she said the ministry has not been able to start the allowances since it has to be managed from the ministry's recurring budget. ད་འཛིན་སྐྱོང་གི་མ་དངུལ་གྱི་གནས་སྟངས་འདི་དྲག་དྲག་འགྱོ་བ་ཅིན་འདི་ཨ་ནི་ཕུལ་ནི་གི་ང་བཅས་གསོ་བའི་ལྷན་ཁག་གི་ཧོངས་ལས་འདི་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་20་རྒེད་འོག་205་གི་ཨམ་སྲུ་ཨ་ལུ་སྐྱེ་ནི་ཡོད་མི་འདི་ཚུ་གི་ཐོ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་MCH tracking system ཟེར་སླབ་མས་ལགས། ཨ་ནི་འདི་ཚུ་ག་ར་ང་བཅས་ཀྱིས་བཀལ་ཏེ་གིས་ད་རེས་ག་ར་ང་བཅས་ཀྱིས་མོ་ནི་ཊར་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། Outside the parliament, BBS got in touch with the health minister, who shared that they have not yet decided on the allowance amount. However, the allowance will be given in portions starting from the day the child is conceived till the child is 2 years old. For Nidup Dorji, Tshering Zam, BBS News. And in other stories, the Druk Thundrel Tshogpa has declared three more candidates and the party secretary general for the upcoming parliamentary elections. With this, the party has declared 15 candidates so far. 54-year-old Kewal Ram Adhikari is the party's candidate for Segithang Tsirang Toi constituency in Tsirang. He worked with private companies for about 10 years and has a master's degree in business administration. He also contested in the 2018 parliamentary elections as Druk Phunsum Tshogpa's candidate. The party's candidate for Dushigang Tseza constituency in Dagana is 46-year-old Ganeshman Gurung. He served as a teacher for about 23 years and was working as a lecturer at Samtse College of Education before joining the party. 40-year-old Suzan Lama is the party's candidate from Shompangkha constituency in Sarpang. With a master's in business administration, she worked with the Bank of Bhutan and a private company for about 18 years. Kinley Wangdi from Lhuentse is the party's secretary general. He has a master's in public policy and served for about 31 years in various government agencies. For Pema Tshewang in Tsirang, Phupkhi, BBS News. Farmers in the country will soon have access to improved seeds, which will help in enhancing food and nutritional security. This is because the country has agreed to promote cross-country seed sharing with other countries from Asia and the Pacific at the Regional Cooperation for Seed Sharing Conference in Thimphu. The two-day conference ended on Wednesday. The agreement, signed as Thimphu Protocol of Discussion, will empower the region's seed sector through sharing seeds, also known as Seeds Without Borders. The signed agreement intends to add roots, tuber crops, and other fruit crops to the current ones covered by the agreement, such as rice and other cereals, pulses, oil seeds, and fiber crops. Through the agreement, the Department of Agriculture hopes to help the farmers have easier access to better yielding crops and fruits. ང་བཅས་ར་ཞིབ་འཚོལ་རྐྱབ་མ་དགོ་པས། ཁོང་འདི་ཚུ་གིས་ཞིབ་འཚོལ་རྐྱབ། If we bring the seeds obtained after years of studies in foreign countries to Bhutan, we have an opportunity to circulate and implement the cultivation of improved seeds at the earliest. We also discussed sharing fruit and vegetable seeds in addition to paddy and other cereal seeds. ཙམ་ཅིག་མེན་པར་ཚོད་བསྲེ་གི་ཤིང་འབྲས་ཀྱི་ཏེ་ག་ར་ང་བཅས་ཀྱིས་ད་རེས་ཀྱི་ཁས་འཆམ་སྦེ་སྦེ་སྦེ་ཏེ་དེ་སྦེ་གྲོས་ཆོད་བྱུང་ཡི་ཟེར་ཞུ་ནི། The POD was facilitated by International Rice Research Institute. The organization aims at abolishing poverty and hunger among populations that depend on rice. According to the Director General of the International Rice Research Institute, access to improved seeds will help the common farmers of the member nations improve their livelihoods. So this is very important for food security, nutrition security, but also for climate change. So we expect that with this agreement, we will have more seeds moving around from country to countries with specific characteristics that the farmers will be able to use rapidly and very soon profit from these additional benefits that high quality improved varieties can bring. He also said it is crucial for the initiative to have more members because more varieties of seeds can be shared if there are more member countries. The Philippines, Vietnam, and Fiji also joined Seeds Without Borders, taking the total membership of the project to 10. For Changa Dawa, Tshering Zam, BBS News. Narpung Satellite Town in Samdrup Jongkhar will soon get a major facelift. Believed to be established some five decades ago, today the town lacks basic amenities like a reliable drinking water supply, and most of the shops are temporary makeshift structures. Narpung town is located along the Samdrup Jongkhar Trashigang highway. For now, all 15 shopkeepers in Narpung town are doing business from these old temporary makeshift houses. Except for one under repair, others have yet to renovate or reconstruct their houses as they wait for the town development works. I have plans to construct a house. Even my children have similar plans. We will begin construction when we get instructions from the government. Last year, the government officials said we would receive instructions on how to go about. We did not receive approval to start construction, and even if we get the approval, some of us may not be able to construct due to financial constraints. However, if we get the approval, people will start constructing slowly. རོགས་ཨ་ནི་བཟུམ་མའི་བཟོ་ནི་གི་གནང་བ་ཅིག་གནང་ད་འབད་བ་ཅིན་ཏེ་དེ་གི་སྦེ་ཏེ་མ་པ་ཏེ་བཟོ་དགོཔ་འདི་ཁག་ཆེ་ཏོག་ཏོ་འདུག་པ་ལགས། ཏེ་ལྕོགས་གྲུབ་ཅོ་ཁན་པ་གིས་ནི་ཅ་ལ་བུ་གནམ་མེད་ས་མེད་ཐ་ག། Some even collected construction materials like rods and timber, but without any approval or directives, we are not able to start the work. གཞུང་ཁར་ནང་བ་ག་ར་ནོང་ནི་ཆོག་ཆ་ཞུ་ལེ་ལགས། According to Samdrup Jongkhar District Administration, the plot owners are authorized to carry out the construction in accordance with the Development Control Regulation of Narpung Action Area Plan. The residents will be allowed to build only one or two-storied houses, but the construction should be completed within 3 years. The town development works, including developing the action area plan, started sometime in 2016. Once all the town development works are complete, the town will look somewhat like this. The area is expected to have park facilities, a temple, and a community hall, among others. The town will be spread over an acre of land. For Kinley Wangchuk in Samdrup Jongkhar, Tshering Zam, BBS News. And in some sports news, the national karate team will be competing in the 6th South Asian Karate Championship in Sri Lanka later this month. Two athletes from the Bhutan Karate Association, Tshering Phuntsho and Pema Dorji, and karate national coach Tshering Dorji will be taking part in the championship. The athletes left for Dhaka earlier this month and have been training with the national team of Bangladesh for the last 2 weeks. The three athletes will be leaving for Sri Lanka tomorrow. The two-day championship will be held on Sunday and Monday. A reminder of the headlines. His Majesty the King graces graduation ceremony of first cohort of graduates of JSW Law. Her Majesty Queen Mother Sangye Choden Wangchuck graces launch of report on gender assessment in construction sector. And DNT to deliver maternity allowance pledge when the country's economy improves. In weather forecast from the NCHM, the next 3 days will be mostly sunny across the country. Gusty wind is likely over isolated places of western and northern parts of the country during the next 72 hours. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The National Pension and Provident Fund announces vacancies for one Program Associate 1, Payroll, HRAD, and one Program Associate 2, Payroll, HRAD. Interested Bhutanese candidates meeting the above criteria are requested to fill in the NPPF online job application form on its website within 6th of December 2022 before 12 noon. For complete details, please visit www.nppf.org.bt. NPPF shall not be responsible for the disqualification of any candidature resulting from non-submission of full and complete information. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 PM. The written test will be held on 24th of December 2022. For any inquiry, please contact the HR section at 02-322-600 during office hours, or you may log on to www.bbs.bt. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for relocating 33 kV line at Ramtokto on Saturday, 26th of November 2022, from 9 AM till 5:30 PM. In this regard, there will be no power supply in Zimdra workshop area, whole Depsi area, Rama and Danglo area. However, they shall try to restore the power supply at the earliest possible. For further information, please call their toll-free number 1250. They regret for the inconvenience caused. The Bhutan Broadcasting Service would like to re-invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 29th of November 2022 before 10:30 AM, and it will be opened on the same day at 11 AM. For more details, please log on to www.bbs.bt or call 02-322-600, or you may email at procurementbbs.bt@gmail.com. The Bhutan Broadcasting Service would like to re-invite sealed bids from eligible firms for the supply of encoder decoder sets. Tender documents must be submitted to the procurement section, head office of BBS in Thimphu within 29th of November 2022 before 10:30 AM, and it will be opened on the same day at 11 AM. A complete set of bidding documents can be purchased from our procurement section during working hours. For further information, please log on to www.bbs.bt or call 02-322-600 during office hours, or you may email at procurementbbs.bt@gmail.com. The Bhutan Broadcasting Service is pleased to announce that a national quiz on science and technology is being organized as part of the National Day celebrations this year. The aim of the quiz is to impart knowledge on science and technology in a fun format. Therefore, BBS would like to seek sponsors to fund the nationwide quiz on science and technology. Your contributions will be highly appreciated, as it will greatly improve the standard of the quiz show. The sponsorship pledge can be made immediately till 30th of November 2022. Please call 1764-4457, 1797-9567, 1767-2937, or 1736-5147 for your sponsorship pledge for the National Quiz on Science and Technology 2022. སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ནཱ་ལུ་ཏེ་ད་ག་ནི་བ་དགའ་བའི་གི་ཏེ་ལཱ་གི་གཡུས་ཚན་གྱི་བར་ན་ལུ་ཡོད་ཟེར་ཞུ་ནི་ལགས། ཏེ་ད་གཡུས་ཚན་འདི་འབད་བ་ཅིན་ཏེ་ད་སེང་དཀར་ཐང་ཟེར་ཞུཝ་མས། ད་འདི་ནང་ལུ་ང་གིས་འཛོལ་འདྲཝ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་ང་བཅས་ཨ་ཞང་ཀུན་ལེགས་རྡོ་རྗེ་ཏེ་རྒཔོ་བགྲེསཔ་ཧེ་མ་ནཱ་ལུ་ཏེ་ལོ་ངོ་མང་རབས་ཅིག་ང་བཅས་ར་ལ་ཡ་རྒེད་འོག་ནང་ལུ་ཏེ་མི་སེར་གྱི་དོན་ལུ་ཏེ་ཕྱག་ཞུ་སྟེ་གི་སྦེ་ལོ་ངོ་མང་རབས་ཅིག་ཏེ་དེ་སྦེ་འགྱོ་སྟེ་གི་སྦེ་འདུག་ཟེར་ཞུ་ནི། ད་ ད་དང་པ་ར་ལགས་ཏེ་མ་གཞི་ང་བཅས་ད་རིས་ནཱ་ཨ་ཞང་དང་གཅིག་ཁར་ལུ་ང་བཅས་ར་ནཱ་ལ་ཡ་གི་སློབ་གྲྭ་འདི་ཏེ་ད་ཧེ་མ་ག་དེ་སྦེ་ཆགས་ཏེ་གི་སྦེ་ཡོད་ག་ཏེ་རིམ་གྱིས་སྦེ་ཏེ་ད་ལྟོ་གི་གནས་སྟངས་ལུ་ད་ལྟོ་གི་གནས་ཚད་ཁར་ལུ་ག་དེ་སྦེ་ལྷོད་དེ་གི་སྦེ་ཡོད་ག་འདི་གི་སྐོར་ལས་ཏེ་ཞུ་ནི་སྦེ་ཨིན། ཏེ་འདི་མ་ཞུ་བའི་ཧེ་མ་ལུ་ད་ལྟོ་ཨ་ནི་སྦེ་བལྟཝ་ད་ལུ་ཏེ་ད་ཅི་ཆར་ཟིམ་ཅིག་འབབ་སྟེ་གི་སྦེ་འདི་ཏེ་ད་ཉིམ་ཅིག་ཤར་ཏེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་རེ་དགའ་ཏོག་ཏོ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་སྦེ་བལྟཝ་ད་ལུ་ལགས་ཏེ་ག་ནི་བ་དགའ་བའི་གི་ཏེ་གཡུས་ཚན་གྱི་བར་ན་སྦེ་འབདཝ་ད་ལུ་ད་ཧེ་མ་ར་ཨ་ནི་གཡུས་ཚན་གྱི་ཏེ་ད་མིང་དང་ཏེ་འདི་གི་ཆགས་ཚུལ་གྱི་ལོ་རྒྱུས་འདི་ཚུ་ཡོད་པ་ཅིན་ད་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར། ལགས་སོ་ལགས། ད་རེས་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ནཱ་དབང་ཕྱུག་གི་སར་གྱིས་ཏེ་དེ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ལ་ཡ་རྒེད་འོག་འདི་ནང་ལུ་ཏེ་སྤྱི་འོག་ལྔ་ཡོད་ལགས། ཏེ་སྤྱི་འོག་ལྔ་ཡོད་པའི་ནང་ལས་སྤྱི་འོག་གཅིག་འདི་ཕར་ལུང་དགུ་ཟེར་མི་ནང་ཨིན། ཏེ་སྤྱི་འོག་བཞི་འདི་ནཱ་ཡོད། ཏེ་གཅིག་ཕར་ཁ་ཐུག་ལུ་པ་གཞི། ཏེ་འདི་གི་ལྟག་ལུ་ལུ་ཡར་ལྟོ་སྐོར། ཏེ་ཨ་ནཱ་ད་ལྟོ་ང་བཅས་སྡོད་ས་ནང་ལུ་གནས་ལུང་ཟེར་སླབ་ཨིན། ཏེ་འདི་གི་མར་འོག་ལུ་ལིབ་ཅ། དེ་ལས་ཕར་སྟོང་ར་ཟེར་ཨིན་ལགས། ཏེ་སྤྱི་འོག་ལྔ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྤྱི་འོག་ལྔ་ནང་ལུ་ང་བཅས་ཀྱི་ཏེ་ད་ཧེ་མ་འབད་བ་ཅིན་འདི་སློབ་གྲྭ་ཡང་མིན་འདུག་ལགས། ཏེ་གནམ་ལོ་སྤྱི་ལོ་1994ལུ་ཏེ་ང་བཅས་ར་མི་སེར་ཚུ་ཞལ་འཛོམས་གནང་། དེ་ལས་ཁོང་གོ་ཤེས་ཡོན་ཤེས་ཚུ་གིས་ཏེ་ད་ཐག་བཅད་བཟུམ་ཅིག་སྦེ་ང་བཅས་ར་ནཱ་ལུ་ཏེ་ང་བཅས་ཀྱི་ནཱ་ཨར་ནེར་ཅིག་ཡོད་ལགས། ཏེ་དེ་ནང་ལུ་ད་སི་ཀུལ་ཅིག་དགོ་ཏེ་ཁོང་ར་གིས་ཐག་བཅད་སྦེ་ཏེ་གཞུང་ལས་གནང་བ་ཟེར་མ་ཞུ་བར་ཐག་བཅད་སྦེ་བཙུགས། དེ་ལས་སློབ་གྲྭ་ལུ་སྦེ་ཏེ་ང་བཅས་ར་ནཱ་ད་རེས་ནངས་པ་ང་བཅས་ལྷབ་ཚེ་རིང་ཟེར་ཅིག་ཡོད་པས། ཏེ་ཁོ་ལས་ཀའི་ཐང་ལུ་སློབ་འབྲིང་དགུ་པ་དེ་ཅིག་བལྟ་ནུག། ཏེ་ཁོ་གིས་ཁོ་ལུ་ཏེ་ཅིག་ཟེར་སྟབས་བདེ་སྦེ་ཏེ་ང་བཅས་ཀྱིས་ཁོ་ལུ་སྦེ་བསྐྱལ་སྦེ་ང་བཅས་སྤྱི་ལོ་1994ལུ་ཏེ་གཞི་བཙུགས་འབད་ཡི་ལགས། ཏེ་གཞི་བཙུགས་འབད་དེ་གིས་སྦེ་འབད་རུང་ཏེ་ད་གཞུང་གིས་ལུ་ང་བཅས་གནང་བ་ཞུ་སྟེ་འབད་རུང་གཞུང་ལས་ཏེ་ནཱ་ཨིན་ཅི་མིན་ཅི་ཏེ་སློབ་གྲྭ་འདི་མར་མགར་ས་ལུ་གཏང་དགོ་ཟེར། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལུ་འགྲོ་སོང་ཐེབས་འགྱོ་ནི་མས་ཟེར། ཏེ་ང་བཅས་ར་འདི་སྒང་ལུ་རྒྱལ་ཁབ་འདི་ཨ་ཙི་ཅིག་ཏེ་སྐོབས་སུ་ཅིག་སྦེ་ཡོད་པས་ག་གིས་མཁྱེན་ས་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མར་ལུ་སློབ་གྲྭ་བཞག་སྟེ་ནཱ་བཙུགས་དགོཔ་མིན་འདུག། མར་བདག་གིས་བདག་ཟིན་ཟེར་དེ་སྦེ་གསུངས། ཨིན་ཏེ་ར་འབད་དེ་འབད་རུང་ང་བཅས་ཀྱི་གོང་མ་ནང་གི་མི་སེར་ཚུ་ཨ་ཙི་ཁ་གསལ་ཁ་མ་གསལ་འགྱོ་བའི་སྒང་ལས་ཏེ་སྟབས་བདེ་མ་ཐོབ་ལེ་ཤ་ཐོནམ་ལས་བརྟེན་ཏེ་གིས་སྦེ་ཏེ་ཁོང་གོ་ཤེས་ཡོན་ཤེས་ཚུ་གིས་ག་ར་གིས་ཐག་བཅད་ཀྱི་ཐོག་ལས་སྦེ་ནཱ་སློབ་གྲྭ་ཅིག་གཞི་བཙུགས་འབད་ཡི་ལགས། ཏེ་སློབ་གྲྭ་འདི་གཞི་བཙུགས་འབད་དེ་གིས་སྦེ་ལོ་ངོ་གཉིས་དེ་ཅིག་གི་ཤུལ་ལས་ཏེ་གཞུང་ལས་ཏེ་གནང་བ་ཅིག་ཐོབ་ཅི་ལགས། ང་བཅས་ར་གི་འཆར་གཞི་བདུན་པ་ནང་ལུ་ཏེ་དེ་སྐབས་ལུ་ང་བཅས་འཆར་གཞི་བདུན་པ་ཨིན་པས། ཏེ་ང་བཅས་མགར་ས་རྫོང་ཁག་རྫོང་བདག་འདི་འབད་བ་ཅིན་དྲག་ཤོས་ལྷམ་རྡོ་རྗེ་ཨིན། ཏེ་ཁོ་གིས་སྦེ་བཀའ་ཡི་གནང་བ་ཅིག་ཐོབ། ཏེ་དེ་ནང་ལུ་ང་བཅས་ར་ནཱ་ཕྱག་ལཱ་གནང་མི་ང་བཅས་ད་ལྟོ་ནངས་པ་ད་རེས་ནངས་པ་ལྡོག་ཕྱོགས་འགོ་ཁྲིདཔ་ཚུ་ཡང་ཏེ་ནཱ་ལུ་ང་བཅས་ར་གི་ཤེས་ཡོན་དགེ་བཤེས་ཀྱི་ཤེས་ཡོན་སྦྱངས་ཏེ་ནཱ་ཡོད། ཏེ་ཁོ་གིས་ཡང་རྒྱབ་སྐྱོར་འབད་ཕར་ལུ་ཚུར་ལུ་གྲོགས་རམ་འཚོལ་སྦེ་ཏེ་ང་བཅས་ནཱ་ལུ་སློབ་གྲྭ་ཆུང་བ་ཅིག་རྐྱབ་ནི་གི་གོ་སྐབས་ཐོབ་ཅི་ལགས། དེ་ལས་སློབ་གྲྭ་ཆུང་བ་ཅིག་ཏེ་ད་མ་དངུལ་འབུམ་གསུམ་དེ་ཅིག་ཁོང་ཚུ་གིས་རོགས་རོགས་ཕར་ཚུར་ལས་འཚོལ་ཏེ་གིས་སྦེ་འགོ་གཞི་བཙུགས་གནང་ཡི། ཏེ་སློབ་གྲྭ་འདི་འགོ་བཙུགས་སྦེ་ཏེ་དེ་ནང་ལུ་འདི་ཁར་ཨ་ལོ་50་60དེ་ཅིག་ཏེ་འདུག། ཏེ་ཨ་ནི་ཅིག་འགོ་བཙུགས་ཏེ་སྦེ་ཏེ་ལེགས་ཤོམ་འགྱོ་ཡི་ལགས། ཏེ་ར་ཏེ་གཞུང་ལས་སློབ་དཔོན་གོངམ་འདི་ཚུ་ཡང་གནང་། སློབ་དཔོན་ཁོང་གཉིས་གསུམ་ཅིག་གནང་སྦེ་ཏེ་དེ་ལས་ཨ་ནི་སློབ་དཔོན་གཉིས་དང་གསུམ་ཅིག་སྦེ་ལོ་ངོ་མང་རབས་ཅིག་ར་སྡོད་ཡི་ལགས། ཏེ་ཨིན་དེ་ར་འབད་རུང་ང་བཅས་མི་སེར་ཁ་ཐུག་ལས་ད་ང་བཅས་ར་གོང་མ་ནང་གི་མི་སེར་འདི་ཚུ་ཨ་ཙི་ཅིག་ཁ་མ་གསལ་ལུ་འགྱོཝ་ད་ལུ་དཀའ་ངལ་ཅིག་འདུག་ཟེར། ད་ཧེ་མ་གོང་མ་ནང་ར་སྡོད་སྡོདཔ་ད་མར་ཁ་མ་གསལ་འགྱོཝ་ད་ཏེ་ད་ཚ་དྲོད་ཀྱི་ལས་བརྟེན་ཏེ་གིས་སྦེ་སྟབས་བདེཝ་མ་ཚུ་ཨ་ཙི་ཐོནམ་མས། ཏེ་ཨིན་ཅི་མིན་ཅི་ང་བཅས་ལུ་ཏེ་ལ་ལུ་ཡར་སེང་ཅིག་མཛད་གནང་ཟེར་ཏེ་ང་བཅས་ར་འདི་ཁ་ལས་ང་ཡང་དགའ་བས། ཏེ་ང་བཅས་ཀྱིས་སྦེ་ཡར་ཞུ་ཞིནམ་ལས་ཏེ་རོགས་གཞུང་དང་པ་གིས་གནང་བ་གནང་སྟེ་གིས་སྦེ་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པ་གིས་སྦེ་འདི་སྐབས་ལུ་ཏེ་ང་བཅས་སློབ་རིམ་ང་བཅས་ཀྱི་ནང་ལུ་ཏེ་ད་འོག་མ་ཅིག་ལུ་བཀའ་དྲིན་བསྐྱངས་ཡི་ལགས། ད་ཆུང་བ་འདི་ཧེ་མ་1997ལས་ར་གཞི་བཙུགས་འབད་ཡི། དེ་ལས་དེ་ཤུལ་ལས་ང་བཅས་ཀྱིས་ད་ཨ་ཙི་ཅིག་ཨ་ལུ་འདི་ཚུ་ཀི་ལཱསི་ལྔ་ལས་དྲུག་ལས་མར་རྗེ་གཞུང་དང་ཏེ་མགར་ས་ལུ་མར་འགྱོ་བའི་སྒང་ལས་སྟབས་མི་བདེ་ཟེར་ཏེ་ང་བཅས་དེ་སྦེ་ལོག་ཅི་ལོག་ཅི་ཞུ་བ་ལས་བརྟེན་ཏེ་གིས་སྦེ་དེ་ལས་ཏེ་ད་གཞུང་ཁ་ཐུག་ལས་ཏེ་རོགས་ད་དེ་སྦེ་འབད་བ་ཅིན་ཏེ་ང་བཅས་ཀྱི་སློབ་རིམ་བར་མ་ཅིག་ང་བཅས་ནང་ལུ་བཀའ་དྲིན་བསྐྱང་གེ་ཟེར་ཏེ་དེ་སྦེ་བཀའ་དྲིན་བསྐྱངས་སྦེ་ཏེ་སློབ་རིམ་བརྒྱད་པ་ཚུན་ཚོད་དེ་ལས་ད་ཨ་ནི་ལས་འགོ་བཙུགས་ཡི་ལགས། ཏེ་སློབ་རིམ་བརྒྱད་པ་ཚུན་ཚོད་འགོ་བཙུགས་ཏེ་སྦེ་གནམ་མེད་ས་མེད་ལེགས་ཤོམ་འགྱོ་ཡི། ཏེ་སློབ་རིམ་བརྒྱད་པ་མཐར་འཁྱོལ་ཏེ་གིས་སྦེ་ཏེ་ང་བཅས་མར་རྗེ་གཞུང་ལུ་བཏང་ཡི་ལགས། ཏེ་ད་རེས་ནངས་པ་ང་བཅས་ར་གི་ཏེ་གཞུང་ལུ་གཞུང་གསརཔ་ནང་བཅའ་མར་གཏོགས་མི་ཨིན་རུང་འདྲ་ཏེ་དེ་ལས་ང་བཅས་འཐུས་མི་དག་པ་ཅིག་ཡོད་མི་ཚུ་ཡང་ཏེ་ཨ་ནཱ་ལས་འགྱོ་འགྱོཝ་ཨིན་ལགས། ཏེ་དེ་ཤུལ་ལས་ཏེ་ད་རེས་ང་བཅས་ར་གཞུང་གཉིས་པ་ཨིན་པས། ཏེ་གཞུང་གཉིས་པ་སྐབས་ལུ་ཡང་ང་བཅས་ཀྱིས་ཏེ་དེ་སྦེ་མི་བཏུབ་པས་ཟེར་ཏེ་ང་བཅས་ར་གི་ལཱ་ཐོབ་ས་གི་ལུ་དོན་ལས་ཏེ་མི་སེར་ཚུ་གིས་རང་གི་སྔར་སྲོལ་ལམ་ལུགས་འདི་ཚུ་དང་སྟབས་བདེཝ་མ་ཚུ་མ་ཉམས་གོང་འཕེལ་བཞག་ནི་གི་དོན་ལས་ཏེ་ད་སློབ་གྲྭ་འདི་ནང་ལུ་ངེས་པར་དུ་དགོཔ་འདུག། ཏེ་ཨ་ལུ་ཁོང་ར་རང་མགོ་རང་རུམ་ཅིག་ལང་ལང་ཅིག་ནང་ར་དགོཔ་འདུག་ཟེར་ང་བཅས་ལོག་ལོག་ཞུ་བ་བཞིན་དུ་དེ་ལས་ཏེ་ད་ལྟོ་ང་བཅས་ར་ས་གནས་གཞུང་ཐེངས་གཉིས་པམ་དང་དེ་ལས་ང་བཅས་ར་གི་གཞུང་ཐེངས་གཉིས་པམ་འདི་ཚུ་གསུང་གྲོས་གནང་། ཏེ་ང་བཅས་ཧེ་མ་ལས་འཆར་གཞི་དེ་སྦེ་བརྩམས་བཞག་སྟེ་ཏེ་ང་བཅས་ར་གི་སྤྱི་ལོ་2018ལས་ཏེ་ང་བཅས་ནང་ལུ་ ད་མ་པ་ཏེ་ག་ར་གིས་མ་མཁྱེནམ་མེད། ཏེ་ང་བཅས་མགར་ས་རྫོང་ཁག་འདི་ཏེ་ད་ག་ར་སྐོབ་ཚུ་གི་རྫོང་ཁག་ཅིག་ཨིན་ལགས། ཏེ་མཐའ་ཟུར་གྱི་རྫོང་ཁག་ཅིག་ཨིན། ཧེ་མ་ང་བཅས་ཀྱི་ཏེ་མགར་ས་རྫོང་ཁག་འདི་ཏེ་དྲུང་ཁག་སྦེ་སྡོད། ཏེ་ཨིན་ཏེ་ར་འབད་རུང་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་འཆར་གཞི་བདུན་པ་ནང་ལུ་ཏེ་རྫོང་ཁག་སྦེ་ག་ར་བཅངས་སྦེ་ཏེ་དེ་ལས་རྐྱངམ་ཅིག་ང་བཅས་འཆར་གཞི་གི་ལཱ་ཚུ་འགོ་བཙུགས་ཡི་ལགས། ཏེ་འགོ་བཙུགས་ཏེ་གིས་མ་ཚད་ཏེ་དེ་ནང་ལུ་ག་རི་ལམ་མེད། ཏེ་དེ་ཁར་ང་བཅས་ཀྱིས་ག་རི་ལམ་འདི་མར་བཏགས་ཞིནམ་ད་ཏེ་མར་ལས་ཡར་སྦེ་ར་འོང་དོ་ཡི་ལགས། ཏེ་ཨིན་རུང་ང་བཅས་མགར་ས་ཚུན་ཚོད་འདི་ཏེ་སྤྱི་ལོ་2009ལུ་རྐྱངམ་ཅིག་མགར་ས་རྫོང་ཁག་ནང་ལུ་ག་རི་ལམ་ལྷོད་ཅི་ལགས། ཏེ་དེ་ཚུན་ཚོད་བར་ན་ལུ་ཏེ་ཅ་ལ་ཆུང་ཀུ་ཅིག་མེན་རུང་ད་ལྟོ་མི་གི་སྒལ་ཏོ་གུ་ལུ་བརྟེན་ཏེ་གིས་སྦེ་ཏེ་ལཱ་འབད་དོ་ཡི། ཏེ་དེ་ར་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཡར་རྒྱས་འདི་རུང་རྫོང་ཁག་གཞན་དང་འདྲ་འདྲ་ཐོན་མ་ཚུགས་ཟེར་ཞུ་ནི། ཏེ་ཨིན་རུང་ད་རེས་ནངས་པ་ང་བཅས་ར་གཞུང་ཞབས་ཁོང་ར་ཡབ་མེས་སྲས་གསུམ་གྱིས་ཏེ་ད་ཐུགས་བཞེད་རྒྱ་ཆེ་ས་ལས་གཟིགས་ཏེ་གིས་སྦེ་ཏེ་ད་གཞུང་ལུ་ཞུ་གཞུང་ལུ་བཀའ་གནང་གཞུང་གིས་སྦེ་ཏེ་ད་ཐབས་ལམ་གནས་སྐབས་འདི་ཚུ་འདྲ་མིན་སྣ་ཚོགས་བསྟན་ཏེ་གིས་སྦེ་ཏེ་ད་ཕྱག་ལཱ་གནང་བཞིན་དུ་ཡོད་ལགས། ཏེ་ནཱ་གོང་ལུ་གསུངས་དོ་བཟུམ་ཅིག་ཨིན། ཏེ་ང་བཅས་ར་གི་མགར་ས་རྫོང་ཁག་ནང་འབད་དེ་འབད་རུང་ཏེ་རྫོང་བདག་འདི་ཚུ་ཡང་ཏེ་ད་ཡོདཔ་ཅིག་ང་བཅས་ཧེ་མ་འབད་བ་ཅིན་ཏེ་སྦྱོང་བརྡར་འབད་སོ་བཟུམ་ཅིག་སྦེ་ང་བཅས་དེ་སྦེ་སླབ་སྲོལ་འདུག་ལགས། ཏེ་དེ་དང་འདྲཝ་སྦེ་ཏེ་རྫོང་བདག་ག་ར་བསྐོས་ཏེ་འབད་རུང་གསརཔ་ཅིག་ནང་ཏེ་ངོས་འཛིན་འབད་བ་ཅིན་རྫོང་ཁག་ནང་བསྐོས། ཏེ་ཁོང་འདི་ཚུ་ཉམས་མྱོང་ཐོབ་ཚུགས་པར་ལཱ་ཁག་འདུག། ཏེ་ཉམས་མྱོང་ཐོབ་ཅིན་ཏེ་གནས་ཚུལ་འགྱོཝ་མས། ཏེ་ཤུལ་ལས་འབད་ག་ལས་ང་བཅས་ཀྱིས་རྫོང་ཁག་ཚོགས་སྡེ་ནང་ལུ་ཕར་དེ་སྦེ་ཞུ་ཞིནམ་ལས་ཏེ་རུང་རྫོང་བདག་གསརཔ་བསྐོས་ཏེ་འབད་དེ་འབད་རུང་གནམ་མེད་ས་མེད་ལྕོགས་གྲུབ་ཅན་དང་ཉམས་མྱོང་ཅན་ཙང་ཙ་ར་བསྐོས། ཏེ་དེ་གིས་མ་ཚད་ད་ང་བཅས་ནཱ་ཏེ་ལེགས་ཤོམ་འགྱོ་ཡི། དེ་གིས་མ་ཚད་ང་བཅས་ནཱ་སློབ་གྲྭ་ནང་ཡང་དེ་སྦེ་ཨིན། ཧེ་མ་འབད་བ་ཅིན་ཏེ་སློབ་དཔོན་གོངམ་འབད་རུང་འདྲ་སློབ་དཔོན་འདི་ཚུ་ག་ཏེ་ཏེ་རོགས་ཤེས་ཡོན་འབད་རུང་འདྲ་ལྕོགས་གྲུབ་མེད་མི་དེ་ལས་ཏེ་མ་དགོ་མི་ཚར་ཅིག་ང་བཅས་ནཱ་བཏང་། དེ་ལས་ཁོང་ར་ཨ་ནི་བཟུམ་སྦེ་འབད་རུང་ལྕོགས་གྲུབ་ཡོདཔ་ད་ཤེས་ཡོན་ཅན་འདི་ཚུ་གིས་ནཱ་སྡོད་མ་བཏུབ་པས། ཏེ་ཨ་ནི་བཟུམ་སྦེ་གནས་སྟངས་ཤར་ཡི་ལགས། ཏེ་ཨིན་རུང་ང་བཅས་ར་ཏེ་གཞུང་དམངས་གཙོ་གི་གཞུང་དབུ་བརྙེས་ཏེ་གཞུང་གཅིག་བ་གཅིག་མཁསཔ་སྦེ་བྱོན་འབད་ཞིནམ་ལས་ཐབས་ཤེས་གནས་སྐབས་འདི་ཚུ་འདྲ་མིན་སྣ་ཚོགས་བསྟན་ཏེ་གིས་སྦེ་ཏེ་ད་རེས་ནངས་པ་འབད་ག་ལས་ང་བཅས་ཀྱི་ད་ལྟོ་གི་སློབ་དཔོན་གོངམ་དབུ་འཛིན་རྩིས་ཁང་ལས་སློབ་དཔོན་གོངམ་ཐེངས་12གཅིག་ཁར་འགྱོ་ཡི། དེ་ལས་ཏེ་གཞུང་ཁ་ཐུག་ལས་ཏེ་ལཱ་བཅའ་གནམ་གྱི་འཐུས་འདི་ཚུ་ཡང་གནང་། ཏེ་འབད་ཞིནམ་ལས་ཨ་ཙི་དྲག་ཅི་ལགས། ཏེ་འདི་མེན་ཏེ་ང་བཅས་ནཱ་ལུ་སློབ་དཔོན་གོངམ་འདི་ཚུ་མ་སྡོད་པར་ནཱ་གིས་གསུང་དོ་བཟུམ་ཅིག་ཨིན། དེ་ལས་ནཱ་དགོངས་འདུས་མཐའ་མའི་སྒྲིང་སྒྲིང་མེད། ང་བཅས་ཀྱི་ས་གནས་གཞུང་ཁ་ཐུག་ལས་ག་དེམ་ཅིག་སླབ་སྟེ་འབད་རུང་དེ་ལས་རོགས་སློབ་དཔོན་འདི་ཚུ་རང་སོ་གི་འགན་ཁུར་ཡོད་འབད་ཞིནམ་ལས་རྫོང་ཁག་ལས་བལྟ། དེ་ལས་ང་བཅས་ར་དམངས་གཙོ་གཞུང་འདི་ཡར་སེང་རྩ་བ་ལས་གནང་སྟེ་འབད་དེ་འབད་རུང་ང་བཅས་ས་གནས་གཞུང་གིས་ཕར་སླབ་ད་ཡང་ཁོང་གིས་གནམ་མེད་ས་མེད་ཅིག་གསན་མ་བཏུབ་པས། དེ་ནང་ལུ་ཨ་ཙི་སྟབས་བདེཝ་མ་བདེཝ་ལེ་ཤ་ཐོན་ཡི་ལགས། ཏེ་ཐོན་ད་འབད་དེ་འབད་རུང་ཏེ་ཤུལ་ལས་ད་ང་བཅས་ར་གི་ཏེ་ད་ལྟོ་ང་བཅས་ར་གི་རྫོང་བདག་བགྲེསཔ་བྱོན་ཞིནམ་ལས་རྫོང་བདག་ཁོང་གཅིག་གཉིས་ཅིག་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་འབད། ཏེ་ང་བཅས་ར་ཁ་ཐུག་ལས་ནཱ་སློབ་གྲྭ་ལུ་ཞུ་བ་ལེགས་ཤོམ་སྦེ་ཕུལ་འབད་ཞིནམ་ལས་ད་ད་ལྟོ་རྣམ་པ་བཟུམ་ཅིག་འབད་བ་ཅིན་ཏེ་ང་བཅས་ང་ར་གིས་བལྟ་བ་ཅིན་ནཱ་ལུ་ད་སློབ་དཔོན་གོངམ་གྱི་ཐེངས་ད་11དེ་ཅིག་ཁར་ལྷོདཔ་ཨིན་པས། ད་ད་རེས་ནངས་པ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ལགས། ཏེ་ད་སློབ་གྲྭ་འདི་ཚུ་ཆོས་ཡོན་ཏན་འབད་རུང་ལེགས་ཤོམ་སྦེ། ཧེ་མ་འབད་བ་ཅིན་ང་བཅས་བཙུགས་ནི་གི་དུས་ཚོད་ཏེ་ཅིག་ཧ་ལམ་དབྱིན་ཟླ་3པ་རྫོགས་ཁམས་ཅིག་ལས་བཙུགས་ནི་མེད་ལགས། དེ་ལས་དང་པ་ད་དབྱིན་ཟླ་11ནང་ལས་བཏང་ད་འོང་ལགས། དེ་ལས་ཨ་ལུ་ཚུ་ལུ་ང་བཅས་ར་གི་ཆོས་ཚན་ཚུ་ག་ར་ཏེ་ཚངམ་སྦེ་སྟོན་མ་ཚུགས། དེ་ལས་སློབ་དཔོན་འདི་ཚུ་གནམ་བྱཱར་ཡར་གནང་མི་ལོ་མར་གནང་མི་ལོ་དེ་ལས་སྟབས་བདེཝ་མ་བདེཝ་ལོ་ཟེར་ལམ་འགྱོ། དེ་ལས་ཆུ་སྤྲོད་འགྱོ་ཞིནམ་ལས་ལམ་གྱི་དཀའ་ངལ་ནཱ་གིས་གསུང་དོ་བཟུམ་སྦེ་ཏེ་གནམ་མེད་ས་མེད་རྐང་སྟོང་འོང་དགོཔ་ལས་འདི་ལུ་ཚེ་རིང་ནང་དུས་ཚོད་ཁར་ལྷོད་མ་ཚུགས། འབད་ཞིནམ་ལས་ང་བཅས་ཨ་ལུ་འདི་ཚུ་གི་ཏེ་ད་རོགས་ཀྱི་ཆོས་ཀྱི་སྤུས་ཚད་དང་འབད་རུང་ཏེ་མར་གཞུང་ལྟེ་བ་སྡོད་མི་དང་ང་བཅས་ནཱ་བར་ན་གནམ་མེད་ས་མེད་ཁྱད་པར་ཆགསཔ་ཨིན་པས་ལགས། ཨ་ནི་འབད་ནི་གིས་ཏེ་ང་བཅས་གཞུང་འདི་ཚུ་ལུ་ལོག་ཅི་ལོག་ཅི་ང་བཅས་ར་གིས་དབུ་འཕང་མཐོ་བའི་གསུང་གྲོས་གནང་ས་རྫོང་ཁག་ཚོགས་སྡེ་ཨིན་པས། རྫོང་ཁག་ཚོགས་སྡེ་ནང་ལུ་ཞུ། རྫོང་ཁག་ཚོགས་སྡེ་གིས་སྦེ་ཕར་ལུ་ཞུ་འབད་ཞིནམ་ལས་ཏེ་ད་ང་བཅས་ར་གཞུང་ད་ཐེངས་དང་པ་ཟེར་ནི་མེད་གཉིས་པ་ཟེར་ནི་མེད་བྱོན་ཞིནམ་ལས་ཁོང་གིས་ཏེ་ད་སློབ་དཔོན་འདི་ཚུ་ལུ་བཅའ་གནམ་གྱི་འཐུས་འདི་ཚུ་མ་བཏུབ་བཏུབ་གནང་ཞིནམ་ལས་སློབ་དཔོན་འདི་ཚུ་ལུ་སྟབས་མ་བདེཝ་མ་ཐོན་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་སློབ་དཔོན་འབོར་ཆེ་ཏོག་ཏོ་སྦེ་མ་ལང་ལངམ་སྦེ་ར་གནང་སྟེ་ཡོད་ལགས། ཏེ་ཧེ་མ་འབད་བ་ཅིན་ཆོས་ཚན་ལ་ལུ་ཅིག་ནང་ལུ་སློབ་དཔོན་ཡོདཔ་ད་ལ་ལུ་ཅིག་ནང་སློབ་དཔོན་མེད། ཨ་ལུ་དེ་སྦེ་ར་ལུས་སྦེ་བང་ཡང་ལེ་ཤ་ཤོར་སོ་ཡི། ཏེ་ཨིན་དེ་འབད་རུང་ད་ད་རེས་ནངས་པ་འདི་ང་བཅས་ར་ད་རུང་ག་ནི་ཅིག་གིས་སླབ་དོ་བཟུམ་སྦེ་མེན། སོ་ནམ་འདི་ཏེ་རྗེས་ཀྱི་རྫོགས་སུ་ཕུལ་གེ་མ་རྫོགས་ཟེར་གསུང་དོ་བཟུམ་ཅིག། འདི་གིས་མ་ཚད་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཚུ་ལོག་ཅི་ལོག་ཅི་ང་བཅས་ཀྱི་རྒེད་འོག་ནང་ལུ་ཞབས་ཀྱིས་བཅགས་ཏེ་གིས་སྦེ་ཏེ་ད་ཁོང་ར་གིས་བཀའ་སློབ་བཟང་གནང་ཞིནམ་ལས་ད་ད་རེས་ནངས་པ་ག་ཅི་ཐད་ལས་འབད་དེ་འབད་རུང་ལེགས་ཤོམ་འགྱོ་དོ་ལགས། ཏེ་ད་ཚར་གཅིག་ལུ་ང་བཅས་ར་གིས་ལེགས་ཤོམ་འགྱོ་གནམ་མེད་ས་མེད་ལཱ་ཁག་འདུག། ཏེ་སློབ་དཔོན་ཁོང་གིས་འབད་རུང་འགོ་ཁྲིད་ལེགས་ཤོམ་སྦེ་འཐབ། དེ་ལས་ཏེ་ད་རོགས་སྦེ་ཕམ་འདི་ཚུ་ལུ་ཡང་བསླབ་བྱ་འདི་ཚུ་ལེགས་ཤོམ་སྦེ་གནང་། ཏེ་ཕམ་འདི་ཚུ་གིས་ཧ་གོ་འབད་ཞིནམ་ལས་ད་ད་རེས་ནངས་པ་ཆོས་ཀྱི་སྤུས་ཚད་འབད་རུང་ཡང་དྲག་ལགས། ད་གཅིག་འདི་ད་འདི་ནང་ལུ་ད་ང་བཅས་ར་ནཱ་ལུ་ད་ལམ་ཐག་རིང་ནི་འདི་གིས་ལགས། ད་འདི་ནང་ལུ་ང་བཅས་ར་ནཱ་ལྟོ་ཐོབ་པའི་གི་སློབ་གྲྭ་སྦེ་གཞི་བཙུགས་གནང་མི་འདི་ཏེ་ལྟེ་བ་སྦེ་གནང་མི་འདི་གནམ་མེད་ས་མེད་ལེགས་ཤོམ་མས། ཏེ་དེ་འབདཝ་ད་ལུ་ད་ལམ་ཐག་རིང་ནི་འདི་གིས་འདི་ནང་ལུ་ད་ང་བཅས་ར་བཟའ་འཐུང་གི་འབད་དེ་འབད་ཞུ་རུང་མར་ལས་བཏོན་དགོ་པས། ཚ་ཚོ་ཏོ་འདི་འབད་དེ་འབད་ཞུ་རུང་མར་མགར་ས་ལས་སྦེ་བཏོན་དགོ་པས། ད་ང་བཅས་ར་ཨ་ལུ་གི་སློབ་ཕྲུག་ཨ་ལུ་འདི་ཚུ་གི་ད་ཡི་གུ་འབྲི་ནི་དང་ལྷབ་ནི་གི་ཅ་ཆས་འདི་ཚུ་ག་ར་མར་ལས་བཏོན་དགོ་པས། འབདཝ་ད་ལུ་ཏེ་འདི་ཚུ་ད་ང་བཅས་ར་སློབ་གྲྭ་དང་ད་མི་སེར་ད་ ཏེ་དེ་ལས་རྫོང་ཁག་འདི་ཚུ་མཉམ་འབྲེལ་གྱི་ཐོག་ལས་སྦེ་ག་དེ་སྦེ་ར་བཏོན་གནང་དོ་ལགས། ཏེ་འདི་ཚུ་ད་ལུང་ནག་ནང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ད་ལམ་ཐག་ད་ང་བཅས་ཏེ་བདུན་ཕྲག་ལས་བཅད་དེ་གིས་སྦེ་འགྱོ་དགོ་ནི་འདི་གིས་གནམ་མེད་ས་མེད་དཀའ་ངལ་ཆེ་དྲགས་འདུག། ལ་ཡ་བཟུམ་ཅིག་འབད་བ་ཅིན་ག་དེ་སྦེ་གཟིགས་དོ། ད་མ་པ་ཨ་ནི་འདི་ནཱ་གིས་གསུངས་བཟུམ་ཐུགས་བདེན། ད་དང་པ་ཅིག་ལུ་ཏེ་ང་བཅས་ར་ལ་ཡ་བཟུམ་ཅིག་འབད་རུང་ཡང་ད་ལྟོ་ནཱ་ག་རི་ལམ་མ་ཡོད། འབད་ཞིནམ་ལས་ག་ར་ཏེ་ད་ཡོདཔ་ཅིག་ད་མངམ་ར་མགར་ས་ལས་ཏེ་ད་མི་གི་སྒེར་ཐོག་ལུ་འབག་འོང་དགོ་ལགས། ཏེ་གནམ་སྐམ་ད་འབདཝ་ད་ཏེ་ཡོདཔ་ཅིག་མར་ལམ་ཕྱེད་ཀ་ལས་དེ་ཅིག་ཁ་ལས་ད་མི་གི་སྒེར་ཐོག་ལུ་འབག་སྟེ་སྦེ་འབག་འོང་མི། ཏེ་ཧེ་མ་དང་ཕྱད་པ་ཅིན་ད་རེས་དྲག་ཟེར་ཞུ་ནི། ཏེ་རོགས་གཞན་དང་རྫོང་ཁག་གཞན་དང་སློབ་གྲྭ་ཡར་རྒྱས་འགྱོ་འགྱོཝ་དང་འཁྲིལ་བ་ཅིན་ཏེ་ང་བཅས་ནཱ་ག་ནི་ཡང་མེད་ལགས། ཏེ་དྲང་ར་ཞུ་དགོ། ཏེ་ད་ཤེས་རིག་གི་ང་བཅས་སློབ་གྲྭ་གི་ད་ཆོས་ཚན་འདི་ཚུ་དང་ཁོང་རའི་སློབ་གྲྭ་གི་སློབ་རིམ་འདི་ཚུ་ཡར་སེང་མི་ཁ་ལས་ཏེ་ད་འདྲཝ་གི་ཚན་རིག་གི་ཅ་ཆས་འདི་ཚུ་ཡང་འདྲ་མིན་སྣ་ཚོགས་ག་ནི་སྦེ་དགོ་པས་ལགས། ཏེ་ཨིན་དེ་འབད་རུང་ད་ནཱ་བཟུམ་ཅིག་འབད་བ་ཅིན་འདི་ཚུ་ག་ར་ཏེ་ཚངམ་སྦེ་མིན་འདུག་ལགས། ང་ར་གིས་དེ་སྦེ་ཏེ་ཨ་ཙི་ཅིག་བལྟཝ་ད་ཏེ་ཨིན་རུང་ད་དྲོ་དྲོ་ང་བཅས་ར་ད་ཚར་གཅིག་ལུ་གཞི་བཙུགས་ཏེ་ག་གིས་འབད་མི་ཚུགས། ད་དྲོ་དྲོ་འབད་ཁ་ལས་ལེགས་ཤོམ་འགྱོ་འོང་ཟེར་མནོ་བའི་རེ་བ་ཡོད། ཏེ་ཁོང་ར་ནཱ་ཕྱག་ལཱ་གནང་མི་ཚུ་ག་ར་འབད་ཁ་ཐུག་ལུ་འབད་རུང་ཡང་རྩ་འགེངས་ཏེ་ཏེ་དཀའ་ངལ་འདི་དཀའ་ངལ་ཨིན་ལགས། ཨ་ཙི་ཅིག་ང་བཅས་ར་ནཱ་རོགས་སློབ་གྲྭ་གཞན་ཁར་ཐོབ་ནི་གི་ཏེ་ད་ང་བཅས་ར་གི་ཚོད་བསྲེ་གི་རིགས་འབད་དེ་འབད་རུང་ཏེ་ད་ནཱ་མི་ཐོབ། ཨ་ཙི་ཅིག་ག་ར་ད་རེས་ནངས་པ་ཟླཝ་གཅིག་གཉིས་ཙམ་ཅིག་གཞན་ག་ར་མར་ལས་ད་མི་གི་སྒེར་ཐོག་འབག་འོང་དགོ་ལགས། ཏེ་ད་འདྲཝ་སྦེ་སློབ་གྲྭ་གི་ཏེ་ཇ་གི་འདི་ཚུ་འབད་རུང་ཡང་ག་ར་ད་མི་གི་སྒེར་ཐོག་འབག་འོང་དགོ་ལགས། ཏེ་དཔེར་ན་ལུང་ནག་ནང་བཟུམ་ཅིག་འབད་རུང་ཡང་ཏེ་ནཱ་ལས་ང་བཅས་ཉིན་ལམ་དོ་ལམ་འབད་བ་ཅིན་ཉིན་ལམ་བརྒྱད་དེ་ཅིག་ས་བཀལ་དགོ། ཏེ་ད་ཧེ་མ་འདས་པའི་གི་ཕྱག་ལཱ་གནང་མི་རྒཔོ་འདི་ཚུ་འབད་བ་ཅིན་གཅིག་གཅིག་ལུ་རྩོད་པ་རྐྱབ་གཅིག་གཅིག་ལུ་དགག་པ་རྐྱབ་སྟེ་གིས་སྦེ་ཏེ་ཁོང་འདི་ཚུ་ང་མི་ཕོག་ང་མི་འབད་ཟེར་ར་ཏེ་ལུང་ནག་འདི་ཚུ་གནམ་མེད་ས་མེད་ལཱ་ཁག་བཏང་སྟེ་ར་སྡོད་ཡི་ལགས། ཏེ་ང་ར་ས་གནས་གཞུང་ནང་བཅའ་མར་གཏོགས་ཞིནམ་ལས་ཏེ་ང་གིས་ག་ཅི་ར་འབད་དེ་འབད་རུང་ལུང་ནག་འདི་རྒྱབ་ཁར་མ་འབག་བཞག་པར་འབད་ཞིནམ་ལས་ཏེ་ང་བཅས་ག་དེམ་ཅིག་མི་གི་ད་འདི་ཚུ་གི་ཆ་རོགས་འབད་ཚུགས་ཚུགསཔ་ཅིག་འབད་དེ་གིས་སྦེ་ཏེ་ཁོང་གི་སློབ་གྲྭ་ནང་གི་ལྟོ་ཆས་བཀལ་ནི་ཡོད་རུང་འདྲ། ཡིག་ཚང་གི་ཅ་ལ་བཀལ་ནི་ཡོད་རུང་འདྲ། ཏེ་མངམ་ར་ལཱ་ཡང་མི་གི་ཕྱག་ཞུ་སྟེ་ནཱ་ལས་ཕར་བཀལ་དོ་ཟེར་ཞུ་ནི་ལགས། ཏེ་ལཱ་འདི་ཚུ་ཡང་ད་ལྟོ་ག་གིས་ཁྱད་མཚར་ཨིན་པས། འབོར་ཆེ་ཏོག་ཏོ་ག་ནི་ཡང་མེད། ཏེ་ང་གཞུང་གི་གླ་འདི་ར་ཨིན་པས། ཨིན་དེ་འབད་རུང་ང་གིས་ཧེ་མ་ལས་ལམ་སྟོན་ཅིག་དེ་སྦེ་བཞག། ཏེ་ང་བཅས་ར་གི་ལཱ་ཁོངས་སུ་ཅོག་ར་འཐད། ཏེ་དེ་འབདཝ་ལས་ཆ་རོགས་འབད་དགོ་ཟེར། ཏེ་ང་བཅས་ཀྱིས་ཐུགས་ཀྱི་ཁག་འབག་འདི་ཚུ་བཏོན། ཏེ་འདི་ཚུ་ཕྱག་ཞུ་སྟེ་གིས་སྦེ་འབད་ཞིནམ་ལས་ཏེ་ད་རེས་ནངས་པ་ཡང་ཁོང་འཕྲོ་མཐུད་དེ་ར་ཏེ་ང་བཅས་ལཱ་གི་མི་སེར་ཚུ་གིས་ཏེ་ནཱ་ལས་ཕར་བཀལ་ཏེ་ར་ཡོད་ལགས། ལགས་ལགས། འདི་ཚུ་ད་གནམ་མེད་ས་མེད་ཏེ་ད་ཧེ་མ་ཡང་མཛད་པའི་གི་ཁར་ལུ་ད་རེས་འཕྲོ་མཐུད་དེ་གིས་སྦེ་ད་དཀའ་ངལ་འདི་ཚུ་ཏེ་ནཱ་གིས་གསུང་དོ་བཟུམ་སྦེ་ད་ཐལ་མོ་ཅིག་ནང་ལུ་འདི་ད་ང་བཅས་ར་ཏེ་འདི་ཚུ་ག་ར་ཕུན་སུམ་ཚོགསཔ་སྦེ་འབད་བ་